རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་བཞིན་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ལཱ་འགན་ཚུ་འབག་ནི་ནང་ལུ་ཏེ་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། ཏེ་དེ་མེན་ཟེར་བ་ཅིན་ལམ་ཉམས་བཅོས་ཀྱི་ཏེ་འཆར་དངུལ་ཚུ་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་ཚོགས་མི་བསམ་གྲུབ་ལྗོངས་མཁར་རྫོང་ཁག་གི་ཏེ་ཚོགས་འདུ་གི་ནང་ལུ་གྲོས་བསྡུར་འབད་ནུག། ད་རེས་ཏེ་རྫོང་ཁག་འདི་ནང་རྒེད་འོག་ཡིག་ཚང་ཚུ་ལུ་ལོ་ལྟར་བཞིན་དུ་ཏེ་ལམ་ཀི་ལོ་མི་ཊར་གཅིག་ཉམས་བཅོས་འབད་ནི་གི་དོན་ལས་ཏེ་དངུལ་ཀྲམ་33,000,000བྱིན་དོ་ཡོདཔ་ཨིན་མས། རྫོང་ཁག་འདི་ནང་རྒེད་འོག་11ཡོད་མི་གི་གྲས་ལས་མར་ཚ་ལ་དང་གསེར་ཐིག་རྒེད་འོག་ལྟེ་བའི་ལམ་ཚུ་རྩི་ནག་སྤོག་འགྱོ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་མ་དངུལ་དང་མི་སྟོབས་ལངམ་སྦེ་མེདཔ་ལས་རྒེད་འོག་ཡིག་ཚང་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སྦེ་འཛིན་སྐྱོང་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་ལྟོ་རྒེད་འོག་གིས་འབད་བའི་སྐབས་ལུ་དང་པ་མི་སྟོབས་ཀྱིས་མ་ལང་། གཉིས་པ་སོངམ་ད་ལུ་ཏེ་ང་བཅས་ར་བཟོ་རིག་མཁས་མཆོག་འདི་ནེམ་ཅིག་མེད་ཟེར་ཞུ་ནི་ལགས། ཏེ་ང་བཅས་ར་དྲུང་ཁག་གི་བཟོ་རིག་གིས་ལང་མ་ཚུགས། ཏེ་ད་ལྟོ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཡང་གནས་ཚད་ཡང་ཏེ་མི་རློབས་ཀྱིས་མ་ལང་པར་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི། ཨིན་རུང་ཏེ་ང་བཅས་ཀྱིས་མ་དངུལ་ར་གནང་པ་ཅིན་ང་བཅས་འབད་མ་ཚུགས་མི་བྱ་ཟེར་མེན། ད་ལྟོ་གི་གནས་སྟངས་བཟུམ་ཅིག་ར་མ་འོངས་པ་ནང་ཡང་ཨ་ནེ་སྦེ་ར་ཨིན་པ་ཅིན་ང་བཅས་མི་སེར་ཚུ་ལུ་ཧེང་སྐལ་སྟབས་བདེ་དོ་མེན་པར་ཞིན་ན་ཧེང་སྐལ་སྟབས་མ་བདེཝ་ཐོན་ནི་མས་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་ད་སེལ་ཐབས་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ལམ་སེལ་ལས་ཁུངས་ཀྱིས་ལོག་སྟེ་ར་སྔོན་མ་བཟུམ་སྦེ་ར་ལམ་སེལ་ལས་ཁུངས་ཀྱིས་ར་འགན་ཁུར་ཅིག་བསྣམས་ཞིན་ན་ལས་ལོག་སྟེ་ར་ཁོ་འདི་ཚུ་གིས་ར་འབག་ཆི་བ་ཅིན་ང་བཅས་ལུ་སྟབས་བདེ་དོ་འོང་ནི་མས་ཟེར་བའི་གི་ང་བཅས་ལུ་འདི་ར་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་ཟླ་12པའི་ནང་སྤྱི་ཚོགས་གསུམ་པའི་སྤྱི་ཚོགས་ལྷན་བཞུགས་ཚོགས་པའི་སྐབས་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་སྦེ་ཆ་འཇོག་གནང་སྟེ་ཡོདཔ་ཨིན། དེ་ཡང་སྤྱི་ཚོགས་ཀྱི་དམངས་རྩིས་ཚོགས་ཆུང་གིས་ས་གནས་གཞུང་ལུ་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཚུ་འབད་ནི་གི་དོན་ལས་ཁྱད་རིག་དང་མི་སྟོབས་ཀྱི་ལྕོགས་གྲུབ་མིན་འདུག་ཟེར་བའི་རྒྱབ་སྣོན་ཕུལ་བའི་ཤུལ་ལུ་ཨིན་མས། དེ་དང་གཅིག་ཁར་གཞི་རྟེན་མཁས་མཆོག་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་གསུངས་མི་ནང་ལཱ་འགན་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་གི་ཐད་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་ཚོགས་སྡེ་གིས་གནད་དོན་འདི་གི་ཐད་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་རྒེད་འོག་བདག་སྐྱོང་གི་བར་ན་ལཱ་ཚུ་གཅིག་ཁར་འབད་ཟེར་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། དུས་ཅི་སྤྱི་ཟླ་གསུམ་པའི་གི་ནང་ལུ་ཏེ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་ཏེ་ལོ་ལྟར་གྱངས་ཁ་གི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་ལུ་ཏེ་ཆུ་བྱ་འདི་ལོ་གཉིས་ཀྱི་རྒྱབ་ལས་ཏེ་ལོག་སྟེ་ཁལ་གཅིག་བདུན་གུ་ལྷོད་དེ་ཡོདཔ་ཨིན་པས། དེ་ཡང་ཏེ་ད་རེས་ཆུ་བྱ་ཕོ་ཁ་ཁལ་གཅིག་བདུན་ཡོད་ས་ལས་གསུམ་འདི་བྱི་ཅུང་ཨིན་པས། ཏེ་སྤྱི་ལོ་2001ལུ་ཆུ་བྱ་འདི་གི་ཏེ་གྱངས་ཁ་ཁལ་གཅིག་བདུན་འབད་ས་ལས་སྤྱི་ལོ་2011ལུ་ཁལ་གཅིག་གཉིས་གུ་ལུ་མར་ཕབ་སོང་ནུག། ཨིན་རུང་ཏེ་ན་ཧིང་བྱ་གཉིས་ཀྱི་ཡར་སེང་སོང་སྟེ་ཏེ་གྱངས་ཁ་འདི་ཁལ་གཅིག་བཞི་གུ་ལྷོད་དེ་ཡོདཔ་ཨིན་པས། ཞིབ་འཇུག་འདི་ཡང་ཏེ་རྒྱལ་ཁབ་ནང་ལུ་གཙང་ཆུ་སྦོམ་ཚུ་གིས་ཏེ་མཐའམ་བདའ་སྟེ་ཞིབ་འཇུག་འབད་མི་བརྒྱ་ལྷགཔ་ཅིག་བཙུགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་ཆུ་བྱ་ཕོ་ཁ་འདི་ཡང་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཏེ་སྤྱི་ལོ་2008ལས་ཏེ་བྱ་འདི་རབས་ཆད་ནི་གི་ཉེན་ཁ་ཡོད་པའི་བྱ་རིགས་ཅིག་སྦེ་ཐོ་བཀོད་འབད་ནུག། ཏེ་ད་རེས་བྱ་འདི་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་གསུམ་གྱི་ནང་ལུ་ཏེ་གྱངས་ཁ་250མ་ལངམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་གནངས་ཚེ་དང་གཞེས་ཚེ་འབད་བ་ཅིན་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་སྐམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་བཞི་པའི་ཚེས་15ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་སྟོན་པའི་དུས་ཆེན་ལྔ་འཛོམས་ཡང་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཏེ་དྲོ་པ་ཆུ་ཚོད་7་དང་སྐར་མ་37་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4་པའི་ཚེས་16་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་ས་ར་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རང་ཟླ་4་པའི་ཚེས་15་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭའི་འགོ་འདྲེན་ཐོག་ལུ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་500་ལྷག་ཙམ་གྱིས་སྟོན་པའི་དུས་ཆེན་ལྔ་འཛོམས་འདི་བརྩི་སྲུང་ཞུ་ནི་དང་སྟོན་པའི་མཐའ་འཁོར་ལུ་མཆོད་རྫས་ཚུ་ཕུལ་ཏེ་གནས་བརྟན་16་གི་གསུང་ཆོས་དང་གཟུངས་སྔགས་ཚུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཕྱག་དང་སྐོར་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་1,097,997,916་སྦེ་བཙོང་དོ་ཡོད་མི་འདི་ཁོང་གི་དོན་ལུ་སྤྱི་ཟླ་6་པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཁོང་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6་པའི་སྤྱི་ཚེས་4་ལས་ཁལ་གཅིག་བརྒྱད་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཝའེ། ཨ་ནི་བཟུམ་ས་གོ་ཅིག་ནང་ལུ་སྦོ་བཞག་སྦེ་ཀོ་ལེ་ཐོན་ནི་མིན་འདུག་པ་ཨིན་ཏེ། ཝའེ་ནཱ་ཡེ་ནཱ་ནཱ། ག་ཧེ་མ་གུ་ཅི་ཅི་ག་ཁྱོད་ཅམ་ཅིག་གུ་ཅི། གམ་ཅིག་གུ་གམ་ཅིག་གུ་པེ་ཀེཊ་གསུམ་ཡ། པེ་ཀེཊ་གཅིག་ཐོབ་ནི་ར་ལཱ་ཁག་བཏང་མི་ས་དེ་ནང་། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཐེངས་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་བཅས་ལུ་བཙུགས་ཡི། ཏིག་ཏིག་བཙུགས་ཡི། ང་བཅས་ལུ་ཏི་རུ་ཐམ་པའི་བཙུགས་ཡི། ཨིན་པས་ཨིན་པས། ཊེ་རཱནསི་ཕར་འབད་བཞག་ཤིག། ཏི་རུ་འབག་གེ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལྷོ་མའི་ཨ་མ་ཁ་རང་གི་གྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཧོམ་རོང་མོ་ཤི་ལུ་ཆགས་ཡོདཔ་ཨིན། དེ་ཚུན་གྱི་བར་ན་རྫོང་ཁག་16་ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཙུན་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་ཞལ་བཀོད་བཀྲམ་སྤེལ་དང་ཞལ་བཀོད་བཀོད་གྲངས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་7་ལས་22་ཚུན་ཉིནམ་16་གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་6་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་7་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760135་དང་7760135་དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་ཀེ་བི་201་འབད་མི་འདི་སྤྱི་ཟླ་6་པའི་སྤྱི་ཚེས་5་གི་དྲོ་པ་ཆུ་ཚོད་8་དང་སྐར་མ་30་ལས་ཕྱི་རུ་ཆུ་ཚོད་6་ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་ས་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33་བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979་ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་24་ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5་གི་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514་དང་584124་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། AS Bhutan Travel གིས་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1་ལས་ཉིན་གྲངས་10་གི་རིང་འཐུས་དངུལ་ཀྲམ་75,000་སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉེན་འགྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་17181111་དང་17664864་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གི་ཨ་ནི་གི་འདུག། ཨ་ནི་ཅིམ་ཅི་ནི་འདི་འདུག་པ། ཅིམ་ཅི་བི་འདི་མེ་མང་པོ་འདུག། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ད་ཨ་མ་ཐོན་པ་དེ་འདུག་གུ་ཤ། ད་ཨ་མ་སྐྱིན་ཅིག་གི་བ་དེ་འདུག། ཨ་མ་སྐྱིན་ཅིག་གི་འདུག། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གི་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཤགས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གི་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཞལམ་སྒང་རྫོང་ཁག་ནང་ལུ་ད་ཁེངས་རིང་རྣམ་གསུམ་ཏེ་མཉམ་ལས་ཚོགས་སྡེ་ཟེར་ཏེ་འདི་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མཉམ་ལས་ཚོགས་སྡེ་གིས་ཏེ་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་འདི་ཚུ་ཁོང་གིས་ཕྱག་ལཱ་ཚུ་ག་ཅི་ར་མཛད་དོ་ག། མཉམ་ལས་ཚོགས་སྡེ་ལས་བརྟེན་ཏེ་གི་སྦེ་འདི་ཚུ་ད་རིས་ཏེ་ཁོང་གིས་ཕྱག་ལཱ་འདི་ཚུ་མཛད་དེ་གི་སྦེ་ད་འདི་གིས་སྤྱིར་བཏང་ཕར་ཏེ་གཞལམ་སྒང་རྫོང་ཁག་ནང་ལུ་ཏེ་ང་བཅས་ར་མི་སེར་ལུ་ཏེ་འཚོ་བའི་གནས་སྟངས་ནང་ལུ་ཏེ་ག་དེ་སྦེ་ར་ཕན་ཐོགས་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་དྲི་ལན་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ད་རིས་ནཱ་ཏེ་ཁེངས་རིང་རྣམ་གསུམ་ཏེ་མཉམ་འབྲེལ་ཚོགས་སྡེ་གི་ཁྲི་འཛིན་ཏེ་འཕྲིན་ལས་དབང་འདུས་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་མཉམ་ལས་ཚོགས་སྡེ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ག་དེ་སྦེ་གཞི་བཙུགས་འབད་དེ་གི་སྦེ་ཏེ་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་གཞི་བཙུགས་གནང་ཡི་ག། ཏེ་དང་པ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ལུ་ང་ལུ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཁེངས་རིང་མཉམ་ལས་ཚོགས་སྡེ་འདི་ནམ་གཞི་བཙུགས་འབད་ཡི་ཟེར་བ་ཅིན་ད་ང་བཅས་གནམ་ལོ་2014ལུ་འབད་ཡི་ཞུ་ནི་ལགས། ལགས། ཏེ་གནམ་ལོ་2014ལུ་ཏེ་གཞི་བཙུགས་འབད་དགོ་མི་གི་གནད་དོན་འདི་ཡང་ཏེ་དང་པ་ང་བཅས་ར་གི་གཞལམ་སྒང་རྫོང་ཁག་འདི་མཐའ་ཟུར་རྫོང་ཁག་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་མི་སོ་ནམ་པ་ཚུ་ལུ་ཏེ་ང་བཅས་ར་གིས་ཚོང་གི་གོ་སྐབས་ཅིག་བྱིན་ནི་སྦེ་ཏེ་ང་བཅས་ར་གི་ཏེ་ཨ་ནི་ཏེ་གོ་སྐབས་ཀྱི་དོན་ལུ་ང་བཅས་གཞི་བཙུགས་འབད་འབདཝ་ཨིན་ཞུ་ནི་ལགས། ཏེ་གཞི་བཙུགས་འབད་མི་གི་མི་ཡང་ག་དང་ག་ར་སྨོ་ཟེར་བ་ཅིན་ང་བཅས་ག་ར་ཕ་གི་ང་བཅས་ར་གི་ཁེངས་རིང་རྣམ་གསུམ་མཉམ་ལས་ཁེངས་རིང་གི་མི་ཚུ་ཁེངས་རིང་རྣམ་གསུམ་གྱི་ང་བཅས་ར་གི་ན་གཞོན་ཚུ་གིས་སྦེ་ལགས། ཏེ་གཞི་བཙུགས་འབད་འབདཝ་ཨིན་ཞུ་ནི་ལགས། ལགས། ཏེ་ང་བཅས་ན་གཞོན་དང་པ་གཞི་བཙུགས་འབད་བའི་སྐབས་ལུ་ཏེ་ང་བཅས་ར་ན་གཞོན་16འདི་ཡོད་ཞུ་ནི་ལགས། ལགས། ཏེ་ན་གཞོན་16འདི་ག་ཏེ་ལས་སྨོ་ཟེར་བ་ཅིན་ང་བཅས་ར་གི་གཞལམ་སྒང་རྫོང་ཁག་གི་རྒེད་འོག་བརྒྱད་ལས་ཨིན་ཞུ་ནི་ལགས། ལགས། ཏེ་རྒེད་འོག་རེ་རེ་ལས་མི་གཉིས་གཉིས་སྦེ་ང་བཅས་ཀྱིས་བསྡོམས་ཏེ་ང་བཅས་16གིས་གཞི་བཙུགས་འབད་ཡི་ཞུ་ནི་ལགས། ལགས་ལགས། ཏེ་གཞི་བཙུགས་འབད་བའི་སྐབས་ལུ་ཏེ་ང་བཅས་ར་གི་ཏེ་དང་པ་ང་བཅས་ར་གི་ཏེ་ས་གོ་འདི་ཏེ་ཕར་ས་ཟུར་ཁར་འབད་ནི་དེ་གིས་དེ་ལས་འབད་བའི་སྐབས་ལུ་ང་བཅས་ར་ཏེ་འདི་ཚུ་ང་བཅས་ཕར་ངོ་མ་གཞི་བཙུགས་འབདཝ་ད་ལུ་ཏེ་རྒྱབ་སྐྱོར་དང་དེ་ལས་ཨ་ནི་འདི་ཚུ་གི་སྐོར་ལས་ཏེ་དང་པ་ང་བཅས་འབདཝ་ད་ལུ་ལཱ་ཁག་རྐྱབ་ཅི་ཞུ་ནི་ལགས། ལགས། ཨིན་དེ་ར་འབད་རུང་ཏེ་ང་བཅས་ཀྱིས་གཞི་བཙུགས་ཅིག་འབད་ཚུགས་ནི་དེ་གིས་ཏེ་གནམ་མེད་ས་མེད་ད་ང་བཅས་ཀྱིས་ད་དུས་ཅི་ལས་འབདཝ་ད་ལུ་ལོ་10ནང་འཛུལ་དོ་ཞུ་ནི་ལགས། ལགས། ད་ཨ་ནི་གི་ད་ལོ་10གྱི་ནང་ན་ལུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་འགྱོ་ཚུགས་ཅི་ཞུ་ནི་ལགས། ད་མ་པ་ཏེ་མཉམ་ལས་ཚོགས་སྡེ་གི་ཁ་ཐུག་ལས་ད་ཕྱག་ལཱ་ངོ་མ་ཅིག་ག་ཅི་མཛདཔ་སྨོ་ལགས། འདི་ནང་ལུ་ད་ག་ཅི་ག་ཅི་བཟུམ་ར་མཛདཔ་སྨོ་ལགས། ཨ་ནི་ཅིག་གསུང་། ད་ང་བཅས་མཉམ་ལས་ཚོགས་སྡེ་གི་ཏེ་ངོ་མ་ལཱ་འགན་ཁུར་འདི་ད་ང་བཅས་ར་གི་དང་པ་འདི་ར་ང་བཅས་ར་གི་སོ་ནམ་པ་ང་ཚུ་ལུ་ཏེ་ང་བཅས་ཀྱིས་ཚོང་ལམ་གོ་སྐབས་འདི་བྱིན་ནི་གི། ལགས། ཏེ་ཚོང་ལམ་གོ་སྐབས་སྦེ་ག་དེ་སྦེ་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་གཡུས་ལགས། ད་ང་བཅས་ཀྱི་ཤིང་མཁར་རྒེད་འོག་བར་དོ་རྒེད་འོག་ཟེར་མི་འདི་ང་བཅས་ར་གཞལམ་སྒང་རྫོང་ཁག་ལས་རྫོང་ཁག་ལྟེ་བ་ལས་འགྱོ་དགོ་པ་ཅིན་ཏེ་ཀི་ལོ་མི་ཊར་ད་120ཨ་ནི་སྦེ་ལྷགཔ་ཅིག་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་གི་མི་ཚུ་ལུ་ཏེ་ང་བཅས་ཀྱིས་ཕར་ལས་ལཱ་འབད་དེ་འབད་རུང་ཡང་ཏེ་ཁོང་ལུ་སོང་ས་གི་ས་གོ་ཅིག་མེད། ཏེ་ལཱ་ཤུགས་བཏོན་ཏེ་འབད་རུང་ཏེ་ང་བཅས་ར་དགོཔ་འདི་ཚུ་ར་ང་བཅས་ར་ཨ་ནི་སོང་ས་ས་གོ་དགོ་པས་སྨོ་ལགས། ཨ་ནི་འབདཝ་ད་སོང་ས་ས་གོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ཁོང་ལུ་ལཱ་རེ་འབད་དགོ་པ་ཅིན་ཏེ་ང་བཅས་ཀྱིས་ཚོང་ལམ་ཅིག་དགོ་པས་མནོ། དེ་ལས་ང་བཅས་ཀྱིས་ཏེ་ཚོང་ལམ་འདི་བྱིན་ནི་སྦེ་ཨིན་ལགས་གཅིག། ལགས། དེ་ལས་གཅིག་འདི་ང་བཅས་ཀྱིས་ད་གཡུས་ཁ་ལས་ཕར་ཏེ་ང་བཅས་ར་གི་ད་དཔེ་འབད་བ་ཅིན་ང་བཅས་ཀྱི་སོན་གྱི་དུས་ཚོད་ལུ་སོན། ལགས། དེ་ལས་ཨ་ནི་འདི་ཚུ་དེ་ལས་ང་བཅས་ཀྱི་མེ་ཤིན་ད་དཔེ་འབད་བ་ཅིན་པ་ཝར་ཊི་ལར་ལོ། ལགས། དེ་ལས་ང་བཅས་ཀྱི་འཕྲུལ་འཐག་འཕྲུལ་ག་ཅི་ར་འབད་རུང་ད་ད་རེས་ནངས་པ་དེང་སང་གི་འགྱུར་བ་དང་འཁྲིལ་ཏེ་སྦེ། ལགས། འཕྲུལ་གྱི་ཨ་ནི་འདི་ཚུ་དགོ་པས་སྨོ་ལགས། ཨ་ནི་འདི་ཚུ་ཡང་ང་བཅས་ཁ་ཐུག་ལས་ཏེ་ཁོང་ལུ་དུས་ཚོད་ནང་ལུ་ཏེ་ང་བཅས་ཀྱིས་བཀྲམ་སྤེལ་འབད་ཚུགས་པའི་གི་གཅིག་ལགས། དེ་ལས་གཅིག་འདི་ང་བཅས་ཀྱིས་ད་ང་བཅས་ར་གི་ཕར་གཞལམ་སྒང་རྫོང་ཁག་ཏེ་ང་བཅས་ར་རྫོང་ཁག་ནང་ལུ་ཏེ་སློབ་གྲྭ་ཆེ་བ་དག་པ་ཅིག་ཡོད་ཞུ་ནི་ལགས། ད་ཨ་ནི་སློབ་གྲྭ་གི་ནང་ལུ་ཡང་ཏེ་ང་བཅས་ར་གི་ཏེ་ང་བཅས་མཉམ་ལས་ཚོགས་སྡེ་འགོ་མ་བཙུགས་སྔོན་མ་འདི་ཏེ་ང་བཅས་ར་འབད་རུང་ཏེ་སློབ་གྲྭ་ནང་བཙུགས་མི་འདི་ཚུ་ཏེ་ང་བཅས་མི་གཅིག་དང་གཉིས་ཀྱིས་སྦེ་ཁོང་གིས་ཏེ་ཁག་འབག་གི་ཐོག་ལས་སྦེ་ཏེ་ཁག་འབག་གི་ཐོག་ལས་སྦེ་ཏེ་ལཱ་འབད་དེ་ནུག་ཞུ་ནི་ལགས། ག་ཅི་སྨོ་ཟེར་ཏེ་ཨ་ནི་འབད་ཞིནམ་ལས་ཏེ་ཁོང་གིས་ཚོད་བསྲེ་ག་ཅི་ར་ཉོ་རུང་ཏེ་མར་ལས་ང་བཅས་ར་གི་ད་ཨིམ་པོརཊ་ཟེར་སླབ་མས་སྨོ། ནང་འདྲེན་འབད་དེ་གིས་སྦེ་སྤྲོད་དེ་ནུག། ད་ཨ་ནི་འབདཝ་ད་ང་བཅས་ཀྱིས་འབད་བ་ཅིན་འདི་ཏེ་རོགས་ང་བཅས་ར་གཡུས་ཁ་ལས་ཕར་ཐོན་མི་ར་ཏེ་ང་བཅས་ར་གི་ནང་ན་གི་ནང་འཁོད་འདི་ཚུ་ཏེ་གཡུས་ཁ་ལས་བསྡུ་སྟེ་གིས་སྦེ་ང་བཅས་ཀྱིས་སློབ་གྲྭ་ནང་ལས་ཕར་ཏེ་ང་བཅས་ཀྱིས་ཚོད་བསྲེ་དང་དེ་ལས་ག་ཅི་ར་འབད་རུང་ང་བཅས་ཀྱིས་བཀྲམ་སྤེལ་འབདཝ་ཨིན་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱིས་ད་ང་བཅས་ར་གི་ད་དཔེ་འབད་བ་ཅིན་ང་བཅས་ཨིང་ལིཤ་ནང་འབད་བ་ཅིན་ང་བཅས་ཀྱིས་སོན་བཟོ་ནི་ལགས། ནར་སི་རི་ཟེར་སླབ་མས་སྨོ་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་བཟོ་སྟེ་གིས་སྦེ་ཏེ་གཡུས་ཁ་ལས་ཕར་ཨ་ནི་བཟུམ་སྦེ་གི་བཀྲམ་སྤེལ་འདི་ཚུ་འབད་དོ་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱིས་ལྷག་ལུས་མི་འདི་ཚུ་ཏེ་ང་བཅས་ཀྱིས་ད་དཔེ་འབད་བ་ཅིན་ཕར་ལས་ང་བཅས་ཀྱིས་ད་ཚོད་བསྲེ་འདི་ཚུ་བསྡུ་སྦེ་ང་བཅས་ཀྱིས་ད་ང་བཅས་ཀྱིས་ཕེ་རེཤ་སྦེ་ང་བཅས་ཀྱིས་སྨོ་ལགས། ད་ང་བཅས་ར་ད་ཕར་ལས་ལྟེམ་ཅིག་བསུབ་ད་ལུ་ཏེ་ཐོན་པའི་སྐབས་ལུ་ལེ་ཤ་ཐོན་རྐྱབ་པའི་སྒང་ལས་དེ་ལས་བསུབ་ད་ལུ་ཏེ་གནམ་མེད་ས་མེད་མང་སྟེ་ཏེ་ང་བཅས་ཀྱིས་ག་ཅི་གུ་ཅིག་འབད་མ་ཚུགས་པ་ཅིན་དེ་ལས་ང་བཅས་ཀྱིས་པོརོ་སེསི་འབད་དེ་ལགས། ང་བཅས་ཀྱིས་ཏེ་ཨ་ནི་རྫས་བཅུད་རྫས་མ་འདྲཝ་མ་འདྲཝ་བཟོ་སྟེ་གིས་སྦེ་ཏེ་ང་བཅས་ཨ་ནི་བཟུམ་སྦེ་འབད་དོ་ཞུ་ནི། ལགས་སོ། ད་ལྟོ་གནམ་མེད་ས་མེད་མ་བཏུབ་བཏུབ་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་མཉམ་ལས་ཚོགས་སྡེ་གི་ཁ་ཐུག་ལས་ཕྱག་ལཱ་ག་དེ་སྦེ་མཛད་དོ་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཐོན་ཁུངས་འདི་ཚུ་གི་ཐད་ལུ་འབད་བ་ཅིན་ཏེ་ག་ཅི་ནང་ར་གཙོ་བོ་བཏོན་དོ་ལགས། ད་ང་བཅས་ར་གི་ལ་ལུ་ད་དངོས་ཐོག་གི་ལྡུམ་ར་སྨོ་ལགས། ང་བཅས་ཤིང་འབྲས་བཟུམ་དེ་ལས་ཏེ་ཚོད་བསྲེ་གི་ལཱ་འདི་ཚུ་འབད། ད་ཨ་ནི་བཟུམ་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ད་རེས་མཉམ་ལས་ཚོགས་སྡེ་གི་ཁ་ཐུག་ལས་ག་ཅི་ནང་ལུ་ཤུགས་བཏོན་དོ་ལགས། ད་ང་བཅས་ཀྱི་མ་པ་ངོ་མ་འདི་ང་བཅས་ཀྱི་ད་ཚོད་བསྲེ་ནི་ཨིན་ཞུ་ནི་ལགས། ཏེ་ཚོད་བསྲེ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱི་སློབ་གྲྭ་ནང་ལས་ཕར་ཏེ་སློབ་གྲྭ་ཏེ་དག་པ་ཅིག་ང་བཅས་ཀྱི་སྦོམ་ནང་ལས་ཕར་ཏེ་དགོཔ་ལེ་ཤ་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཚོད་བསྲེ་འདི་ར་ཤུགས་བཏོན་ཡི་ཞུ་ནི་ལགས་གཅིག་འདི། དེ་ལས་གཉིས་པ་ནི་ལྷོདཔ་ད་ལུ་ང་བཅས་ར་གི་དེ་ལས་ཕར་ལས་ད་ང་བཅས་ཀྱི་དཔེ་འབད་བ་ཅིན་ད་ང་བཅས་ཀྱི་གེ་ཛ་ལོ་རས་ལོ་ཟེར་མི་འདི་ཚུ་ལས་ཏེ་འདི་ཚུ་ལས་ཤུགས་བཏོན་དོ་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་ད་ང་བཅས་ར་གི་ད་ཨིང་ལིཤ་འབད་བ་ཅིན་ཀེཤ་ཀོརོཔ་ཟེར་སླབ་མས་སྨོ་ལགས། དཔེ་འབད་བ་ཅིན་ང་བཅས་ཀྱི་ཚལ་ལུ་གི་དང་ཚལ་ལུ་གི་ཚོང་དང་དེ་ལས་ང་བཅས་ཀྱི་ཨ་ལན་ཅི་གི་ཚོང་འདི་ཚུ་ད་ཨ་ནི་འདི་ཚུ་ནང་ལས་ཕར་ང་བཅས་ཀྱིས་འབད་དོ་ཞུ་ནི་ལགས། ད་འདི་ཚུ་འབད་བའི་ནམ་འདི་ལུ་ད་ང་བཅས་ཀྱིས་ད་དཔེ་འབད་བ་ཅིན་འདི་ཚུ་ཡང་ང་བཅས་ཀྱི་གཡུས་སྒོ་དང་འཁྲིལ་འཁྲིལ་གྱི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་སའི་གནས་སྟངས་དང་འཁྲིལ་འཁྲིལ་གྱི་སྦེ། ད་ང་བཅས་ཀྱི་དཔེ་འབད་བ་ཅིན་བར་དོ་དང་ཤིང་མཁར་དེ་ལས་ང་བཅས་མཐའ་ཟུར་གྱི་ས་ཁོངས་ལས་དཔེ་འབད་བ་ཅིན་ཚོད་བསྲེ་གི་ལཱ་འབད་བཅུག་སྦེ། དེ་ལས་ང་བཅས་ཀྱིས་ཏེ་ཉོ་བའི་སྐབས་ལུ་ཏེ་གནམ་བྱཱར་ཏེ་ཆརཔ་གིས་ཏེ་ལམ་འདི་ཆད་ཨ་ནི་བཟུམ་འབདཝ་ད་ཏེ་སྟབས་མ་བདེཝ་ལེ་ཤ་ཐོནམ་མས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཏེ་ཁོང་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ད་ཨ་ཙི་ཅིག་ཡུན་རིངམོ་སྦེ་ག་ཅི་སྦེ་སྡོད་ཚུགས་ནི་མས་ག་ག་ཅི་ཟེར་མི་འདི་སྡོད་ཚུགས་པས་ག། ད་ཨ་ནི་འདི་ཚུ་ལུ་ང་བཅས་བལྟ་སྟེ་སྦེ་ལམ་ཨ་ཙི་ཅིག་མཐའ་ཟུར་ཁ་ལས་ཕར་ང་བཅས་ཀྱིས་འདི་ཚུ་ལུ་ཤུགས་བཏོན། དེ་ལས་ལམ་སྦོ་ལོགས་ཁ་ལས་ང་བཅས་དཔེ་འབད་བ་ཅིན་ད་ནང་སྐོར་རྒེད་འོག་ད་ཀྲོང་རྒེད་འོག་ཟེར་ང་བཅས་སྦོ་ལོགས་ཁ་ལས་ཕར་འདི་ད་ང་བཅས་ཀྱིས་ཚོད་བསྲེ་ལུ་ཤུགས་བཏོན་བཅུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཨ་ཙི་ཅིག་འདི་ཚུ་ང་བཅས་ཀྱི་ས་གི་གནས་སྟངས་དང་འཁྲིལ་འཁྲིལ་དེ་ལས་ཚོང་ལམ་ག་ཅི་འགྱོ་བཏུབ་པས་ག་ཨ་ནི་འདི་ཚུ་བལྟ་ཡི་བལྟ་ཡི་སྦེ་ང་བཅས་ཀྱིས་འདི་ཚུ་འབད་དོ་ལགས། ད་རུང་འདི་གི་ནང་ལས་ང་བཅས་ཀྱིས་ཏེ་ཁོ་ར་གཡུས་ཁ་གི་མི་མངམ་སྤྲོ་བ་ག་ཅི་ནང་འདུག་སྨོ་ལགས། ཨ་ནི་བཟུམ་སྦེ་མ་པ་སྤྲོ་བ་ཟེར་སླབ་མས། ཏེ་ཁོང་ལུ་ང་བཅས་ར་གི་ངོ་མ་འདི་ར་ཏི་རུ་འདི་ར་མས་པ་ལགས། ཏེ་འབབ་ཁུངས་ར་ཡོདཔ་འདྲཝ་ཅིག་འབད་བ་ཅིན་སྤྲོ་བ་འདི་ཁོང་གི་ལུ་མེདཔ་འདི་མ་པ་ལས་མིན་འདུག་ལགས། ཏེ་འབབ་ཁུངས་ར་ཐོབ་འདྲཝ་ཅིག་འབད་བ་ཅིན་ཏེ་ཁོང་གི་སྤྲོ་བ་ཡང་བསྐྱེད་ཚུགས་པས་ཞུ་ནི། ད་ཨ་ནི་འབདཝ་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་འགོ་དང་པ་མཉམ་ལས་ཚོགས་སྡེ་འདི་འགོ་བཙུགས་པའི་གི་ནམ་དུས་ལུ་ད་རྒེད་འོག་བརྒྱད་ལས་ཏེ་ན་གཞོན་16གིས་སྦེ་འགོ་བཙུགས། ད་རེས་འབད་བའི་སྒང་ལས་ད་མཉམ་ལས་ཚོགས་སྡེ་ནང་ལུ་ད་འདི་ནང་ལུ་འཐུས་མི་འབད་རུང་ཏེ་ག་དེམ་ཅིག་དེ་ཅིག་ཡར་སོ་ཡི་ག། ཏེ་འདི་ནང་ལུ་ད་རེས་དེ་སྦེ་འབད་བའི་གི་སྐབས་ལུ་ད་ང་བཅས་ར་གི་ཐོན་ཁུངས་འདི་ཚུ་ཡང་མ་བཏུབ་བཏུབ་སྦེ་མ་པ་ཏེ་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ཏེ་ང་བཅས་ར་རྒེད་འོག་ཐེམ་ཐེ་ཁ་ལས་ཕར་འདི་ཚུ་བཙུགས་ཏེ་གིས་སྦེ་མཉམ་ལས་ཚོགས་སྡེ་གི་ཁ་ཐུག་ལས་མ་བཏུབ་བཏུབ་ཆ་རོགས་མཛད་དེ་གིས་སྦེ་ཏེ་ག་ཅི་གི་ཐད་ལུ་འདི་རུ་ཏེ་འདི་ཚུ་ཕྱག་ལཱ་མཛད་དོ་མས། ད་ཨ་ནི་འབདཝ་ད་ལུ་ད་ཚོང་འབྲེལ་གྱི་ཐད་ཁ་ལས་འབད་དེ་འབད་རུང་ཚོང་འབྲེལ་གྱི་ནང་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་འབད་ཚུགས་པས་ག། ད་ཨ་ནི་ཚུ་ཡང་གསུང་གནང་བ་ཅིན་ལགས། ལགས་སོ་ལགས། ད་ང་བཅས་འགོ་བཙུགས་པའི་སྐབས་ལུ་ཡང་ང་བཅས་མི་16སྦེ་ར་འགོ་བཙུགས་ཡི་ཞུ་ནི་ལགས། ད་ང་བཅས་ཀྱིས་ད་ལོ་ངོ་ང་བཅས་10ནང་འཛུལ་དོ་ལགས། ཨ་ནི་འབད་བའི་སྐབས་ལུ་ད་ང་བཅས་ཀྱིས་ངོ་མ་ང་བཅས་ཀྱི་ནང་ན་ལུ་ད་ང་བཅས་ཀྱི་ད་ང་བཅས་ར་གི་འཐུས་མི་ལགས། ངོ་མ་དེ་ལས་དེའི་ནང་ལས་ད་རུང་ང་བཅས་ཀྱི་འཐུས་མི་ད་ང་བཅས་ར་གི་མི་ནགཔ་ང་བཅས་ལུ་མི་སོ་ནམ་པ་ཚུ་ང་བཅས་ལུ་ཏེ་ང་བཅས་དང་གཅིག་ཁར་ཨ་ནི་ལགས་ སླབ་ཨིན་མས། དཔེ་ཅིག་ཨིང་ལིཤ་འབད་བ་ཅིན་ཀོ་ལ་བོ་རེ་ཊིབ་ཕར་མ་སི་སླབ་མས། ལགས། ད་ཨ་ནི་ཚུ་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ད་ལྟོ་ང་བཅས་ར་འཐུས་མི་འདི་ང་བཅས་ཀྱི་ངོ་མ་འདི་ང་བཅས་ར་ཀོར་མེམ་བར་སླབ་མས་པ་ལགས། ལགས། ཨ་ནི་འདི་ང་བཅས་16་ར་ཨིན་ཟེར་ཞུ་ནི་ལགས། ལགས་ལགས། ད་ང་བཅས་ལུ་ཀོ་ལ་བོ་རེ་ཊིབ་ཕར་མ་སི་ལགས། ལགས། ད་ང་བཅས་ཀྱི་ད་ཨ་ནི་དང་གཅིག་ཁར་ང་བཅས་ལུ་ཏེ་སོ་ནམ་པ་ཚུ་ལགས། ད་ང་བཅས་ལུ་བསྡོམས་ཀྱིས་230་དེ་ཅིག་ཡོད་ཞུ་ནི་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་མངམ་སྦེ་བཟོ་ཚུགས་ཅི་པ་ལགས། ལགས། ད་ཨ་ནི་འབད་དགོ་མི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ད་ཅི་ཞུ་བཟུམ་སྦེ་ཨིན་ལགས། ད་ས་གི་གནས་སྟངས་དང་འཁྲིལ་འཁྲིལ་སྦེ་ད་ལ་ལུ་ང་བཅས་ར་གི་ས་ཁ་གི་ལཱ་འབད་མི། ལགས། དེ་ལས་ལ་ལུ་ད་ཤིང་འདི་གི་ལཱ་ཨ་ནི་གི་རྒྱབ་སྐྱོར་འདི་ཚུ་ཐོབ་ཨིན་ན་ལགས། ཁོང་འཐུས་མི་འདི་ཚུ་གིས་ལགས། ནཱ་བུ་གི་ཁ་ཐུག་ལས་ག་ཅི་འོང་ད་རྒྱབ་སྐྱོར་ག་ཅི་གནངམ་སྨོ་ལགས། ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་དཔེ་འབད་བ་ཅིན་ད་ང་བཅས་ཀྱི་ས་ཨ་ཙི་ཅིག་ཐག་རིང་ས་ལས་ཕར་རོགས་ཏེ་ས་ཁ་འཐོན་ས་ལས་ཕར་ས་ཁ་མངམ་འཐོན་པ་ཅིན་ལགས། ཏེ་ང་བཅས་ཀྱིས་ས་ཁ་ཁོང་ལུ་མངམ་བཙུགས་བཅུག་སྦེ་བཙུགས་བཅུག་ལགས། དེ་ལས་ང་བཅས་ཀྱིས་ལེན། ལེན། དེ་ལས་ང་བཅས་ཀྱིས་ཏེ་ཨ་ནི་གི་ཕྱི་བཟོ་སྨོ་ལགས། ལགས། དེ་ལས་འདྲཝ་མ་འདྲཝ་ང་བཅས་ཀྱིས་བཟོ། དེ་ལས་དེ་ནང་ལས་ང་བཅས་ཀྱིས་ད་རུང་ང་བཅས་ཀྱིས་ད་ཨ་ནི་ས་ཁ་ངོ་མ་སྦེ་བཙོང་ཚུགས་རུང་ང་བཅས་ཀྱིས་བཙོང་། ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་ཨ་ནི་འབད་དོ་ཅིག། ཨ་ནི་འབད་ནི་འདི་གིས་ད་ཁོང་ལུ་ག་དེམ་ཅིག་ཡོདཔ་ཅིག་ཏེ་ང་བཅས་ཀྱིས་ད་ཁོང་ལུ་ད་ཚོང་ལམ་འདི་ཐད་རི་བ་རི་སྦེ་བཟོ་ཡི་པ་ལགས། ལགས། ད་ཁོང་བཙོང་མ་ཚུགས་པའི་དཀའ་ངལ་མེད་པ་ལགས། ལགས། ད་ཨ་ནི་བཟུམ་འབད་ནི་འདི་གིས་ད་གཙོ་བོ་ར་ཁོང་ལུ་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་ཏེ་ཁོང་ལུ་དགོཔ་འདི་ར་ཚོང་ལམ་ངོ་མ་ཏན་ཏན་སྦེ་ཁོང་གིས་ལགས། བཙོང་ཚུགསཔ་སྦེ་དགོ་པས་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ཏན་ཏན་སྦེ་འབད་ཚུགས་པའི་སྒང་ལས་དེ་ལས་ཁོང་ང་བཅས་དང་གཅིག་ཁར་མཉམ་འབྲེལ་སྦེ་ལཱ་འབད་བཏུབ་པས་ལགས། ལགས། ཨ་ནི་བཟུམ་ཨིན་ཞུ་ནི། ལགས། ད་གནམ་མེད་ས་མེད་ལེགས་ཤོམ་ཨིན་མས་ལགས། འདི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ཁོ་ར་གི་ཏེ་ཐོན་ཁུངས་འདི་ཚུ་ག་ཅི་ར་ཡོད་དེ་གི་འབད་ཞུ་རུང་ད་ཚོད་བསྲེ་གི་རིགས་འབད་རུང་འདྲ། ཏེ་ང་བཅས་ར་ཉོ་འཐུ་ལྡུམ་ར་གི་ད་འདི་ནང་ལུ་ཏེ་འདི་ཚུ་འབད་རུང་འདྲ། ཏེ་ག་དེམ་ཅིག་ཐོནམ་ཅིག་ནཱ་ཏེ་མཉམ་ལས་ཚོགས་སྡེ་གིས་ལེན། དེ་ལས་མཉམ་ལས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་ཚོང་ལམ་འདི་ཚུ་ག་དེ་སྦེ་འགྱོ་བཏུབ་པས་ལགས། ག་དེ་སྦེ་འབད་ཚུགས་པས་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ནཱ་བུ་ནཱ་ཐིམ་ཕུག་འོང་སྟེ་གིས་སྦེ་ཨིན་མས། ད་ཨ་ནི་སྦེ་བཟུམ་སྦེ་འབདཝ་ད་ལུ་ད་རིས་ད་ངོ་མ་ད་ང་བཅས་ར་གི་ཐོན་ཁུངས་འདི་ག་དེམ་ཅིག་ཡོད་དེ་འབད་ཞུ་རུང་ཚོང་ལམ་འདི་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལམ་གྱི་ཐད་ལུ་འབད་བ་ཅིན་ནཱ་མཉམ་ལས་ཚོགས་སྡེ་གི་ནང་ལུ་འབད་བ་ཅིན་ག་དེ་སྦེ་མཛད་དོ་ལགས། ཨ་ནི་ཅིག་ལགས། ད་ང་བཅས་སྔོན་མ་ས་ཆ་འགོ་བཙུགསཔ་ད་ཅིག་ང་བཅས་ཀྱི་སོ་ནམ་པ་ཚུ་ལུ་ད་ཁྱེད་ཚུ་གིས་ད་ག་ཅི་ཐོནམ་ཅིག་ང་བཅས་ཀྱིས་འབག་ནི་སྨ་རེ་ཟེར། ང་བཅས་ཀྱིས་ཉོ་ནི་སྨ་རེ་ཟེར་སླབ་པའི་སྒང་ལས་ཏེ་ཁོང་གིས་ཡང་བཙུགས། དེ་ལས་ང་བཅས་ཀྱིས་ལེན་འབདཝ་ད་ལུ་ང་བཅས་ཀྱིས་བཙོང་མ་ཚུགས་པའི་གི་དཀའ་ངལ་ཏེ་ཐོན་ཡི་ཞུ་ནི་ལགས། ལགས་ལགས། ད་འདི་ཚུ་ང་བཅས་ཀྱིས་ལཱ་འབད་འབད་ཉམས་མྱོང་ཐོབ་ཟེར་མི་འདི་དེ་མས་ཞུ་ནི་ལགས། ལགས། ད་ག་ཅི་སྨོ་ཟེར་ད་ང་བཅས་ཀྱིས་ཏེ་ལཱ་འབད་དེ་གིས་ལོ་10་འགྱོ་དོ་བ་ལགས། ལགས། ད་ང་བཅས་ཀྱིས་ཚོང་འདི་ཕར་ལས་ལེན་ཞིནམ་ལས་ག་ཏེ་བཙུགས་ནི་ཨིན་ན་ཏེ་ག་དེ་སྦེ་འབད་ནི་ཨིན་ན་ག་བཟུམ་འབདཝ་འདྲ་ག་ང་བཅས་ཀྱིས་ནཱ་ཏེ་སྦེ་ར་ཧ་གོ་ཅི་པ་ལགས། ད་དཔེ་འབད་བ་ཅིན་ང་བཅས་ཀྱིས་ད་ལྟོ་ད་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ས་ཁ་དང་ད་གཡུས་ཁ་གི་ལགས། ཨ་ནི་སླབ་མས་ལགས། ད་དཔེ་ད་གཡུས་ཁ་དང་ས་ཁ་འདི་ང་བཅས་ཀྱིས་ལེན་ཏེ་གིས་སྦེ་ང་བཅས་ཀྱིས་ཕྱི་བཟོ་ཞིནམ་ལས་ང་བཅས་ཀྱིས་ཕར་ཕྱི་འབྲེལ་ཨ་ནི་ཨེགསི་པོརཊ་འབད་དོ་ལགས། ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ཏེ་ཚོང་ལམ་འདི་ཚུ་ཨ་ནི་བཟུམ་གོ་སྐབས་ཐོབ་ཅི་པ་ལགས། ལགས། དེ་ལས་ཚོད་བསྲེ་གི་ཐད་ཁར་འབད་བ་ཅིན་དང་པ་ང་བཅས་ཀྱིས་སློབ་གྲྭ་ནང་ལུ་ལགས། སློབ་གྲྭ་ང་བཅས་ཀྱིས་དག་པ་ཅིག་ཨ་ནི་སྦོམ་དག་པ་ཅིག་ང་བཅས་ཀྱིས་ལེན་ཡི་པ་ལགས། ང་བཅས་དང་གཅིག་ཁར་འབྲེལ་བ་འཐབ་སྦེ་དེ་ལས་སློབ་གྲྭ་དང་གཅིག་ཁར་ང་བཅས་ཀྱིས་ཏེ་ང་བཅས་ཀྱིས་བཙུགས་ནི་ཨིན་ཟེར་ཏེ་སློབ་གྲྭ་གི་ཁ་ཐུག་ལས་ང་བཅས་ལུ་གོ་སྐབས་གནང་། ད་ཨ་ནི་བཟུམ་འབད་བའི་སྒང་ལས་དེ་ལས་ང་བཅས་ཚོད་བསྲེ་འདི་ཚུ་གི་རིགས་ཏེ་འགྲོ་ཨ་ནི་གཡུས་ཁ་ལས་ལེན་སྦེ་ང་བཅས་ཀྱིས་ཏེ་སློབ་གྲྭ་ནང་ལུ་ཕར་བཙུགས་འདུག་ལགས། ལགས། དེ་གཞན་ང་བཅས་ཀྱིས་དཔེ་འབད་བ་ཅིན་ད་ང་བཅས་ཀྱིས་ཤིང་འབྲས་ཀྱི་ཐད་ཁར་འབད་རུང་ཏེ་ང་བཅས་ཀྱིས་ཤིང་འབྲས་ཚུ་ཡང་ཏེ་དང་པ་ང་བཅས་ལུ་སློབ་གྲྭ་ནང་ལུ་ཕར་བཙུགས། དེ་ལས་འདི་ཚུ་མེད་པ་ཅིན་ང་བཅས་ཀྱིས་ནཱ་ལས་ཚོང་ཁྲོམ་སྦོམ་སྦོམ་ནང་ལས་ཕར་བསྐྱལ། ལགས། ཏེ་ཨ་ནི་བཟུམ་སྦེ་འབད་དོ་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་ད་འདི་བཟུམ་སྦེ་གི་ཏེ་ནཱ་མཉམ་ལས་ཚོགས་སྡེ་འདི་ད་རིས་ཏེ་འདི་ནང་ལུ་འཐུས་མི་འདི་ཚུ་ཡང་མ་ཧེ་ཟིབ་ཅིག་མཛད་སྦེ་འབདཝ་ད་ལུ་ཏེ་ན་གཞོན་འདི་ཚུ་གི་སྐོར་ལས་ཅིག་ཞུ་དགོ་པས། ཏེ་ཕར་ད་རིས་ནཱ་བུ་གི་མཉམ་ལས་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ད་ན་གཞོན་འབད་བ་ཅིན་ན་གཞོན་ག་དེམ་ཅིག་ཏེ་ཅིག་ཡོད་ག། དེ་ལས་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ད་རིས་ནངས་པ་སྤྲོ་བ་ཅིག་ག་དེ་སྦེ་བསྐྱེདཔ་མས་ལགས། ད་ཨ་ནི་བཟུམ་སྦེ་གི་ཚོད་བསྲེ་གི་ལཱ་རེ་འབད་ཉོ་འཐུ་ལྡུམ་ར་གི་ལཱ་རེ་འབད་ད་ཨ་ནི་བཟུམ་གྱི་ནང་ལུ་སྤྲོ་བ་ཅིག་ག་དེ་སྦེ་བསྐྱེདཔ་མས་ལགས། ཕར་གཞལམ་སྒང་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ལགས། ལགས་ལགས། ད་ང་བཅས་ཀྱིས་ང་བཅས་ར་མི་དབང་མངའ་བདག་རིན་པོ་ཆེ་གསུངས་བཟུམ་སྦེ་མས་ལགས། འབད་ཚུགས་མ་ཚུགས་པའི་ཁྱད་པར་མེན་པས། འབད་མ་འབད་བའི་ཁྱད་པར་མེན་ཟེར་མི་འདི་ལགས། ད་ང་བཅས་ཀྱིས་གཙོ་བོ་ར་ག་ཅི་སྨོ་ཟེར་བ་ཅིན་ང་བཅས་ལཱ་ག་ཅི་ར་འབད་རུང་རང་གི་སྤྲོ་བ་འདི་མས་ཞུ་ནི་ལགས། ལགས། ཏེ་ང་བཅས་ར་གིས་ཐད་རི་བ་རི་སྦེ་ལཱ་འབདཝ་འགྲུབ་འགྱོ་ཅི་འབད་བ་ཅིན་འགྲུབ་མ་ཚུགསཔ་འདི་མིན་འདུག་ཞུ་ནི། ད་ཨ་ནི་འབད་ནི་འདི་གིས་ད་དཔེ་འདི་ང་བཅས་ཀྱིས་སྦེ་སྟོན་ཡི་པ་ལགས། ད་ང་བཅས་ཀྱིས་འབད་བའི་སྐབས་ལུ་ཚར་གཅིག་ང་བཅས་འགོ་བཙུགསཔ་ད་ལུ་ལཱ་ཁག་འདི་ལཱ་ཁག་རྐྱངམ་མས་ལགས། ལགས། དེ་གི་ནང་ལས་ཡང་སོ་ནམ་གྱི་ལཱ་འབད་ནི་འདི་ར་གནམ་མེད་ས་མེད་ལཱ་ཁག་ཨིན་མས་ཞུ་ནི་ལགས། ད་ད་ལྟོ་ང་ལུ་ཏེ་ག་གིས་སླབ་མས་ལགས། ཝའི་ང་བཅས་ད་སོ་ནམ་གྱི་ལཱ་ལུ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་གོ་ཡི། ཏེ་ཁྱེད་ཀྱིས་གནམ་མེད་ས་མེད་ཏེ་བསྟན་དོ་ཟེར། ཏེ་ད་ལྟོ་ནཱ་ག་ཏེ་ཡང་ཏེ་རྒྱང་བསྒྲགས་ལས་ཕར་བཟུམ་ཐོནམ་མས། ཏེ་ག་དེ་སྦེ་སླབ་ད་ལུ་ལཱ་ཁག་འདི་ལཱ་ཁག་རྐྱབ་དོ། དེ་འབད་རུང་ང་བཅས་ཀྱིས་གསར་སྒྲིག་འདི་འབད་བའི་སྒང་ལས་འབད་མ་ཚུགསཔ་འདི་མེན་པས་ཟེར། ཨ་ནི་འབད་ནི་འདི་འབད་ཚུགས་པས། ད་ཨ་ནི་འབད་ང་བཅས་ཀྱིས་འབད་བའི་གི་སྐབས་ལུ་ད་ང་བཅས་ཀྱིས་གཙོ་བོ་ར་འབདཝ་ད་ལུ་དང་ཕུ་གི་ལུགས་སྲོལ་འབདཝ་འདྲཝ་ཅིག་འབད་བ་ཅིན་ལགས། ལགས། ཏེ་ད་དཔེ་འབད་བ་ཅིན་དང་ཕུ་ང་བཅས་ཀྱི་ནང་འབད་བ་ཅིན་ག་རི་ལམ་མེད་སྨོ་ལགས། དེ་ལས་ག་ར་ཁུར་ཆ་འབག། ཏེ་ཨ་ནི་བཟུམ་འགྱོ་དགོ་པའི་གནས་སྟངས་ནང་འབད་བ་ཅིན་ཏེ་ང་བཅས་ཀྱིས་འབད་མ་ཚུགསཔ་ཨིན་མས་པ་ལགས། ང་བཅས་ད་ད་རེས་ནངས་པ་འདི་རུང་ང་བཅས་ར་གི་རྒྱལ་ཁབ་ ཏེ་རྫོང་ཁག་ཁ་ཐུག་ལས་རོགས་སོ་ནམ་འགོ་དཔོན་ཁ་ཐུག་ལས་ང་བཅས་ལུ་སྤྲོ་བ་ཨ་ནི་བཟུམ་བསྐྱེད་འབདཝ་ད་ལུ་ཏེ་ང་བཅས་ལུ་གནས་སྐབས་ཅིག་བསྟན་འབདཝ་ད་ལུ་ང་བཅས་ཀྱིས་སྤྲོ་བ་ཅིག་བསྐྱེད་འབདཝ་ད་ང་བཅས་ཀྱིས་ཏེ་ཞིབ་འཚོལ་བཟུམ་ཅིག་སྦེ་བཙུགས་ད་ཡི་ཟེར་ཞུ་ནི་ལགས། ཏེ་ཞིབ་འཚོལ་སྦེ་བཟུམ་ཅིག་བཙུགས་ནམ་ད་ཡི་ཟེར་བ་ཅིན་གནམ་ལོ་2017ལུ་ཨིན་ལགས། ལགས། ད་ཨ་ནི་ལས་ཚུར་ཞིབ་འཚོལ་འབད་འབད་བལྟ་བའི་སྒང་ལས་ལེགས་ཤོམ་ཐོན་རྐྱབ་ཅི་ལགས། ལགས། ད་ཨ་ནི་ལེགས་ཤོམ་ཐོན་རྐྱབ་ཞིནམ་ལས་ཚུར་ང་བཅས་ཀྱིས་དེ་ལས་སོ་ནམ་པ་དག་པ་ཅིག་ལུ་ཏེ་ང་བཅས་ཀྱིས་ད་རུང་དཔེ་འབད་བ་ཅིན་ང་བཅས་ཀྱིས་ཨ་རི་འདི་ནང་ལུ་ལྕང་ལཱ་ཚར་གཅིག་རྐྱབ་ཞིནམ་ལས་དེ་ལས་ཨ་ནི་ལས་ཏེ་གཞན་བཙུགས་ནི་མིན་འདུག་པ་ལགས། ལགས། ཏེ་ང་བཅས་ཀྱིས་ཟླཝ་དྲུག་ལྕང་ལཱ་རྐྱབ་སྦེ་བཞག་ད་པ་ཅིན་ཟླཝ་དྲུག་འདི་སྟོངམ་ཨིན་པས། ལགས། ད་ཨ་ནི་འབད་བ་ཅིན་ལུ་ཏེ་ང་བཅས་ཀྱི་དུས་ཚོད་འདི་ཡང་ཏེ་ལྕང་ལཱ་རྐྱབ་ཚརཝ་ལྕང་ལཱ་ལུ་ད་བྱ་ལཱ་རྐྱབ་ཚརཝ་ཅིག་ལགས་ལགས། དེ་ལས་ང་བཅས་ཀྱི་ཁ་རི་མུ་ཟ་འདི་བཙུགས་ནི་གི་དུས་ཚོད་ཀྲིག་ཀྲི་སྦེ་ཕོག་དོ་མས་སྨོ་ལགས། ད་རུང་ད་ལྕང་ལཱ་རྐྱབ་རནམ་ད་ལུ་ཁ་རི་མུ་ཟ་འདི་གི་དུས་ཚོད་རྫོགས་འབདཝ་ད་ལུ་ཨ་ནི་འབདཝ་ད་ལུ་གནམ་མེད་ས་མེད་རྟགས་ཐོན་འབདཝ་ད་ལུ་ཏེ་གནམ་མེད་ས་མེད་དུས་ཚོད་འདི་ཨ་ནི་ལེགས་ཤོམ་ཅིག་ཡར་སོ་ཡི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་དང་འཁྲིལ་ཏེ་གིས་སྦེ་ཞིབ་དཔྱད་འབད་བའི་སྒང་ལས་ཏེ་ང་བཅས་ལུ་གཡུས་སྒོ་ས་གནས་བེར་ཏེ་ཟེར་མི་ནང་ལུ་ང་བཅས་ཀྱིས་འགོ་བཙུགས་ཡི་ཞུ་ནི་ལགས། ལགས། དེ་ལས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འགོ་བཙུགས་པའི་སྐབས་ལུ་ཏེ་མ་བཏུབ་བཏུབ་སྦེ་ཏེ་རོགས་སོ་ནམ་འགོ་དཔོན་གྱི་ཁ་ཐུག་ལས་དེ་ལས་ང་བཅས་སོ་ནམ་རྒྱ་སྐྱེད་ཀྱི་ཁ་ཐུག་ལས་ཤུགས་བཏོན་བཏོན་ས་འགྱོ་བའི་སྒང་ལས་ད་ང་བཅས་ཀྱིས་སག་སེས་སྦེ་འགྱོ་ནི་ཟེར་ང་བཅས་བཏང་ནི་སླབ་པའི་སྒང་ལས་དེ་ལས་ཐད་ཁར་ལས་ང་བཅས་ཐོན་འོང་ཅི་ཞུ་ནི། ཨ་ནི་འབད་ཞིནམ་ཚུར་དེ་ལས་སྤྲོ་བ་འདི་ད་གཙོ་བོ་ར་ང་བཅས་ཀྱི་མི་ལུ་འདི་དགོཔ་འདི་ག་ཅི་སྨོ་ཟེར་བ་ཅིན་མ་གི་ལཱ་འབད་ཞིནམ་ལས་ང་བཅས་ཀྱིས་འབབ་ཁུངས་འདི་ཐོབ་དགོཔ་ཨིན་པས་ལགས། གྲུབ་འབྲས་འདི་ལེགས་ཤོམ་ གྲུབ་འབྲས་འདི་ལེགས་ཤོམ་ཐོན་འབད་བའི་སྒང་ལས་དེ་ལས་ཁོང་ལུ་ཏེ་འབབ་ཁུངས་ལེགས་ཤོམ་ཐོབ་ཞིནམ་ལས་དེ་ལས་ཨ་ནི་གི་དེ་ལས་ཤུལ་ལས་ཀྱི་ད་ལོ་ནང་ལུ་འདི་ཏེ་བད་ཀན་སླབ་མི་གདོང་བཟང་ནི་ཐོན་མི་མ་གཏོགས་ཅིག་རྒྱབ་བཤུད་རྐྱབ་མི་ཅིག་ཡང་མིན་འདུག་ལགས། ད་བདག་གི་ད་ལྟོ་གནས་སྟངས་ལུ་བལྟ་བ་ཅིན་འདི་ཏེ་ག་ར་བད་ཀན་སླབ་མི་འདུག་ལགས། ལགས་སོ། ད་ག་དེ་སྦེ་ཐོན་འདུག། ད་ལོ་རེ་ནང་ལུ་འབད་བ་ཅིན་ད་ག་དེམ་ཅིག་དེ་ཅིག་གི་རྩིས་ད་ཁ་རི་མུ་ཟ་འདི་ཐོན་ཚུགས་པས་ལགས། ད་ང་བཅས་ཀྱིས་ད་ལོ་གཅིག་བ་གཅིག་ང་བཅས་ཀྱིས་ཡར་ཡར་འགྱོ་དོ། འགོ་བཙུགས་པའི་སྐབས་ལུ་ང་བཅས་ཀྱིས་གནམ་ལོ་2017ལུ་འདི་ང་བཅས་རི་སརཆ་བཟུམ་ཅིག་བཙུགས་ཡི། ལགས། ཏེ་གནམ་ལོ་2018ལུ་འདི་ང་བཅས་ཀྱིས་ཊོན་ལྔ་དྲུག་སྦེ་ཨ་ནི་སྦེ་བཏོན་ཚུགས་ཅི། ལགས། ད་ན་ཧིང་འབདཝ་ད་འདི་ང་བཅས་ཀྱིས་ཊོན་60་70ལུ་ཕར་བཤལ་ཅི་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་དུས་ཅི་ལས་འདི་གཞན་འདི་ང་བཅས་ཀྱིས་ཨ་ཙི་མངམ་སྦེ་ར་སྐྱེ་ནི་གི་ཐོན་ནི་གི་རེ་བ་ཡོད། ཨིན་དེ་ར་འབད་རུང་ཨ་ཙི་ཅིག་ང་བཅས་ཀྱིས་ས་གི་ཨ་རྟག་ར་བཙུགས་ས་ལུ་ར་བཙུགས་འབདཝ་ད་ལུ་ཏེ་རུང་ང་བཅས་ཀྱི་སོ་ནམ་གྱི་ཁ་ཐུག་ལས་ཡང་ས་སྤོ་ཡི་སྤོ་ཡི་འགྱོ་དགོཔ་སྦེ་འདུག་ལགས། ཨ་ནི་སྦེ་དུས་ཅི་ཨ་ཙི་ཅིག་ཐོན་ཁུངས་འདི་ན་ཧིང་བཟུམ་ཅིག་ར་མི་ཐོན་ནི་མས། ཨིན་དེ་ར་འབད་རུང་དུས་ཅི་ཐོན་ཐོན་ས་ཡོད་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ཨ་ནི་ལགས་ད་ཕེསི་ཊི་བཱལ་གྱི་སྐོར་ལས་སྨོ་ལགས། ད་ང་བཅས་ཀྱི་ནང་ལུ་དུས་སྟོན་ཅིག་བརྩི་སྲུང་འབད་ནི་གི་ལགས། ད་ཁག་ཆེ་ཤོས་འདི་ང་བཅས་ཀྱི་སོང་ས་འདི་མས་ལགས། ད་རུང་ང་བཅས་ར་གི་ད་མི་སོ་ནམ་པ་ཚུ་ལུ་འབབ་ཁུངས་བྱིན་དགོ་པ་ཅིན་ཁོང་གི་ཐོན་ཁུངས་འདི་སོང་ཚུགསཔ་སྦེ་ཏི་རུ་འདི་ཐོབ་ཚུགས་པས། ལགས། ད་ཨ་ནི་འབདཝ་ད་ང་བཅས་ཀྱི་ནང་ལུ་ད་ག་ཅི་ར་འབད་དེ་འབད་རུང་ད་ང་བཅས་གཞལམ་སྒང་གཞན་འདི་ང་བཅས་ཀྱི་ཨ་ནི་དུས་སྟོན་འདི་གཞལམ་སྒང་བརྩི་དགོཔ་སྦེ་ཨིན་ལགས། ལགས། ཨིན་དེ་ར་འབད་རུང་ང་བཅས་གཞལམ་སྒང་ལུ་མི་རློབས་ཉུང་འབད་ནི་འདི་གིས་མི་འདི་མངམ་ཐིམ་ཕུག་འབད་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནཱ་ཐིམ་ཕུག་ལུ་བརྟེན་ཏེ་བརྩི་དགོ་མི་འདི་ཨ་ནི་ལགས། དུས་སྟོན་བརྩི་དགོ་མི་འདི་ཨ་ནི་ལགས། ད་བརྩི་དགོ་མི་གནད་དོན་འདི་ཡང་ལོ་གཅིག་ལས་ལོ་གཅིག་ལོ་གཅིག་ལས་ལོ་གཅིག་མངམ་མངམ་སྦེ་འོང་དོ་པ་ལགས། ཨ་ཙི་ད་ལགས། ཕར་གྱི་ང་བཅས་ཀྱི་ཨ་རི་འདི་སྟོངམ་མ་པ་ལས་མེད་ས་ནི་པ་ལགས། ལོ་གཅིག་ལོ་གཅིག་རོགས་སྤྲོ་བ་བསྐྱེད་མི་མང་སུ་མང་སུ་ཐོན་པ་ལགས། ཨ་ནི་འབདཝ་སྒང་ལས་ད་མང་སུ་མང་སུ་ཐོན་པ་སྒང་ལས་ཏེ་ཕར་ལས་མང་སུ་མང་སུ་ཐོན་པའི་སྒང་ལས་དེ་ལས་ང་བཅས་ཀྱི་ད་སོང་ནི་འདི་ཡང་ས་གོ་འདི་མངམ་སྦེ་དགོ་པས་ལགས། ལགས། ཨ་ནི་འབད་ནི་འདི་གིས་ད་ཨ་ནི་གི་ང་གིས་ད་ཨ་ཙི་ཅིག་ང་ལུ་ཏེ་ཨ་ནི་ག་ཅི་ལོ་ལགས་སྤྲོ་བ་ག་ཅི་ལས་བརྟེན་ཐོན་ཡི་ཟེར་བ་ཅིན་ང་དང་ཤ་བཟུམ་ཅིག་ང་བཅས་ཇ་པཱན་ལུ་བཏངམ་ད་ལུ་ལགས། རོགས་ཇ་པཱན་གྱི་མར་ལས་མཁས་མཆོག་ཅིག་གིས་ང་ལུ་ཁྱེད་ཀྱིས་ཚོང་འདི་ག་ཅི་ར་རྐྱབ་དགོ་རུང་ཏེ་ཨ་ནི་བཟུམ་སྦེ་ཕེསི་ཊི་བཱལ་ཅིག་བརྩི་དགོ་ཟེར། ཨ་ནི་བཟུམ་འབད་བ་ཅིན་ལེགས་ཤོམ་འགྱོ་བཏུབ་ཟེར། དེ་ག་དེ་གནས་སྐབས་འོང་ལགས། ཨ་ནི་བཟུམ་ཅིག་བརྩི་དགོ་ཟེར། ད་ཨ་ནི་བཟུམ་འབད་བ་ཅིན་ལེགས་ཤོམ་འགྱོ་བཏུབ་ཟེར་མི་འདི་ང་ལུ་ཨེཌ་བའིསི་ཅིག་ཨ་ནི་སྦེ་ཐོབ་ཅི་ལགས་ཁོང་། ལགས། ད་ཨ་ནི་འབད་ནི་འདི་གིས་སྤྲོ་བ་ཨ་ནི་བཟུམ་ཐོན་ཞིནམ་ལས་ཚུར་ད་དུས་ཅི་ལས་ང་བཅས་ར་གི་རྒྱལ་སྲིད་ཀྱི་འཁྲུངས་སྐར་དུས་སྟོན་ལུ་སྦེ་ལགས། ཀྲིག་ཀྲི་ཕོག་པས་པ་ལགས། ང་བཅས་ཀྱི་ལགས། ཕར་ལས་འཐོན་ནི་དང་ནཱ་ལུ་ང་བཅས་ར་ཨ་ཤི་རྒྱལ་སྲིད་ཀྱི་འཁྲུངས་སྐར་དུས་སྟོན་དང་འཁྲིལ་བའི་སྒང་ལས་ད་ཨ་ནི་དང་གཅིག་ཁར་སྦེ་ང་བཅས་ཀྱི་དུས་སྟོན་འདི་ནཱ་ཐིམ་ཕུག་ལུ་བརྩི་ནི་སྦེ་ཐག་བཅད་ཅི་མས་ལགས། ལགས། ད་ཨ་ནི་འབདཝ་ད་ལུ་དུས་ཅི་འདི་ང་བཅས་ཀྱིས་ཆུང་ཀུ་ཅིག་སྦེ་བརྩི་དོ་ལགས། ག་ཅི་སྨོ་ཟེར་བ་ཅིན་ནཱ་ད་འགོ་བཙུགསཔ་ད་ལུ་ད་ང་བཅས་ཀྱིས་ག་དེ་སྦེ་བརྩི་ནི་ཨིན་ན་འདི་ང་བཅས་ལུ་ད་ལྟོ་གནམ་མེད་ས་མེད་ཅིག་ཉམས་མྱོང་ཅིག་གནམ་མེད་ས་མེད་འབད་བའི་སྒང་ལས་ད་ང་བཅས་ཀྱིས་ད་ཐད་རི་བ་རི་ར་ང་བཅས་ཀྱིས་ད་ཉམས་མྱོང་མེད་དེ་འབད་རུང་ང་བཅས་ཀྱིས་ད་འཛོལ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཡོན་ཏན་ཐོབ་ནི་མས་མནོ་སྟེ་ང་བཅས་དུས་ཅི་ཏེ་འགོ་དང་པ་ང་བཅས་བཙུགས་དོ་ལགས། ད་སང་ཕོད་འདི་ང་བཅས་ཀྱིས་སྦོམ་སྦེ་ཏེ་ལོ་གཅིག་ལོ་གཅིག་ང་བཅས་སྦོམ་སྦེ་ཏེ་ང་བཅས་ཀྱི་ཨ་ཤི་གི་འཁྲུངས་སྐར་དུས་སྟོན་ནང་ལུ་ཨ་རྟག་ར་ང་བཅས་ཨ་ནི་སྦེ་བརྩི་ནི་གི་རེ་བ་ཡོད་ཞུ་ནི་ལགས། ལགས། ཨ་ནི་འབད་ནི་འདི་ང་བཅས་དུས་སྟོན་འདི་དུས་ཅི་ང་བཅས་ག་ཏེ་བརྩི་དོ་ཟེར་བ་ཅིན་ད་ང་བཅས་ཀྱིས་ཨ་ཙི་ཅིག་ད་གཞན་དུས་ཅི་འབད་བ་ཅིན་ང་བཅས་ཀྱིས་ཀློག་ཊ་ཝར་ལས་ཕར་ང་བཅས་ཀྱིས་ལྕང་གླིང་ཐང་ལས་སྦེ་བརྩི་ནི་སྦེ་ཨིན་པས་ལགས། ལགས། འདི་ཚུ་ནང་ཨ་ཙི་ཅིག་གནས་སྟངས་ཅིག་ལེགས་ཤོམ་འགྱོ་མ་བཏུབ་འབད་ཞིནམ་ལས་ད་ང་བཅས་ཀྱིས་སི་ཨའི་སི་མར་ཀེཊ་ནང་ལུ་སྦེ་ཏེ་ང་བཅས་དུས་ཅི་ཨ་ནི་ནང་བརྩི་དོ་ཞུ་ནི་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་གི་ཁ་ཐུག་ལས་ད་འདི་ང་བཅས་ར་ཁ་རི་མུ་ཟ་གི་ཏེ་འདི་ཚུ་ག་དེ་སྦེ་ཏེ་ཕར་ཏེ་ཁེངས་རིང་རྣམ་གསུམ་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ད་རིས་འབད་བའི་སྒང་ལས་འདི་གནམ་མེད་ས་མེད་ད་གྲུབ་འབྲས་ཅན་ཅིག་སྦེ་འདི་ནང་ལུ་མི་སེར་འདི་ཚུ་ལུ་འབད་རུང་འབབ་ཁུངས་ཀྱི་ད་ང་བཅས་ར་འཚོ་བའི་གི་གནས་སྟངས་ཀྱི་ཐད་ལུ་འབད་རུང་འདི་ཚུ་གིས་གནམ་མེད་ས་མེད་ཕན་ཐོགས་པའི་གི་ད་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་གནམ་མེད་ས་མེད་ཏེ་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་བཟུམ་སྦེ་གི་ཕྱག་ལཱ་མཛད་པའི་གི་ནམ་དུས་ལུ་ད་སོ་ནམ་དང་འབྲེལ་བའི་གི་ད་འདི་བཟུམ་སྦེ་གི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་ དཀའ་ངལ་འདི་ཚུ་ཡང་གདོང་ལེན་འདི་ཚུ་ཡང་ལེ་ཤ་ར་བྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་ཡང་ཅིན་ད་འདི་ཚུ་ག་དེ་སྦེ་མཛད་དོ་ག་གདོང་ལེན་ག་ཅི་བཟུམ་ཐོནམ་མས་ག། དེ་ལས་རྒྱབ་སྐྱོར་འདི་ཚུ་ད་ང་བཅས་ར་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་འབད་རུང་འདྲ་འདི་ཚུ་ད་ང་བཅས་ར་གི་ཏེ་ཁོང་མཁས་མཆོག་གི་ཁ་ཐུག་ལས་མཁས་རིག་གི་ཁ་ཐུག་ལས་འབད་རུང་འདྲ་འདི་ཚུ་ད་སྦྱོང་བརྡར་གྱི་ཐད་ལུ་འབད་རུང་འདྲ་འདི་ཚུ་ག་དེ་སྦེ་ཐོབ་པས་ག། ཨ་ནི་ཅིག་གསུང་གནང་པ་ཅིན་ལགས། ད་སོ་ནམ་གྱི་ལཱ་འབད་བའི་སྐབས་ལུ་ད་སོ་ནམ་གྱི་ད་ང་གིས་ཚོང་ལམ་གཞན་གྱི་སྐོར་ལས་འདི་ང་ལུ་ཉམས་མྱོང་གནམ་མེད་ས་མེད་ལགས། ད་སོ་ནམ་ལུ་ང་ལོ་10་འགྱོ་ནི་འདི་གིས་ཏེ་གདོང་ལེན་འདི་གནམ་མེད་ས་མེད་ར་འདུག་ཞུ་ནི་ལགས། ཏེ་གདོང་ལེན་གཞན་དང་ཕྱདཔ་ད་ལུ་ང་བཅས་ཀྱི་ག་ར་གིས་འབད་རུང་སོ་ནམ་ལུ་འདི་གདོང་ལེན་ཡོད་ཞུ་ནི། ལགས། ཏེ་གདོང་ལེན་ཡོད་དགོ་མི་འདི་ག་དེ་སྦེ་ཟེར་བ་ཅིན་སོ་ནམ་ལས་ཐོན་མི་ས་ནང་ལས་ཐོན་མི་འདི་དང་པ་ལུ་ང་བཅས་དུས་ཚོད་ནང་བཙུགས་དགོ་པས། དེ་ལས་དུས་ཚོད་ནང་ལུ་ང་བཅས་ཀྱིས་བསྡུ་དགོ་པས་སྨོ་ལགས། ལགས། ཨ་ནི་དེ་ལས་དུས་ཚོད་ནང་བཙོང་དགོ་པས། ལགས། ཨ་ནི་བཟུམ་འབད་བའི་སྒང་ལས་ཏེ་ག་ར་དུས་ཚོད་འདི་ཁྲིག་ཁྲི་སྦེ་འབད་མ་ཚུགས་པ་ཅིན་ག་ར་མེདཔ་འགྱོ་ནི་གི་ཉེན་ཁ་ལགས་འདུག། ལགས། དེ་ལས་ཅིག་མར་ལས་ས་ཁ་ལས་སྐྱེཝ་ད་ལུ་ཏེ་ང་བཅས་ཀྱིས་ཏེ་ད་སེམས་ཅན་གྱི་གནོདཔ་བཀལ་ནི་དང་དེ་ལས་རང་བཞིན་གནས་ག་ཅི་ལོ་རང་གནམ་གཤིས་གནས་སྟངས་ཀྱིས་སྦེ་ཏེ་གནོདཔ་བཀལ་ནི་གི་ཉེན་ཁ་ཨ་ནི་བཟུམ་མའི་གནམ་མེད་ས་མེད་ལཱ་ཁག་འདུག་པ་ལགས། ཨ་ནི་བཟུམ་སྦེ་ཏེ་གདོང་ལེན་འདི་གནམ་མེད་ས་མེད་སྦོམ་སྦེ་ཡོད་ལགས། ཨིན་དེ་ར་འབད་རུང་ང་བཅས་ཀྱིས་ཐད་རི་བ་རི་སྦེ་འབད་སྦེ་ང་བཅས་ཀྱིས་ད་ས་ར་སྒྲིག་སྟེ་འབད་བ་ཅིན་ཏེ་གདོང་ལེན་འདི་གདོང་ལེན་སྦེ་ལུས་ནི་མེད་པར་གདོང་ལེན་འདི་གོ་སྐབས་ལུ་འགྱོཝ་མས་པ་ལགས། ཨ་ནི་ཚུ་ང་བཅས་ཀྱིས་ཏེ་གདོང་ལེན་འདི་ཚུ་ང་བཅས་ལུ་གོ་སྐབས་ལུ་འགྱུར་ཚུགས་སྦེ་ང་བཅས་ཀྱིས་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་གདོང་ལེན་འདི་ཚུ་ག་དེམ་ཅིག་ཐོན་ཏེ་ར་འབད་རུང་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འབད་མ་ཚུགས་འདི་རྩ་ལས་མིན་འདུག་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ངེའི་ཁ་ཐུག་ལས་འབད་བ་ཅིན་འདི་འབད་ཚུགསཔ་འདི་ཐད་རི་བ་རི་ར་འདུག། དེ་འབདཝ་ད་ལུ་ང་བཅས་ཀྱིས་ཏེ་དུས་ཚོད་འདི་འབདན་ཨ་ཙི་ཅིག་དགོ་མས་ལགས། གཞན་དང་ཕྱདཔ་ད་དཔེ་འབད་བ་ཅིན་ད་ཅི་ང་བཅས་འཆར་གཞི་བརྩམ་མས་ལགས། འཆར་གཞི་ལོ་5་ནང་འགྲུབ་ནི་ཨིན་ཟེར་ང་བཅས་འཆར་གཞི་བརྩམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཐད་རི་བ་རི་ཨ་ཙི་ཅིག་གདོང་ལེན་གྱིས་སྦེ་འབད་མ་ཚུགས་པ་ཅིན་འཆར་གཞི་ལོ་5་ནང་འགྲུབ་མི་འདི་ལོ་7་ནང་འདི་ཐད་རི་བ་རི་ར་འགྲུབ་ཚུགས་པས་པ་ལགས། ཨ་ཙི་ཅིག་རྒྱབ་བཤུད་ཀྱིས་རྐྱབ་འགྱོ་ནི་ཅིག་རེ་ཡོད་པ་ལགས། དེ་ད་འབད་མ་ཚུགསཔ་འདི་རྩ་ལས་མིན་འདུག་ཞུ་ནི་ལགས། ང་ཁ་ཐུག་ལས་ཨ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཏེ་ནཱ་བུ་གི་ཁ་ཐུག་ལས་ད་གནམ་ལས་ཚོགས་སྡེ་འདི་ཏེ་གཞི་བཙུགས་འབད་ཞིནམ་ལས་ཚུར་ད་ལོ་ངོ་10་དེ་ཅིག་འགྱོ་སྦེ་འབདཝ་ད་ལུ་ཏེ་ཡུན་བརྟན་གྱི་ཐོག་ལས་སྦེ་ཅིག་ད་ནཱ་ལས་ཕར་འབད་རུང་ཏེ་ག་དེ་སྦེ་མཛད་ཚུགས་ནི་བཟུམ་ཅིག་མཐོང་མས་ལགས། ད་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་གནམ་ལས་ཚོགས་སྡེ་མང་ཤོས་ཅིག་ནང་ར་དེ་སྦེ་བཙུགས་ས་མཐོང་ཡི་ལགས། ད་ང་བཅས་ར་གི་རྫོང་ཁག་ཐེམ་ཐེ་ཁ་ལས་ཕར་གཡུས་སྒོ་ད་ང་བཅས་ར་གི་རྒེད་འོག་ཐེམ་ཐེ་ཁ་ལས་ཕར་དེ་སྦེ་བཙུགས་ས་མཐོང་ཡི། ད་ཨ་ནི་སྦེ་འབདཝ་ད་ལུ་ཏེ་མང་ཤོས་ཅིག་ནང་ར་དེ་སྦེ་ལེགས་ཤོམ་ཏེ་འགྱོ་མ་ཚུགས་པར་ཏེ་དེ་སྦེ་འདུག། ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཁེངས་རིང་རྣམ་གསུམ་གྱི་གནམ་ལས་ཚོགས་སྡེ་བཟུམ་ཅིག་འབད་བ་ཅིན་ཏེ་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ལགས་སོ་ལགས། ད་མཉམ་ལས་ཚོགས་སྡེ་གི་ཐད་ཁར་འབདཝ་ད་ལུ་ང་བཅས་ལུ་ད་ལྟོ་ཚུན་ཚོད་མཉམ་ལས་ཚོགས་སྡེ་གཞི་བཙུགས་འབད་འབདཝ་ལེ་ཤ་འདུག་ཞུ་ནི་ལགས། ད་ང་གིས་ད་རུང་ཏན་ཏན་མི་ཤེས་ལགས། 200་ལྷགཔ་ཅིག་ཡོད་པའི་གི་ལོ་རྒྱུས་ཅིག་གོ་ཡི་ཞུ་ནི། ག་དེ་སྦེ་ཡོད་ག་དེ་ང་མི་ཤེས། དེ་འབདཝ་ད་ང་བཅས་ཀྱིས་རོགས་ཡར་ལས་གསུངམ་ད་ལུ་ཨ་ནེམ་ཅིག་ཡོད་ཟེར་བའི་གི་གོ་ཡི་ལགས། ད་དེ་གི་ནང་ལས་ཏེ་འབད་མི་དག་པ་ཅིག་དེ་ལས་ད་འབད་མ་ཚུགས་པར་རྒྱབ་བཤུད་རྐྱབ་འགྱོ་མི་ལེ་ཤ་ཡོད་ཟེར་གོ་ཡི། ཨིན་དེ་ར་འབད་རུང་ད་ང་བཅས་བཟུམ་ཅིག་གིས་ད་ཁེངས་རིང་རྣམ་གསུམ་མཉམ་ལས་ཚོགས་སྡེ་གིས་འབད་བ་ཅིན་ད་སྔོན་མ་འགོ་བཙུགསཔ་ད་འདི་ང་ར་ཡང་གནམ་མེད་ས་མེད་དོགས་པ་ཟ་ཡི་ཞུ་ནི་ལགས། ལགས། ག་སྨོ་ཟེར་བ་ཅིན་ཝའི་འབད་ཚུགས་ག་སྨོ། ང་བཅས་ལུ་ཏེ་ཨ་ནི་བཟུམ་མའི་དཀའ་ངལ་ལས་འོང་ནི་མས་ཟེར། ཨ་ནི་བཟུམ་འབད་མི་ཚུ་ལྟ་མ་ང་བཅས་ལོག་སོང་ནི་མས་ཟེར་མི་འོང་ཡི་ལགས། ལགས། ད་འདི་ང་བཅས་ཀྱིས་ནཱ་ཏེ་ར་ཤེས་ཅི་ཞུ་ནི་ལགས། ཨ་ནི་འབད་ཞིནམ་ལས་ད་ནཱ་ལས་ཕར་ང་བཅས་ཀྱིས་ལོ་གཅིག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 ་ལེགས་ཤོམ་འགྱོ་ནི་མ་གཏོགས་ཏེ་ང་བཅས་མར་ད་འདི་རྩ་ལས་མི་འགྱོ་ཟེར་མནོཝ་མས་ལགས། ལགས། ཨ་ནི་འབད་ནི་འདི་གིས་ད་ཡུན་བརྟན་འདི་ག་དེ་སྦེ་འགྱོ་ནི་སྨོ་ཟེར་བ་ཅིན་ང་བཅས་ཀྱི་ལཱ་འབད་མི་ཚུ་ག་ར་ད་ལྟོ་ང་བཅས་ཀྱི་རྒྱལ་ཁབ་ལུ་ཕན་ནི་ཏེ་མི་སེར་ལུ་ཕན་མི་ང་བཅས་ལུ་ཕན་མི་ཨིན་མས་ལགས་ག་ར། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་འབད་མི་ལཱ་འདི་ཏེ་རྒྱལ་ཁབ་ལུ་དགོཔ་མི་སེར་ལུ་དགོཔ་ཏེ་ང་བཅས་ལུ་དགོཔ་ཨིན་མས་ལགས། ཨ་ནི་འབད་ནི་འདི་གིས་ཏེ་ང་གིས་འདི་རྩ་ལས་ར་དོགས་པ་མེད་ཞུ་ནི་ལགས། ཨ་ནི་ག་ཅི་ར་འབད་རུང་ཏེ་ལཱ་འདི་ག་ར་ང་བཅས་ལུ་ཏེ་ད་ང་བཅས་ཀྱིས་འབད་མི་ལཱ་འདི་ག་ར་སོ་ནམ་གྱི་ལཱ་ཨིན་མས། ང་བཅས་ལུ་ཉིནམ་གཅིག་ནང་ལུ་ཚར་གསུམ་དགོ་པའི་གི་ཨིན་མས། ཨ་ནི་འབད་ཞིནམ་ལས་ཡུན་བརྟན་སྦེ་ར་སྡོད་ནི་གི་ཏེ་ང་གིས་འདི་ཨ་ནི་སྦེ་ར་ཡོད་ཞུ་ནི་ལགས། ལགས། ད་ང་བཅས་ནཱ་ལས་ཕར་འབད་མ་ཚུགསཔ་འདི་རྩ་ལས་མེད། ང་བཅས་ཀྱིས་ད་འབད་ཚུགས་ར་ཚུགས་ཟེར་མི་འདི་ང་གིས་འདི་ཨ་ནི་སྦེ་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་ལྟོ་ཏེ་ནཱ་གིས་གསུང་དོ་བཟུམ་སྦེ་དེ་ལས་ནཱ་ཏེ་འདི་ནང་ལུ་ཏེ་གནམ་ལས་ཚོགས་སྡེ་ནང་ལུ་ཕྱག་ལཱ་མཛད་དེ་གིས་སྦེ་ད་ལོ་ངོ་10་དེ་ཅིག་འགྱོ། ཏེ་འདི་ནང་ལུ་ཉམས་མྱོང་འདི་ཚུ་ཡང་ཏེ་མང་ཤོས་ཅིག་ཐོབ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་རིས་ད་ཨ་ནི་བཟུམ་སྦེ་གི་ད་ང་བཅས་ར་གི་སོ་ནམ་དང་འབྲེལ་བའི་གི་ལཱ་ཏེ་ཚོད་བསྲེ་ཚུ་གི་ཏེ་བཙུགས་ནི་གི་ཐད་ལུ་འབད་རུང་འདྲ་ཏེ་དངུལ་ཐུག་ང་བཅས་ར་ཤིང་འབྲས་ཀྱི་འདི་ཚུ་གི་ཐད་ལུ་འབད་རུང་འདྲ་ག་ཅི་གི་ཐད་ལུ་འབད་རུང་ད་སོ་ནམ་དང་འབྲེལ་བའི་གི་ཏེ་ལཱ་འབད་བའི་གི་སྐབས་ལུ་ཏེ་ང་བཅས་ར་ཐ་དམ་འཛིན་སྨོ་ལགས། ད་ལས་གུ་བསྐྱེད་དེ་ལས་ལཱ་འབད་བའི་སྐབས་ལུ་འདི་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ལཱ་འབད་བ་ཅིན་ཏེ་འདི་ནང་ལུ་སོ་ནམ་གྱི་ལཱ་འབད་རུང་འབད་མ་ཚུགསཔ་ཅིག་མིན་འདུག་ཟེར་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ད་ཏེ་སྤྱིར་བཏང་ང་བཅས་ར་ན་གཞོན་འདི་ཚུ་ལུ་འབད་རུང་འདྲ་ད་བསླབ་བྱ་བཟུམ་ཅིག་སྦེ་འདི་ནང་ལུ་ད་སོ་ནམ་གྱི་ལཱ་ནང་ལུ་འབད་མ་ཚུགསཔ་ཅིག་འདི་མིན་འདུག་ཟེར་བའི་གི་ད་བསླབ་བྱ་བཟུམ་ཅིག་ནཱ་གིས་ཞུ་ཅི་ལགས། ལགས་སོ་ལགས། ངེའི་ཁ་ཐུག་ལས་ད་ང་བཅས་ར་གི་ན་གཞོན་ཚུ་ལུ་ཞུ་ནི་ཟེར་རུང་ལགས། ད་ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འབད་རུང་ཡང་ལགས། ང་བཅས་ར་གི་ད་ན་གཞོན་ཚུ་ད་མ་འོངས་པ་ལུ་སྒྲིང་སྒྲིང་བཟོ་ནི་འདི་མེན་པ་ལགས། ང་བཅས་ར་རྒྱལ་ཁབ་སྒྲིང་སྒྲིང་འབད་བ་ཅིན་ན་གཞོན་འདི་ཚུ་སྒྲིང་སྒྲིང་དགོཔ་ཨིན་མས་པ། ད་འདི་གི་ནང་ལས་ཡང་ང་བཅས་ར་རྒྱལ་ཁབ་ཆུང་ཀུ་ལུ་འདི་ལུ་འདི་ད་ཁག་ཆེཝ་འདི་སོ་ནམ་གྱི་ལཱ་འདི་ར་ཁག་ཆེ་མི་འདི་ང་གིས་ད་ཨ་ནི་སྦེ་ར་མཐོང་མས་ཞུ་ནི། ཨ་ནི་འབད་ཞིནམ་ལས་ང་གིས་ད་ན་གཞོན་ཚུ་ལུ་ཞུ་ནི་ཟེར་རུང་ངེའི་ཁ་ཐུག་ལས་ལགས། ད་ ད་ད་རིས་ནངས་པ་ཚོང་ང་བཅས་ཀྱིས་ནཱ་ལུ་འབད་བ་ཅིན་དཔེ་འབད་བ་ཅིན་ང་བཅས་ཀྱིས་གོ་རོ་སི་རི་བཙུགས་པ་ཅིན་ག་ར་ང་བཅས་ར་གོ་རོ་སི་རི་འདི་ཚུ་བཙུགས། དེ་ལས་ཨ་ནི་སྦེ་གཅིག་གིས་གཅིག་ལུ་གཅིག་འབད་མི་གཅིག་ཨ་ནི་འབད་དེ་ར་སྡོདཔ་མས་པ། ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ད་ང་བཅས་རའི་རྒྱལ་ཁབ་འདི་དང་ཕུ་བཟུམ་སྦེ་མེན་པས་ལགས། ཐེམ་ཐེ་ཁ་ལས་ཕར་ག་རི་ལམ་འདི་ཧེ་ཅི་སྨོ་ལགས། ལགས། དེ་ལས་ང་བཅས་ར་དགོཔ་འདི་ཏེ་བརྒྱུད་འཕྲིན་འདི་མས། བརྒྱུད་འཕྲིན་འདི་ཐེམ་ཐེ་ཁ་ལས་ཕར་འདུག། སྨན་ཁང་ཨིན་མས། སྨན་ཁང་ཐེམ་ཐེ་ཁ་ལས་ཕར། སི་ཀུལ་སློབ་གྲྭ་ཨིན་མས། སློབ་གྲྭ་ཐེམ་ཐེ་ཁ་ལས་ཕར། ཨ་ནི་འབད་ཞིནམ་ལས་ད་ང་བཅས་རྒྱལ་ཁབ་འདི་ད་ག་ར་ཏེ་དང་ཕུ་འབད་བ་ཅིན་ཉིནམ་ལྔ་ལྔ་དྲུག་དྲུག་དགོ་ཟེར་ལས་ད་རིས་ནངས་པ་ཉིནམ་གཅིག་ནང་ལྷོདཔ་སྦེ་འདུག་ལགས། ཨ་ནི་འབདཝ་ད་ལུ་ད་ངེའི་གི་ཁ་ཐུག་ལས་ཞུ་ནི་ཟེར་རུང་ང་བཅས་རའི་ན་གཞོན་ཚུ་ལུ་ད་མངམ་ང་བཅས་བཟུམ་སྦེ་ཏེ་མངམ་ཏེ་ང་བཅས་ར་གི་ཏེ་སོ་ནམ་གྱི་ལཱ་འདི་འབད་ནི་ལུ་སྤྲོ་བ་བསྐྱེད་དགོཔ་སྦེ་ང་གིས་ཨ་ནི་ཅིག་ཞུ་ནི་ཨིན་ཞུ་ནི་ལགས། ཏེ་གཅིག་འདི་ཁོང་སྤྲོ་བ་མ་བསྐྱེད་མི་འདི་ག་ཅི་སྨོ་ཟེར་བ་ཅིན་ཝའི་ད་ང་བཅས་ཕར་སོ་ནམ་གྱི་ལཱ་འབད་བ་ཅིན་གནམ་མེད་ས་མེད་དཀའཝ་སྤྱད་དེ་འོང་ནི་མས་ཟེར་ཏེ་འཚེར་སྣང་ཅིག་འདུག་པ་ལགས། ཨ་ནི་འཚེར་སྣང་མེདཔ་སྦེ་ཏེ་ང་བཅས་རའི་རྒྱལ་ཁབ་ལུ་ཕན་ཏེ་མི་སེར་ལུ་ཕན་ག་ར་ལུ་ཕན་མི་གི་ཏེ་ལཱ་ཅིག་ཨ་ནི་མས། ད་ཨ་ནི་འབད་ཞིནམ་ལས་ང་བཅས་ཀྱི་ད་ང་བཅས་རའི་མཆོད་ཡོན་རྟེན་ད་ག་ར་ཨ་ནི་བཟུམ་སྦེ་ཏེ་ཁྲོམ་ཁ་ལས་ཕར་ད་ང་བཅས་ཀྱིས་ད་དཔེ་འབད་བ་ཅིན་ད་ག་ར་ཁྲོམ་ནང་སྤུངས་སྡོད་ནི་མེན་པར་ང་བཅས་ཀྱིས་རང་རང་སོའི་གཡུས་ཁ་ལས་ཕར་འོང་། ཏེ་རང་གི་ཕ་མེས་ཀྱི་ཕ་གཞིས་འདི་ཏེ་བདག་འཛིན་འབད་འབད་ཏེ་ཚོང་ང་བཅས་བཟུམ་སྦེ་རྐྱབ་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཞུ་ནི་ལགས། ངེའི་ཁ་ཐུག་ལས། ད་ཨ་ནི་འབད་ནི་འདི་གིས་ད་འབད་མ་ཚུགསཔ་འདི་རྩ་ལས་མིན་འདུག། ང་བཅས་ཀྱིས་ཐད་རི་བ་རི་འབད་ཚུགས་པས། དེ་འབདཝ་ད་ལུ་ཨ་ཙི་ཅིག་དུས་ཚོད་ཡར་དང་མར་འགོརཝ་མས་སྨོ་ལགས། ཨ་ནི་འབད་དེ་འབད་རུང་ད་ང་བཅས་ཁ་ཐུག་ལས་ཏེ་ཁོང་ལུ་ག་དེ་དྲག་དྲག་ཏེ་གཡུས་ཁར་འོང་སྦེ་ཏེ་ང་བཅས་ར་གི་གཡུས་ཁར་ང་བཅས་བཟུམ་སྦེ་ཏེ་གནང་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ང་ཡང་ཐུགས་ར་ཅིག་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་འདི་ད་རིས་ང་བཅས་ར་ཏེ་གཞལམ་སྒང་རྫོང་ཁག་གི་ཏེ་ཁེངས་རིགས་རྣམ་གསུམ་མཉམ་ལས་ཚོགས་སྡེ་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གིས་ཏེ་མཉམ་ལས་ཚོགས་སྡེ་འདི་ཚུ་བཟོ། དེ་ལས་ཏེ་ང་བཅས་ར་སོ་ནམ་དང་འབྲེལ་བའི་གི་ཕྱག་ལཱ་འདི་ཚུ་མཛད་དེ་གིས་སྦེ་ད་རིས་ཏེ་ལོ་རྒྱུས་རེ་བཤད་ནཱ་ཏེ་དྲི་བ་དྲིས་ལན་རེ་འབད་བའི་གི་སྐབས་ལུ་ཏེ་གནམ་མེད་ས་མེད་འདི་ནང་ལུ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ལེགས་ཤོམ་སྦེ་ར་འགྱོ་བའི་གི་ལོ་རྒྱུས་ཚུ་བཤདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སོ་ནམ་གྱི་ལཱ་ནང་ལུ་འདི་ནང་ལུ་བརྩོན་ཤུགས་བསྐྱེད་དེ་གིས་སྦེ་འབད་བ་ཅིན་ཅིག་ང་བཅས་ར་གིས་ད་རིས་ཏེ་རང་མགོ་རང་འདྲོངས་སྦེ་སྡོད་དགོ་པ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ཏེ་འདི་ལུ་བརྟེན་ཏེ་གིས་སྦེ་འབད་བ་ཅིན་འདི་ཚུ་ཏེ་འབད་མ་ཚུགསཔ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ཅིག་ད་རིས་ཏེ་ཁོང་ཏེ་ཁེངས་རིགས་རྣམ་གསུམ་མཉམ་ལས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ར་ད་རིས་ཀྱི་ཏེ་གཟའ་ཟླ་བའི་གི་ཚེས་ལུ་ད་འདི་ནང་ལུ་ཏེ་ང་བཅས་ར་CSI མར་ཀེཊ་ཀྱི་ནང་ལུ་སྦེ་ཏེ་ཁོང་གིས་ཏེ་ཁ་རི་མུ་ཟ་གི་དུས་སྟོན་ཅིག་དེ་སྦེ་བརྩི་སྲུང་ཞུ་ཡི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་དུས་སྟོན་བརྩི་སྲུང་ཞུ་བའི་གི་ནམ་དུས་ལུ་ད་ང་བཅས་ར་གི་རང་གི་རྒྱལ་ཁབ་ནང་ལས་ང་བཅས་ར་གི་གཡུས་མཐའ་ཟུར་ནང་ལས་རྫོང་ཁག་མཐའ་ཟུར་ནང་ལས་འདི་ནང་ལུ་དེ་བཟུམ་མའི་གི་ཏེ་གྲུབ་འབྲས་ཅན་ཅིག་གི་ཏེ་དེ་བཟུམ་མའི་གི་ཏེ་ཐོན་ཁུངས་འདི་ཚུ་ཐོན་འོངམ་འབདཝ་ད་ལུ་ཏེ་ང་བཅས་ར་མི་སེར་ཁ་ཐུག་ལས་འབད་དེ་འབད་ཞུ་རུང་འདི་ཚུ་རྒྱབ་སྐྱོར་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ཡང་ཏེ་བྱོན་གནང་ཟེར་ཏེ་ང་བཅས་ར་ཏེ་ཁ་རི་མུ་ཟ་གི་དུས་སྟོན་གྱི་ཏེ་འདི་ནང་ལུ་བྱོན་གནང་ཟེར་དེ་སྦེ་ཞུ་ནི་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་75,000སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉིན་འགྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙིམ་འདི་མེན། མང་པོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ཨ་མ་ཐོན་པ་དེ་ལྟ་དགོ་ཤིག། ཨ་མ་སྐྱིན་ཅིག་གི་པ་དེ་ལྟ། ཨ་མ་སྐྱིན་ཅིག་གི་ལྟ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོ་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོ་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོ་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། རང་ཟླ་བཞི་པའི་ཚེས་15་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭའི་འགོ་འདྲེན་ཐོག་ལུ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་500་ལྷག་ཙམ་གྱིས་སྟོན་པའི་དུས་ཆེན་ལྔ་འཛོམས་འདི་བརྩི་སྲུང་ཞུ་ནི་དང་སྟོན་པའི་མཐའ་འཁོར་ལུ་མཆོད་རྫས་ཚུ་ཕུལ་ཏེ་གནས་བརྟན་16་གི་གསུང་ཆོས་དང་གཟུངས་སྔགས་ཚུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཕྱག་དང་སྐོར་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,996་སྦེ་བཙོང་དོ་ཡོད་མི་འདི་ཁོང་གི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཁོང་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་4་ལས་28་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཝའི། ཨ་ནི་བཟུམ་ས་གོ་ཅིག་ནང་ལུ་འབོ་བཞག་སྦེ་ཀོ་ལེ་ཐོན་ནི་མིན་འདུག་པ་ཨིན་ཏེ། ཝའི་ནཱ་ཡེ་ནཱ་ནཱ། ག་ཧེ་མ་གུ་ཅིག་ཅིག་ག་ཁྱོད་ཅམ་ཅིག་གུ་ཅིག་གམ་ཅིག་གུ་གམ་ཅིག་གུ་པེ་ཀེཊ། གསུམ་ཡ། པེ་ཀེཊ་གཅིག་ཐོབ་ནི་ལཱ་ཁག་བཏང་མི་ས་དེ་ནང་། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཏེ་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་བཅས་ལུ་བཙུགས་ཡི། ཏིག་ཏིག་བཙུགས་ཡི། ང་བཅས་ལུ་ཏི་རུ་ཐམ་པའི་བཙུགས་ཡི། ཨིན་པས་ཨིན་པས། ཊེ་རཱནསི་ཕར་འབད་བཞག་ཤིག། ཏི་རུ་འབག་གེ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལུ་མི་ཨ་མ་ཁ་རང་གི་གྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཧོམ་རོང་མོ་ཤི་ལུ་ཆགས་ཡོདཔ་ཨིན། དུས་ཚོད་ཀྱི་བར་ན་རྫོང་ཁག་16་ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The Taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཙུན་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་ཞལ་བཀོད་བཀྲམ་སྤེལ་དང་ཞལ་བཀོད་བཀོད་གྲངས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7་ལས་22་ཚུན་ཉིནམ་16་གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760135དང་7760135དང་དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་བྱམས་ཆེན་ཚུན་གྱི་གློག་ཐག་ཀེ་བི་221འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལས་ཕྱི་རུ་ཆུ་ཚོད་6ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་གསར་ཁ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་གསུམ་པའི་ནང་ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་ལུ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་ཏེ་གྱངས་ཁ་འདི་ཁལ་གཅིག་བདུན་གུ་ལྷོད་དེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་གྱི་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ལཱ་འགན་ཚུ་འབག་ནི་ནང་ལུ་ཏེ་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། རྒྱ་གར་གྱི་མངའ་སྡེ་ཨོ་རི་ས་ལུ་ཏེ་ཁ་ཙ་རེ་ལི་གསུམ་ཐུག་རྐྱེན་བྱུང་མི་གི་ནང་ལུ་ཉུང་ཤོས་ར་མི་260དེ་ཅིག་ལུ་ཤི་རྐྱེན་དང་900ལྷགཔ་ཅིག་ལུ་ཏེ་རྨ་སྐྱོན་ཚུ་བྱུང་སྟེ་འདུག། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་གསུམ་པའི་ནང་ལུ་ཏེ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་ཏེ་ལོ་ལྟར་གྱངས་ཁ་གི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་ལུ་ཏེ་ཆུ་བྱ་འདི་ལོ་གཉིས་ཀྱི་རྒྱབ་ལས་ཏེ་ལོག་སྟེ་ར་ཁལ་གཅིག་བདུན་གུ་ལྷོད་དེ་ཡོདཔ་ཨིན་པས། དེ་ཡང་ཏེ་ད་རེས་ཆུ་བྱ་ཕོ་ཁ་ཁལ་གཅིག་བདུན་ཡོད་ས་ལས་གསུམ་འདི་བྱི་ཅུ་ཨིན་མས། ཏེ་སྤྱི་ལོ་2001ལུ་ཆུ་བྱ་འདི་གི་གྱངས་ཁ་ཁལ་གཅིག་བདུན་འབད་ས་ལས་སྤྱི་ལོ་2021ལུ་ཏེ་ཁལ་གཅིག་གཉིས་གུ་ལུ་མར་བབས་སོང་ནུག། ཨིན་རུང་ཏེ་ན་ཧིང་ཕྱག་གཉིས་ཀྱི་ཡར་སེང་སོང་སྟེ་གྱངས་ཁ་འདི་ཁལ་གཅིག་བཞི་གུ་ལྷོད་ཡོདཔ་ཨིན་པས། ཏེ་ཞིབ་འཇུག་འདི་ཡང་རྒྱལ་ཁབ་ནང་གཙང་ཆུ་སྦོམ་ཚུ་གི་མཐའམ་བདའ་སྟེ་ཏེ་ཞིབ་འཇུག་འབད་མི་བརྒྱ་ལྷགཔ་ཅིག་བཙུགས་ཏེ་སྦེ་འགོ་འདྲེན་འཐབ་ནུག། ཏེ་ཆུ་བྱ་ཕོ་ཁ་འདི་ཡང་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཏེ་སྦེ་སྤྱི་ལོ་2008ལས་ཏེ་བྱ་འདི་རབས་ཆད་ནི་གི་ཉེན་ཁ་ཡོད་པའི་བྱ་རིགས་ཅིག་སྦེ་ཏེ་ཐོ་བཀོད་འབད་ནུག། ཏེ་ད་རེས་བྱ་འདི་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་གསུམ་གྱི་ནང་ལུ་གྱངས་ཁ་250མ་ལངམ་ཅིག་ཡོདཔ་ཨིན་པས། རྒྱལ་ཁབ་ནང་ལུ་ཐའི་ལེནཌ་དང་གཅིག་ཁར་ལུ་ཏེ་ཚོང་ལཱ་འབད་མི་ཚུ་གིས་ཏེ་ད་ལས་ཕར་ཁོང་རའི་ཉོ་ཆས་ཚུ་ཧེ་མ་ཉོ་སྤྱོད་ཉེན་སྲུང་ཡིག་ཚང་ཟེར་སླབ་མི་ཏེ་དོ་འགྲན་དང་ ཉོ་སྤྱོད་དབང་འཛིན་ལུ་བསྐོ་ཚུགས་ནི་ཨིན་པས། ཏེ་དེ་དབང་འཛིན་འདི་གིས་གཟའ་ཕུརཔ་གི་ཚེ་བེང་ཀོག་ལུ་ཐའི་ལེནཌ་གྱི་ཉོ་སྤྱོད་ཉེན་སྲུང་གི་བཀོད་ཚོགས་དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་ལུ་བརྟེན་ཏེ་ཨིན་མས། ཏེ་ཆིངས་ཡིག་འདི་ལས་བརྟེན་ཏེ་ཚོང་ལཱ་འབད་མི་དང་ཉོ་སྤྱོདཔ་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་འདུག། དེ་བཟུམ་སྦེ་ཏེ་ཆིངས་ཡིག་འདི་གིས་ལས་སྡེ་གཉིས་ཀྱི་བར་ན་འཕྲུལ་རིག་གི་མཉམ་འབྲེལ་དང་བརྡ་དོན་བརྗེ་སོར་འབད་ནི་ཏེ་དེ་ལས་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་ལུ་ཡང་ཏེ་ལྷན་ཐབས་བྱུང་ནི་ཨིན་མས། ཏེ་ཐའི་ལེནཌ་འདི་འབྲུག་རྒྱལ་ཁབ་ཀྱི་ཚོང་འབྲེལ་མཐོ་ཤོས་ཅིག་སྦེ་ཏེ་འཐབ་ས་ཨིནམ་ད་ཏེ་ན་ཧིང་དངུལ་ཀྲམ་ས་ཡ་272དེ་ཅིག་གནས་པའི་ཅ་ཆས་ཚུ་ནང་འདྲེན་འཐབ་ནུག། བཀྲ་ཤིས་སྒང་རྫོང་ཁག་བར་མཚམས་རྒེད་འོག་གི་མི་སེར་ཚུ་གིས་ཏེ་ཧེ་མའི་ལོ་ཚུ་ནང་ལས་གོང་ཚད་ལེགས་ཤོམ་ཐོབ་མི་ལུ་བརྟེན་ཏེ་ཀུན་ར་ཟེར་མི་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཏེ་ད་རེས་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་བཙོང་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིན་པས། ཧེ་མ་འབད་བ་ཅིན་ཏེ་ཁོང་གི་ཐོན་སྐྱེད་ཚུ་འབྲུག་བཟའ་སྤྱོད་ལས་འཛིན་གྱིས་ཉོ་སྟེ་ཉོ་དོ་ཡོདཔ་ཨིན་རུང་ཏེ་དུས་ཅི་ཐོན་སྐྱེད་ཚུ་བཙོང་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་པས། བར་མཚམས་རྒེད་འོག་གི་མི་ཚུ་གིས་ཨ་ཞེ་ཧེ་ཆུམ་འདི་ཟླཝ་ལྔ་དེ་ཅིག་གི་ཧེ་མ་ལས་བསྡུ་ཡོདཔ་ཨིན་རུང་ད་ལྟོ་ཡང་ཐོན་སྐྱེད་ཚུ་བཙོང་མ་ཚུགས་པར་ཕད་ཙི་ནང་འདེགས་བཞག་སྟེ་སྤུངས་བཞག་ས་མཐོངམ་ཨིན་པས། ད་རེས་རྒེད་འོག་འདི་ནང་ལཱ་འབད་མི་བརྒྱ་ལྷགཔ་ཅིག་གིས་ཨ་ཞེ་ཧེ་ཆུམ་གྱི་ལཱ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཧེ་མའི་ལོ་གཉིས་ཀྱི་རིང་ལོ་རེ་ནང་ཨ་ཞེ་ཧེ་ཆུམ་མེ་ཊིག་ཊོན་20ལྷགཔ་རེ་བཏོན་ནུག། ཁོང་ཆ་ཁྱབ་ཀྱིས་ཐོན་སྐྱེད་ཀེ་ཇི་རེ་ལུ་དངུལ་ཀྲམ་90་དང་100་རེ་སྦེ་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནུག། མི་ཚུ་གིས་ལོ་རེ་ནང་ཐོན་སྐྱེད་ཚུ་བཙོང་མི་ལས་བརྟེན་ཏེ་འོང་འབབ་དངུལ་ཀྲམ་འབུམ་གཅིག་དང་ལྔ་གི་བར་ན་བཟོ་ཚུགས་ཏེ་འདུག། མི་ཚུ་གིས་སླབ་མི་ནང་གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་གོང་ལེགས་ཤོམ་སྦེ་ཐོབ་དོ་ཡོད་རུང་ཚོང་ལམ་ལེགས་ཤོམ་མེད་པའི་དཀའ་ངལ་ཐོན་མས་ཟེར་བཤད་ཅི། དུས་ཅི་སོན་འགོ་དང་པ་བཏབ་མི་འདི་ལེགས་ཤོམ་སྦེ་སྐྱེ་མ་བཏུབ་ལས་ཚར་གཉིས་བཏབ་དགོཔ་ཐོན་ཡི། ད་རུང་གཡུས་མ་ཚུ་གཡུས་སུ་ཚུ་ལཱ་ཁག་ར་བཏང་ཡི། ཐོན་སྐྱེད་ཚུ་གཞུང་གི་ལས་སྡེ་ཚུ་གིས་ཉོ་འབག་འོང་མནོ་སྟེ་ལཱ་ཚུ་རྩ་འགེངས་ཏེ་ར་འབད་ཡི། ཨིན་རུང་དུས་ཅི་ཁོང་གིས་འབག་འོང་ག་དང་མི་འབག་ག་འདི་ད་ལྟོ་སླབ་མི་ཤེས་པས། མ་གཞི་གེ་ཛ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་གོང་ལེགས་ཤོམ་ཐོབ་པས། དེ་བཟུམ་སྦེ་ཀེ་བ་གི་ལཱ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འདི་འཇམ་པས། ཨིན་རུང་ཚོང་ལམ་ལེགས་ཤོམ་ཅིག་མེདཔ་ལས་ང་གིས་དུས་ཅི་གེ་ཛ་གི་ལཱ་འབད་ཡི། ང་གིས་ཨ་ཞེ་ཧེ་ཆུམ་གྱི་སོན་དག་པ་ཅིག་བཞག་ཡི། ཨིན་རུང་ཚོང་ལམ་ལེགས་ཤོམ་ཅིག་མེདཔ་ལས་ག་ཅི་འབད་ན་ར་མ་ཤེས་པར་ཡོད། དེ་བཟུམ་སྦེ་གཞན་མི་ཚུ་ཡང་མགུ་འཐོམས་ཏེ་འདུག། ཐོན་སྐྱེད་ཚུ་ཉོ་མི་ཡོད་པ་ཅིན་ལཱ་འདི་འཕྲོ་མཐུད་དེ་ར་འབད་ནི་སྦེ་ཡོད་རུང་ཉོ་མི་མེད་པའི་སྒང་ལས་སེམས་ཤུགས་ཉམས་མས། དེ་ལུ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་འགོ་དཔོན་རྡོ་རྗེ་བཀྲ་ཤིས་ཀྱིས་སླབ་མི་ནང་ད་རེས་ཨ་ཞེ་ཧེ་ཆུམ་གྱི་ཚོང་ལམ་འདི་ཚད་གཅིག་ལས་བརྒལ་མིན་འདུག་ཟེར་ཨིན་པས། ད་རུང་ཁོ་གིས་བཤད་མི་ནང་ཧེ་མའི་ལོ་བཞི་གི་ནང་ལས་འཛིན་འདི་གིས་ཤར་ཕྱོགས་རྫོང་ཁག་ཚུ་ནང་ལས་ཨ་ཞེ་ཧེ་ཆུམ་མེ་ཊིག་ཊོན་70་དེ་ཅིག་ཉོ་ས་ལས་རྒྱལ་ཁབ་ནང་འཁོད་ལུ་མེ་ཊིག་ཊོན་9་ལས་བརྒལ་བཙོང་མ་ཚུགས་ཟེར་ཨིན་པས། དེ་ལས་མེ་ཊིག་ཊོན་40་དེ་ཅིག་ཕྱིར་ཚོང་འཐབ་ཡོདཔ་ཨིན་པས། ཨིན་རུང་བཀོད་ཁྱབ་འགོ་དཔོན་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ལམ་ཚུ་འཚོལ་བའི་སྒང་ར་ཡོད་ཟེར་བཤད་ཅི། དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་ཀྱི་མདོ་ཆེན་ཀུན་ལེགས་ཚེ་རིང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཚོང་ལམ་འཚོལ་ནི་ནང་འབྲུག་བཟའ་སྤྱོད་ལས་འཛིན་དང་སྒེར་གྱི་ལས་སྡེ་དང་གཅིག་ཁར་ལཱ་འབད་བའི་སྒང་ར་ཡོད་ཟེར་ཨིན་པས། ད་རུང་མདོ་ཆེན་གྱིས་བཤད་མི་ནང་བསམ་རྩེ་ལུ་ཡོད་པའི་ཕཱམ་ཊུ་མར་ཀེཊ་ཟེར་མི་སྒེར་གྱི་ལས་སྡེ་འདི་གིས་མགྱོགས་པ་ར་བར་མཚམས་རྒེད་འོག་ནང་ལས་ཨ་ཞེ་ཧེ་ཆུམ་མེ་ཊིག་ཊོན་6་དེ་ཅིག་ཉོ་ནི་སྦེ་ཡོད་ཟེར་ཨིན་པས། ལས་ཁུངས་འདི་གིས་ཐོན་སྐྱེད་འདི་བར་མཚམས་ལས་བསམ་རྩེ་ལུ་བསྐྱལ་ནི་ནང་རྒྱབ་སྐྱོར་འབད་ནི་ཨིན་པས། འབྲུག་ལུ་ཀི་ནུ་ཝ་འདི་ཡང་སྤྱི་ལོ་2015་ལུ་པོ་རུ་རྒྱལ་ཁབ་ལས་འབག་འོང་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དོ་ཕབ་ལེན་འབད་ས་གི་ས་གོ་ཅིག་རྐྱབ་པའི་སྒང་ཡོད་མི་འདི་ལག་ཆུ་ཐོན་དོ་ཡོདཔ་ཨིན་པས། ཏེ་དོ་ཕབ་ལེན་འབད་ས་གི་ས་གོ་འདི་ཡང་ན་ཧིང་ལས་རྐྱབ་ནི་འགོ་བཙུགས་ཏེ་ཡོདཔ་ད་ཏེ་ལཱ་ཚུ་སང་ཕོད་ལོ་མཇུག་བསྡུ་ཁམས་ལུ་ཏེ་ལཱ་ཚུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཅ་ལ་ཚུ་བཞག་ས་གི་དོ་ཁ་དང་ཏེ་སྣུམ་འཁོར་གཅིག་ལས་གཅིག་ནང་ལུ་དོ་ཕབ་ལེན་འབད་ནི་ཏེ་དེ་ལས་གསོལ་མཛོད་ཁང་དང་དེད་གཡོགཔ་ཚུ་སྡོད་སའི་ཁང་མིག་དེ་བཟུམ་སྦེ་ཅ་དམ་ཡིག་ཚང་ཚུ་འོང་ནི་ཨིན་པས། དོ་ཕབ་ལེན་འབད་ས་གི་ལས་འགུལ་འདི་ཡང་གོ་རིམ་གཉིས་སྦེ་འབད་དོ་ཡོདཔ་ད་ད་རེས་ལཱ་གོ་རིམ་དང་པའི་ནང་ལུ་དོ་ཁ་རྐྱབ་ནི་གི་དོན་ལས་ས་གོ་བསལ་ནི་དང་ཆུ་གཡོར་བཏོན་ནི་དེ་ལས་རྩིགཔ་རྐྱབ་ནི་དང་འཛུལ་སྒོ་ཚུ་བཟོ་ནི་དེ་བཟུམ་སྦེ་འཁོར་ལམ་བསལ་ནི་དང་སྣུམ་འཁོར་བཞག་སའི་ས་གོ་ཚུ་བཟོ་བའི་སྒང་ར་འདུག། ཏེ་ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལཱ་གོ་རིམ་དང་པ་འདི་ཡང་སང་ཕོད་སྤྱི་ཟླ་4པའི་ནང་མཇུག་བསྡུ་དགོཔ་སྦེ་ཡོད་ཟེར་བཤད་ཅི། ཨིན་རུང་ད་རེས་ཁོང་གིས་ལཱ་གི་གྲུབ་འབྲས་ལུ་བལྟ་བ་ཅིན་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་གི་རེ་བ་བསྐྱེད་དོ་ཟེར་ཨིན་མས། Physically, we have completed around ད་རེས་ལཱ་གོ་རིམ་དང་པའི་ནང་ལཱ་བརྒྱ་ཆ་60དེ་ཅིག་གི་རྩིས་མཇུག་བསྡུ་ཡི། ལཱ་ཤུལ་ལུ་བལྟ་བ་ཅིན་ང་བཅས་ཀྱིས་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། འདི་དང་གཅིག་ཁར་ལཱ་གོ་རིམ་གཉིས་པའི་ནང་རྡོ་ཁ་རྐྱབ་ནི་གི་ལཱ་འདི་ཡང་འགོ་བཙུགས་ཏེ་ཡོད། Construction of warehouses ལགས། ཏེ་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་རྡོ་ཁ་གསུམ་རྐྱབ་ནི་སྦེ་ཡོདཔ་ད་ལས་འགུལ་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་880གནས་ནི་ཨིན་པས། རྩིས་བཏོན་ཏེ་ཡོད་མི་ཚུ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། རྡོ་ཕབ་ལེན་འབད་ས་གི་ལས་འགུལ་འདི་ཡང་དགེ་ལེགས་ཕུག་ནང་འཁོད་གནམ་གྲུ་ཐང་གི་སྦོ་ལོགས་ཁར་ས་ཆ་ཨེ་ཀར་26ལྷགཔ་ཅིག་ནང་རྐྱབ་པའི་བསྒང་ར་འདུག། ཏེ་ལས་འགུལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ས་མཚམས་བརྒྱུད་དེ་སྦེ་ཚོང་འབྲེལ་གྱི་ཞབས་ཏོག་ཡར་དྲག་བཏང་ཚུགས་ནི་ཨིནམ་མ་ཚད་དཔལ་འབྱོར་གྱི་ཁེ་ཕན་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ལཱ་འགན་ཚུ་འབག་ནི་ནང་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། དེ་མེན་ཟེར་བ་ཅིན་ཏེ་ལམ་ཉམས་བཅོས་ཀྱི་འཆར་དངུལ་ཚུ་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་ཚོགས་མི་བསམ་གྲུབ་ལྗོངས་མཁར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ནང་ལུ་གྲོས་བསྡུར་ཚུ་བྱུང་ནུག། ཏེ་ད་རེས་རྫོང་ཁག་འདི་ནང་རྒེད་འོག་ཡིག་ཚང་ཚུ་ལུ་ལོ་ལྟར་བཞིན་དུ་ཏེ་ལམ་ཀི་ལོ་མི་ཊར་རེ་ཉམས་བཅོས་འབད་ནི་གི་དོན་ལས་དངུལ་ཀྲམ་སྟོང་ཕྲག་33བྱིན་དོ་ཡོདཔ་ཨིན་མས། རྫོང་ཁག་འདི་ནང་རྒེད་འོག་11ཡོད་མི་གི་གྲས་ལས་མར་ཚ་ལ་དང་གསེར་ཐིག་རྒེད་འོག་ལྟེ་བའི་ལམ་ཚུ་རྩི་ནག་སྤོག་འགྱོ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་མ་དངུལ་དང་མི་སྟོབས་ལངམ་སྦེ་མེདཔ་ལས་རྒེད་འོག་ཡིག་ཚང་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སྦེ་འཛིན་སྐྱོང་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་ལྟོ་རྒེད་འོག་གི་འབད་བའི་སྐབས་ལུ་དང་པ་མི་སྟོབས་ཀྱིས་མ་ལང་། གཉིས་པ་སོངམ་ད་ལུ་ཏེ་ང་བཅས་ར་བཟོ་རིག་མཁས་མཆོག་འདི་ནེམ་ཅིག་མེད་ཟེར་ཞུ་ནི་ལགས། ཏེ་ང་བཅས་ར་དྲུང་ཁག་གི་བཟོ་རིག་གིས་ལང་མ་ཚུགས། ཏེ་ད་ལྟོ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཡང་གནས་ཚད་ཡང་ཏེ་མི་རློབས་ཀྱིས་མ་ལང་པར་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི། ཨིན་རུང་ཏེ་ང་བཅས་ཀྱིས་མ་དངུལ་ར་གནང་པ་ཅིན་ང་བཅས་འབད་མ་ཚུགས་མི་རྐྱབ་ཟེར་མེན། ད་ལྟོ་གི་གནས་སྟངས་བཟུམ་ཅིག་ར་མ་འོངས་པ་ནང་ཡང་ཨ་ནེ་སྦེ་ར་ཨིན་པ་ཅིན་ང་བཅས་མི་སེར་ཚུ་ལུ་ཧེང་སྐལ་སྟབས་མ་བདེཝ་སྟབས་བདེ་དོ་མེན་པར་ཞིན་ན་ཧེང་སྐལ་སྟབས་མ་བདེཝ་ཐོན་ནི་མས་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་ད་སེལ་ཐབས་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ལམ་སེལ་ལས་ཁུངས་ཀྱིས་ལོག་སྟེ་ར་སྔོན་མ་བཟུམ་སྦེ་ར་ལམ་སེལ་ལས་ཁུངས་ཀྱིས་ར་འགན་ཁུར་ཅིག་བསྣམས་ཞིན་ན་ལས་ལོག་སྟེ་ར་ཁོ་འདི་ཚུ་གིས་ར་འབག་ཆི་བ་ཅིན་ང་བཅས་ལུ་སྟབས་བདེ་དོ་འོང་ནི་མས་ཟེར་བའི་གི་ང་བཅས་ལུ་འདི་ར་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་ཟླ་12པའི་ནང་སྤྱི་ཚོགས་གསུམ་པའི་སྤྱི་ཚོགས་ལྷན་བཞུགས་ཚོགས་པའི་སྐབས་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་སྦེ་ཆ་འཇོག་གནང་སྟེ་ཡོདཔ་ཨིན། དེ་ཡང་སྤྱི་ཚོགས་ཀྱི་དམངས་རྩིས་ཚོགས་ཆུང་གིས་ས་གནས་གཞུང་ལུ་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཚུ་འབད་ནི་གི་དོན་ལས་ཁྱད་རིག་དང་མི་སྟོབས་ཀྱི་ལྕོགས་གྲུབ་མིན་འདུག་ཟེར་བའི་རྒྱབ་སྣོན་ཕུལ་བའི་ཤུལ་ལུ་ཨིན་མས། དེ་དང་གཅིག་ཁར་གཞི་རྟེན་མཁས་མཆོག་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་གསུངས་མི་ནང་ལཱ་འགན་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་གི་ཐད་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་ཚོགས་སྡེ་གིས་གནད་དོན་འདི་གི་ཐད་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་རྒེད་འོག་བདག་སྐྱོང་གི་བར་ན་ལཱ་ཚུ་གཅིག་ཁར་འབད་ཟེར་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། རྒྱ་གར་གྱི་མངའ་སྡེ་ཨོ་རི་ས་ལུ་ཏེ་ཁ་ཙ་ཕྱི་རུ་ཁམས་ཅིག་ཁར་ལུ་རེ་ལི་གསུམ་ཐུག་རྐྱེན་བྱུང་མི་གི་ནང་ལུ་ཉུང་ཤོས་ར་མི་260དེ་ཅིག་ལུ་ཏེ་ཤི་རྐྱེན་བྱུང་ཡོདཔ་མ་ཚད་900ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ནུག། ཏེ་ཐུག་རྐྱེན་འདི་འགྲུལ་པ་འབག་མི་རེ་ལི་གཉིས་དང་ཏེ་དོས་འབག་མི་རེ་ལི་གཅིག་གི་བར་ན་ལུ་བྱུང་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་ཐུག་རྐྱེན་འདི་ཏེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག་ཟེར་ཨིན་པས། ཏེ་རྒྱ་གར་ལུ་འཕྲལ་ཁམས་ཀྱི་ལོ་ཚུ་ནང་ལུ་ཏེ་དེ་བཟུམ་མའི་ཐུག་རྐྱེན་བྱུང་མི་འདི་ཏེ་རེ་ལི་གི་ཐུག་རྐྱེན་སྦོམ་ཤོས་ཅིག་ཨིན་པས། བི་བི་སི་གི་སྙན་ཞུ་དང་འཁྲིལཝ་ད་ཅེན་ནའི་ཁ་ཐུག་འགྱོ་མི་རེ་ལི་འདི་ལམ་སོ་སོ་ནང་ཚུད་པའི་ཤུལ་མ་གཞན་མི་རེ་ལི་དང་གཅིག་ཁར་ཐུག་རྐྱེན་བྱུང་ནུག་ཟེར་ཨིན་མས། ཏེ་རེ་ལི་གི་ཅ་ཆས་ལ་ལུ་ཅིག་ཕྱོགས་སོ་སོ་ནང་ལུ་ཚུད་ཡོདཔ་ལས་བེང་ག་ལུ་རུ་དང་ཧའོ་ར་བར་ན་རྒྱུན་འགྲུལ་འཐབ་མི་རེ་ལི་དང་གཅིག་ཁར་ཐུག་རྐྱེན་བྱུང་ཡོདཔ་ཨིན་མས། ཉམས་རྒུདཔ་ལེ་ཤ་ཅིག་ར་རེ་ལི་གི་ཅ་ཆས་ཚུ་གི་འོག་ལུ་ཚུད་དེ་ཡོདཔ་ད་ཁོང་ལ་ལུ་ཅིག་ས་བརྐོ་མི་འཕྲུལ་ཆས་དང་གཞན་མི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྲོག་སྐྱབས་འབད་ནུག། ཏེ་སྲོག་སྐྱབས་ཀྱི་ལཱ་ཚུ་ཡང་རྒྱ་གར་རེ་ལི་ལས་སྡེ་དང་ཨོ་དི་ཤ་དང་ཝེསཊ་བེང་གཱལ་མངའ་སྡེའི་གཞུང་ཚུ་གིས་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་མི་ཚུ་གིས་ཡང་རྒྱབ་སྐྱོར་འབད་ནུག། ཏེ་ཨེན་ཌི་ཊི་ཝི་དང་འཁྲིལཝ་ད་ད་རེས་རེ་ལི་གི་ཞབས་ཏོག་ཁག་50མ་ལངམ་ཅིག་ཆ་མེད་བཏང་ཡོདཔ་མ་ཚད་རེ་ལི་40དེ་ཅིག་ལམ་ཚུ་བསྒྱུར་བཅོས་འབད་དེ་རྒྱུན་འགྲུལ་འཐབ་བཅུག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རེ་ལི་ལས་སྡེ་གིས་ཐུག་རྐྱེན་ནང་ཉམས་རྒུདཔ་བྱུང་མི་བཟའ་ཚང་ཚུ་ལུ་གུས་བཏུད་ཚུ་སྤྲོད་ཡོདཔ་མ་ཚད་བློན་ཆེན་གྱི་རྒུད་གསོ་མ་དངུལ་ནང་ལས་ཡང་རྒྱབ་སྐྱོར་ཚུ་འབད་དེ་འདུག། ཏེ་ཨོ་ཌི་ཤ་མངའ་སྡེ་ནང་ད་རེས་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབད་མི་ལུ་བརྟེན་དུས་སྟོན་གྱི་ལས་རིམ་ཚུ་ཆ་མེད་བཏང་ནུག། འདི་དང་གཅིག་ཁར་བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་མི་སྡེ་བརྡ་བརྒྱུད་ཊུའི་ཊར་ནང་ཐུགས་རྐྱེན་ནང་སྟབས་མ་བདེཝ་ཐོན་མི་གི་བཟའ་ཚང་ཚུ་ལུ་མྱ་ངན་གྱི་སེམས་གསོ་ཡོདཔ་སྦེ་བཀོད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དུས་ཅི་སྤྱི་ཟླ་3པའི་གི་ནང་ལུ་ཏེ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཏེ་འབྲུག་ལུ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་ཏེ་གྱངས་ཁ་འདི་ཁལ་གཅིག་བདུན་གུ་ལྷོད་དེ་ཡོདཔ་སྦེ་ཨིན་མས། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ཏེ་ལཱ་འགན་ཚུ་འབག་ནི་ནང་ལུ་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་མས། རྒྱ་གར་གྱི་མངའ་སྡེ་ཨོ་ཌི་ཤ་ལུ་ཏེ་ཁ་ཙ་རེ་ལི་གསུམ་ཐུག་རྐྱེན་བྱུང་མི་གི་ནང་ལུ་ཉུང་ཤོས་ར་མི་260དེ་ཅིག་ལུ་ཤི་རྐྱེན་དང་ཏེ་900ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་སྟེ་འདུག། ད་འཕྲོ་མཐུད་དེ་སྦེ་ར་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་ལས་ཏེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་གནག་ཚལ་དང་གཞིས་རྩེ་ལྷོ་ཕྱོགས་ཀྱི་ས་གནས་ཚུ་ནང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་15ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་ཏེ་སྟོན་པའི་དུས་མཆོད་ལྔ་འཛོམས་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་དང་ཏེ་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཏེ་དྲོ་པ་7་དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་བཞིན་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཞུ་ནི། བཀའ་དྲིན་ཆེ་ལགས། རང་ཟླ་4པའི་ཚེས་15ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭའི་འགོ་འདྲེན་ཐོག་ལུ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་500ལྷག་ཙམ་གྱིས་སྟོན་པའི་དུས་ཆེན་ལྔ་འཛོམས་འདི་བརྩི་སྲུང་ཞུ་ནི་དང་སྟོན་པའི་མཐའ་འཁོར་ལུ་མཆོད་རྫས་ཚུ་ཕུལ་ཏེ་གནས་བརྟན་16གི་གསུང་ཆོས་དང་གཟུངས་སྔགས་ཚུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཕྱག་དང་སྐོར་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱེད་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,997,916སྦེ་བཙོང་དོ་ཡོད་མི་འདི་ཁོང་གི་དོན་ལུ་སྤྱི་ཟླ་6པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཁོང་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4ལས་ཁལ་གཅིག་བརྒྱད་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཝའེ། ཨ་ནི་བཟུམ་ ས་གོ་ཅིག་ནང་ལུ་སྦོ་བཞག་སྦེ་བཀོ་ལས་ཚུགས་ནི་མིན་འདུག་པ་ཨིན་ཏེ། བའི་ནཱ་ཡེ་ནཱ་ནཱ། ག་ཧེ་མ་གུ་ཅི་ཅི་ག། ཁྱོད་ཅམ་ཅིག་གུ་ཅི། གམ་ཅིག་གུ་གམ་ཅིག་གུ་པེ་ཀེཊ། གསུམ་ཡ། པེ་ཀེཊ་གཅིག་ཐོབ་ནི་ར་ལཱ་ཁག་བཏངམ་མས་ཟེར་དེ་ནང་། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཐེངས་ཡི་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་བཅས་ལུ་བཙུགས་ཡི། ཅིག་ཏི་རུ་བཙུགས་ཡི་ང་བཅས་ལུ་ཏི་རུ་ཐམ་པའི་བཙུགས་ཡི། ཨིན་པས་ཨིན་པས། ཊེན་སི་ཕར་འབད་བཞག་ཤིག། ཏི་རུ་པ་ཀ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལྷོ་མའི་ཨ་མ་ཁ་རང་གི་གྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཨོམ་རོང་མོ་ཤི་ལུ་ཆགས་ཡོདཔ་ཨིན། དུས་ཚོད་ཀྱི་བར་ན་རྫོང་ཁག་16་ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཙུན་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་ཞལ་བཀོད་བཀྲམ་སྤེལ་དང་ཞལ་བཀོད་བཀོད་གྲངས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7་ལས་22་ཚུན་ཉིནམ་16་གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་ནི་དང་ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176011135་དང་776011135་དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་ཀེ་བི་221་འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་5་གི་དྲོ་པ་ཆུ་ཚོད་8་དང་སྐར་མ་30་ལས་ཕྱི་རུ་ཆུ་ཚོད་6་ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་ས་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱི་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33་བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979་ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་ང་བཅས་ར་རྒྱལ་ཁབ་འདི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་མི་སེར་ཆ་ཁྱབ་ འབད་དེ་འབད་ཟེར་རུང་ཏེ་དམ་པའི་ཆོས་དང་འབྲེལ་བའི་གི་ད་ང་བཅས་ར་ཚེས་བཟང་དུས་བཟང་གི་སྐབས་ལུ་ཏེ་དཀར་པོ་དགེ་བའི་གི་ལཱ་འདི་ཚུ་སྒྲུབ། དེ་ལས་ང་བཅས་ར་གི་ཏེ་སྡིག་པའི་གི་ལཱ་འདི་ཚུ་སྤང་སྟེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ཀྱི་ད་ང་ར་གི་ལས་རིམ་ནང་ལུ་བཟུམ་ཅིག་འབད་དེ་འབད་ཟེར་རུང་ད་ང་བཅས་ར་ཏེ་ད་རིས་རང་ཟླ་བཞི་པའི་གི་ད་ས་ག་ཟླ་བའི་གི་དུས་ཆེན་གྱི་ཏེ་དང་པ་ཅིག་འདི་ཨིན་མས། ད་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་ནངས་པ་གི་ཉིནམ་འདི་ཏེ་ག་ནི་བ་ང་བཅས་ར་ཏེ་ཁག་ཆེ་བའི་གི་ཉིནམ་ད་འདི་ནང་ལུ་ང་བཅས་ར་གི་ད་དུས་ཆེན་ལྔ་འཛོམས་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་དུས་ཆེན་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་དྲི་བ་དྲིས་ལན་འདི་ཚུ་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་རྟ་མགོ་རྡོར་གདན་བཀྲ་ཤིས་ཐང་ཏེ་ནང་པའི་གཙུག་ལག་སློབ་གྲྭ་གི་ཁ་ཐུག་ལས་སྦེ་ཏེ་མཁན་པོ་ཐོས་པ་རྒྱ་མཚོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་ང་བཅས་ར་སངས་རྒྱས་ཀྱི་དུས་ཆེན་བཞི་གི་ནང་ལས་ཏེ་ད་རིས་ཏེ་ས་ག་ཟླ་བའི་གི་དུས་ཆེན་འདི་ཏེ་ཁག་ཆེ་ཤོས་ཅིག་སྦེ་ང་བཅས་ཀྱིས་འདི་ནང་ལུ་ཁྱད་པར་ཅན་ཅིག་སྦེ་བརྩི་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་སངས་རྒྱས་ཀྱི་ཏེ་ད་དང་པ་ར་ནངས་པ་ལུ་འབྲུག་རྒྱལ་ཁབ་ཀྱི་མི་སེར་རྒྱང་མཐོང་གཟིགས་མི་ཡོངས་ལུ་བཀའ་དྲིན་ཆེ་སྐུ་གཟུགས་བཟང་པོ་ཟེར་ཞུ་ནི་དང་ཏེ་དེ་ལས་ནཱ་རྒྱང་བསྒྲགས་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་སངས་རྒྱས་ཀྱི་དུས་ཆེན་འདི་ཏེ་ལེ་ཤ་ཟླཝ་ལེ་ཤ་ཅིག་ནང་ར་ཡོད་ལགས། ཨིན་རུང་ཟླཝ་བཞི་པའི་ནང་ལུ་ཕོག་མི་འདི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་དགོ་མི་འདི་ཏེ་ད་ཟླཝ་བཞི་པ་འདི་ས་ག་ཟླཝ་ཟེར་ཏེ་སྐར་མ་ས་ག་དང་ཟླཝ་ཉ་བ་གཅིག་ཁར་ལུ་ཤར་འབད་ནི་འདི་གིས་ཏེ་ས་ག་ཟླ་བ་ཟེར་ཏེ་གཅིག་ཁར་དེ་སྦེ་ཕོགཔ་ཨིན་པས། ཏེ་དེའི་དུས་ནང་ལུ་སངས་རྒྱས་ཤཱཀྱ་ཐུབ་པ་གི་ད་མཆོག་གི་སྤྲུལ་པའི་སྐུ་ཡི་མཛད་པ་12ཡོད་པས་ལགས། ཨ་ནི་མཛད་པ་ལྔ་འདི་ཟླཝ་དེ་ནང་ལུ་སྟོན་ཏེ་འབད་ནི་འདི་གིས་དེ་ནང་ལས་ཟླཝ་དེ་གི་ཚེས་15ལུ་ཚེས་15ཕོགཔ་ད་ར་ཨ་ནི་ཁར་ལུ་སྟོན་ཏེ་འབད་ནི་འདི་གིས་ཏེ་ད་ས་ག་ཟླ་བའི་དུས་ཆེན་དུས་ཆེན་ལྔ་འཛོམས་ཟེར་མི་འདི་ཏེ་ས་ག་ཟླ་བའི་ཚེས་15འདི་རྩ་ཆེ་དྲགས་སྦེ་བརྩི་དགོ་མི་འདི་དེ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ལ་ལུ་ཅིག་གིས་འབད་བ་ཅིན་ད་ང་བཅས་ར་རང་ཟླ་བཞི་པའི་གི་ཚེས་15འདི་ད་དེ་ནང་ལུ་ད་དུས་ཆེན་གསུམ་འཛོམས་ཟེར་ལ་ལུ་ཅིག་གིས་འབད་བ་ཅིན་དུས་ཆེན་ལྔ་འཛོམས་ཟེར་དེ་སྦེ་སླབ་ཨིན་མས། ད་འདི་ཚུ་ཡང་ལྔ་འཛོམས་འདི་ཨིན་ན་གསུམ་འཛོམས་འདི་ཨིན་ན་ཡང་ཅིན་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་བ་ཅིན། ལགས་ལགས། ད་དེ་མ་པ་རང་རང་སོ་སོ་གི་བཞེད་ཐངས་མ་འདྲཝ་ལེ་ཤ་ཅིག་ཡོད་ལགས། ཏེ་ད་ལ་ལུ་ཅིག་གིས་འབད་བ་ཅིན་སངས་རྒྱས་ད་སྐུ་འཁྲུངས་མི་གི་དུས་ཚོད་འདི་ཟླཝ་བཞི་པ་ནང་འདི་ཨིན། ཏེ་ཨིན་རུང་ཚེས་15ལུ་མེན་པར་ཞིནམ་ད་ཡར་ཚེས་བདུན་དང་བརྒྱད་ལས་ཕར་སྦེ། དེ་ལས་སངས་རྒྱས་ལྷུམས་སུ་ཞུགས་པའི་གི་ད་དེམ་བཟུམ་ཅིག་འབད་དེ་འབད་ས་ཅིག་རུང་སངས་རྒྱས་ཀྱི་ང་བཅས་འབད་བ་ཅིན་ལྷུམས་སུ་ཞུགས་པའི་གི་དུས་ཚོད་བཟུམ་ཅིག་འབད་ས་ཅིག་རུང་ཡར་ཟླཝ་དྲུག་པའི་ནང་ལས་སྦེ་ཏེ་ཟླཝ་དྲུག་པའི་ཚེས་15འདི་ཅིག་ལས་ཕར་སྦེ་ཏེ་ཨ་ནི་སྦེ་བརྩི་ནི་ཡོད་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་བཟུམ་ཅིག་འབད་བ་ཅིན་ཏེ་ལྷུམས་སུ་ཞུགས་པ་དང་ཏེ་སྐུ་བལྟམས་པ་འདི་གཉིས་པོ་འདི་དེ་ནང་ལུ་ཏེ་མི་འགྱོ་ནི་མས་ཟེར་ལགས། ཏེ་ད་ཨ་ནི་སྦེ་འབད་འབད་ད་དེའི་ལོ་རྒྱུས་འདི་བཤད་པ་ཅིན་ལེ་ཤ་ཡང་ཡོད་ལགས། ད་ག་ལས་ར་འགོ་རུང་དུས་ཆེན་གསུམ་འཛོམས་སྦེ་བརྩི་མི་ནང་ལུ་ཡང་ལ་ལུ་ཅིག་གིས་རབ་ཏུ་བྱུང་བའི་མཛད་པ་ཡང་དེ་གུ་ལུ་བཀལ་ཞིནམ་ལས་སྦེ་དུས་ཆེན་གསུམ་འཛོམས་སྦེ་བརྩི་མི་ཡང་ཡོད་ལགས། དུས་ཆེན་བཞི་འཛོམས་ལོ་གསུམ་འཛོམས་ལོ་ཟེར་བརྩི་མི་ཨིན་རུང་ད་ང་བཅས་ར་ནཱ་ལུ་ཏེ་འབྲུག་རྒྱལ་ཁབ་ནང་ལུ་ཡོངས་གྲགས་འདི་དུས་ཆེན་ལྔ་འཛོམས་སྦེ་བརྩི་སྟེ་འགྱོཝ་ཨིན་ཟེར། ཏེ་དུས་ཆེན་ལྔ་འཛོམས་ཟེརཝ་ད་ལུ་ཏེ་ད་དུས་ཆེན་ལྔ་འཛོམས་སྦེ་བརྩི་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་སངས་རྒྱས་ཀྱི་ད་མདོ་ཅིག་གི་ད་མདོ་འདི་གི་མཚན་འདི་ང་གིས་ད་ལྟོ་སེམས་ཁ་ལུ་དྲན་མ་ཚུགས་ལགས། ཏེ་ནཱ་ལས་ད་དེ་དང་མཐུན་པ་སྦེ་ཏེ་ཟླ་བ་10རྫོགས་ཤཱཀྱའི་སྲས་པོ་ནི་ཟེར་མི་འདི་གི་ལོ་རྒྱུས་འདི་ཚུ་དང་འཁྲིལ་ཏེ་གི་སྦེ་ལ་ལུ་ཅིག་ཏེ་ཕར་དུས་ཆེན་གསུམ་འཛོམས་དང་བཞི་འཛོམས་གུ་ལུ་ཕར་བཞག་ཨ་ནི་སྦེ་འགྱོ་ནི་འདུག་ལགས། ཨིན་རུང་ཏེ་ད་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་དེ་ཟླ་བ་10པོ་འདི་ཏེ་ད་ཟླཝ་12ཀྱི་ནང་གི་ཏེ་གཉིས་པ་འདི་ཚིག་མི་ཉན་པར་བཞག་སྟེ་སྦེ་ཏེ་ད་10རྫོགས་ཟེརཝ་ད་ལུ་ཏེ་ད་ཟླཝ་12སྦེ་ར་ཏེ་དུས་ཆེན་ལྔ་འཛོམས་འདི་ང་བཅས་ཀྱིས་བརྩི་འོངམ་ད་ལུ་ཏེ་ད་སྐུ་བལྟམས་པ་དང་པ་ར་ལྷུམས་སུ་ཞུགས་པའི་གི་མཛད་པ་འདི་ཨིན་ཟེར། ཏེ་ཟླཝ་བཞི་པའི་ཚེས་15ལུ་ཕོག་པས། དེ་གི་ལོ་གཅིག་གི་ཤུལ་མ་ལུ་སྐུ་བལྟམས་པ་ཟེར། དེ་ལས་ད་སྐུ་འཁྲུངས་པའི་གི་མཛད་པ་འདི་ཨ་ནི་འདི་ཟླཝ་བཞི་པའི་ཚེས་15ལུ་ཕོག་པས་ཟེར། དེ་ལས་དེ་ལས་སྦེ་རིམ་པ་བཞིན་དུ་སངས་རྒྱས་དགུང་ལོ་ཡུདཔ་ཅིག་29དེ་ཅིག་ཁོ་རའི་གི་ཡབ་དང་གཅིག་ཁར་ལུ་རྒྱལ་པོའི་རྒྱལ་སྲིད་འཛིན་ཏེ་སྦེ་བཞུགས། ཏེ་དེ་ལས་སྦེ་ནཱ་ལས་རིམ་པ་བཞིན་དུ་ལོ་དྲུག་དཀའ་བ་སྤྱད་བྱོན། ཏེ་ལོ་དྲུག་དཀའ་བ་སྤྱད་ས་ལས་སྦེ་དེ་སྦེ་འབདཝ་ད་ལུ་ཏེ་དེ་ལས་ལོ་ངོ་35དྲུག་ཅིག་གི་ཏེ་ཤུལ་མ་ལུ་ཏེ་དེ་ལས་ད་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་རྒྱ་གར་རྡོ་རྗེ་གདན་དུ་བྱོན་ཞིནམ་ལས་ཏེ་དེ་ལས་ད་སྲོད་ལུ་བདུད་བཏུལ་བཏུལ་ཡི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ཏེ་ད་ལོ་ངོ་34ལྔ་ཅིག་གི་ཤུལ་མ་གི་ཟླཝ་བཞི་པའི་ཚེས་15ལུ་ཏེ་དེ་ལས་ཕོག་པས་ཟེར། ད་དེ་དང་གཅིག་ཁར་ར་མཛད་པ་འདི་ཏེ་ག་ཅི་ཡོད་གོ་ཟེར་འབད་བ་ཅིན་ད་ཨ་ནི་ནམ་སྲོད་ང་བཅས་འབད་བ་ཅིན་ནམ་གྱི་ཆ་སྟོད་ ཕྱི་རུ་གནམ་སྲོཝ་ལས་འགོ་བཙུགས་ཏེ་གི་སྦེ་ཆུ་ཚོད་12་དེ་ཅིག་མ་ཕྱིན་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་བདུད་ཀྱི་དཀྱིལ་འཁོར་མ་གཞོམ་པ་ཅིན་ཏེ་ནཱ་ལས་མར་སངས་རྒྱས་པའི་གི་བར་ཆད་འོང་ནི་མས་ཟེར་མནོ་སྟེ་སྦེ་ཏེ་བདུད་གཞོམ་སྟེ་གི་སྦེ་འབད་བའི་དུས་ཚོད་བདུད་བཏུལ་བའི་དུས་ཚོད། ཏེ་ཨ་ནི་ཚེས་15་ཟེརཝ་ད་ང་བཅས་ར་གི་ཚེས་15་འདི་ད་ལྟོ་མང་ཤོས་ཀྱིས་ར་ཏེ་ཟླཝ་ནངས་པ་གི་ཚེས་16་གི་དྲོ་པ་གི་དེ་ཏེ་ང་བཅས་ཀྱིས་ཨ་ནི་ཚེས་15་སྦེ་མི་བརྩི་བར་ཚེས་དང་པ་སྦེ་བརྩིཝ་མས་པ་ལགས། ཏེ་རོགས་རྩིས་ཀྱི་ལུགས་སྲོལ་ལུ་འབདཝ་ད་ལུ་ང་བཅས་ད་རིས་ཚེས་15་ཨིན་པ་ཅིན་ད་རིས་དྲོ་པ་གི་ལམ་ཏེ་ལག་རིས་མཐོང་མི་གི་དེམ་ནང་ལས་འགོ་བཙུགས་ཏེ་གི་སྦེ་ཏེ་དེ་ལས་དེའི་ནངས་པ་གི་ནངས་པ་དྲོ་པ་གི་ལག་རིས་མ་མཐོང་ཚུན་ཚོད་ནང་འཁོད་ནང་ཚེས་15་འགྱོ་དགོ་པས་པ་ལགས། ད་ཨ་ནི་སྦེ་རྩིས་ཏེ་འབདཝ་ད་ལུ་ཏེ་ད་ཚེས་15་ཨིན་ཟེར་ཕྱི་རུ་ཏེ་ཟླ་འཛིན་དང་དེ་ཚུ་ཡང་ཡོད། ཏེ་དེ་སྦེ་འབད་བའི་རྒྱུ་མཚན་ཚུ་ཏེ་རོགས་རྩིས་ཀྱི་ཁ་ཐུག་ལས་ལེ་ཤ་བཀོད་ནི་ཡོད། ཏེ་ད་ལྟོ་ང་གིས་ནཱ་ལུ་ཏེ་ཞུ་བཤད་གེ་ལགས། དུས་ཚོད་ཁམས་མིན་འདུག། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚེས་15་ཨིན་ཟེར་བདུད་བཏུལ་བའི་ཚེས་15་ཕྱི་རུ་ནུབ་ཅིག་ནང་ལུ་བདུད་བཏུལ་བའི་གི་མཛད་པ་དང་སངས་རྒྱས་པའི་གི་མཛད་པ་ཡོད་པས་ལགས། ནམ་གྱི་ཆ་སྟོད་ལུ་བདུད་བཏུལ་བའི་གི་མཛད་པ། མར་ཆ་སྨད་ལུ་ཏེ་སངས་རྒྱས་པའི་གི་མཛད་པ། དྲོ་པ་ང་བཅས་འབད་བ་ཅིན་ཏེ་བརྒྱད་ལྔ་བརྡུང་བའི་མཚམས་ཚོད་ཟེར་ཏེ་ད་དྲོ་པ་བཞེས་དར་ཕུལ་བའི་མཚམས་ཚོད་དེ་ཅིག་ཁར་ལུ་ཏེ་དེ་ལས་སངས་རྒྱས་ཀྱིས་སངས་རྒྱས་པའི་གི་མཛད་པ་སྟོན་ཏེ་སྦེ་ཏེ་མཛད་པ་ཏེ་དུས་ཆེན་སངས་རྒྱས་ཀྱི་མཛད་པ་ལྔ་དེ་ནང་ལུ་སྟོན་མི་ཨིན་ཟེར་སླབ་མི་ཚུ་གིས་ཏེ་དུས་ཆེན་ལྔ་འཛོམས་ཨིན་ཟེར། སངས་རྒྱས་ཀྱི་མཛད་པ་གསུམ་དེ་ནང་ལུ་སྟོན་མི་ཨིན་ཟེར་སླབ་མི་ཚུ་གིས་ཏེ་དུས་ཆེན་གསུམ་འཛོམས་ཨིན་ཟེར། མ་གཞི་ཏེ་འདུལ་བ་གཞུང་དམ་པ་དང་དེ་ལས་ད་མདོ་སྡེ་ད་ཨ་ནི་གི་མཚན་འདི་ཉི་མའི་སྙིང་པོ་ཨིན་ན་ད་ག་ཅི་ཨིན་ན་ཨ་ནི་གི་མཚན་འདི་ང་གིས་ད་ལྟོ་ཏེ་ད་གཟིགས་མི་ཚུ་དགོངསམ་མ་ཁྲེལ། ཏེ་སེམས་ཁ་ལུ་དྲན་མ་ཚུགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ནང་ལས་ཁོང་ག་དེ་སྦེ་གསུངས་ཏེ་ཡོད་ས་ཅི་རུང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ད་ལྟོ་རྒྱུད་ཀྱི་ཏེ་དུས་འཁོར་གྱི་ད་དེ་ཚུ་གི་ད་དེ་ནང་ལས་ཏེ་ཀུན་མཁྱེན་པདྨ་དཀར་པོ་གི་བཞེད་པ་སྔ་ཕྱི་གཉིས་ཡོད། ཏེ་བཞེད་པ་ཕྱི་མ་གི་དབང་དུ་བཏང་སྟེ་གི་སྦེ་ཏེ་དེ་ལས་མཁས་གྲུབ་ལྷ་བ་བློ་གྲོས་ཀྱིས་སྦེ་རིམ་པ་བཞིན་དུ་མེ་མཁའ་རྒྱ་མཚོ་ལས་སྦེ་ཡར་ལྟ་གི་ཏེ་ཟླ་ཐོ་བཏོན་ཏེ་གི་སྦེ་ཏེ་རྩིས་ཕབ་སྟེ་སྦེ་བལྟཝ་ད་ལུ་ཏེ་དུས་འཁོར་གསུང་བའི་དུས་ཚོད་འདི་ནང་ལུ་གཟའ་བཞི་ས་ཡི་ལོ་རྒྱུས་སངས་རྒྱས་པའི་གི་དུས་ཚོད་ཁར་ལུ་དེ་ལས་ད་ང་བཅས་ར་ཟླཝ་གཟའ་གིས་ཟིན་པའི་གི་ལོ་རྒྱུས་ད་ཨ་ནི་འདི་ཚུ་ག་ར་གཅིག་ཁར་སྒྲིག་སྟེ་སྦེ་འོང་ཚུགས་པས་ཟེར་མས་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱི་ནང་ལས་ཏེ་དུས་འདི་བརྩིཝ་ད་དུས་ཆེན་ལྔ་འཛོམས་སྦེ་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་དུས་ཆེན་ལྔ་ཟེརཝ་ད་ལུ་ད་འདི་ནང་ལུ་དང་པ་ལྷུམས་སུ་ཞུགས་པ་འདི་ཨིན་མས། ཏེ་གཉིས་པ་སྐུ་བལྟམས་པ་ཨིན་མས། གསུམ་པ་འབད་བ་ཅིན་བདུད་བཏུལ་བ་ཨིན་མས། ཏེ་བཞི་པ་འབད་བ་ཅིན་སངས་རྒྱས་པ། དེ་ལས་ཅིག་ང་བཅས་ར་ཏེ་མྱ་ངན་ལས་འདས་པ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་དང་པ་འདི་ར་ཏེ་ལྷུམས་སུ་ཞུགས་པ་ཨིན་མས། ད་དེ་གི་སྐོར་ལས་ཅིག་ལོ་རྒྱུས་ཅིག་བཤད་དེ་གི་སྦེ་ག་དེ་སྦེ་ཏེ་ག་ཨ་ནི་ཅིག་ལགས། ད་ལྷུམས་སུ་ཞུགས་པའི་གི་མཛད་པ་གི་ལོ་རྒྱུས་བཤདཔ་བཟུམ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་ཀྱིས་སངས་རྒྱས་ཤཱཀྱ་ཐུབ་པ་འདི་ཏེ་ད་ཡར་དགའ་ལྡན་གྱི་གནས་ནང་ལུ་ལྷ་ཡི་བུ་དམ་པ་ཏོག་དཀར་པོའི་གི་སྐྱེ་བ་བཞེས་ཏེ་གི་སྦེ་ཡར་ལས་སྦེ་ཏེ་ནཱ་ཁོ་ར་ལུ་ཏེ་སྐུ་ཚེ་སྔ་མ་གི་ཏེ་དེ་ལས་ད་སྨོན་ལམ་གྱི་མཐུ་དེ་ལས་ད་མར་མེ་མཛད་ཀྱི་ལུང་བསྟན་འདི་ཚུ་དུས་ལུ་བབ་པ་ལུ་བརྟེན་ཏེ་གི་སྦེ་ཏེ་མིའི་འཇིག་རྟེན་གྱི་ཁམས་འདི་ནང་ལུ་ཏེ་ད་སངས་རྒྱས་ནི་གི་དོན་ལུ་མར་བྱོན་དགོ་པས། ཏེ་ཁོ་ལུ་གསོལཝ་བཏབ་མི་ཐོནམ་ད་ཁོ་གིས་ད་ལྟོ་མར་ལུ་ཏེ་ད་མུ་སྟེགས་ཀྱི་བསྟན་པ་ལེ་ཤ་ཅིག་དར་ཏེ་གི་སྦེ་ཡོད། ཏེ་ང་གིས་མར་ལུ་སངས་རྒྱས་ཏེ་གི་སྦེ་ས་ཅི་རུང་ཏེ་དེ་ལུ་གནམ་མེད་ས་མེད་ཏེ་དགོས་པ་རྒྱུ་མཚན་ཅིག་མི་འཁྲུལ་འོང་ཟེར་འབདཝ་ད་དོ་རུང་དེ་སྦེ་ཉན་མ་བཏུབ་པར་རང་རང་སོ་ད་ཁྱོད་ཀྱི་གདུལ་བྱ་ལུ་བབ་པས་ཟེར་བའི་ལོ་རྒྱུས་ཚུ་བཤད་པ་ལུ་བརྟེན་ཏེ་གི་སྦེ་ཡར་ལས་མར་སྦེ་མར་ད་ཏེ་ང་བཅས་ར་ཡུམ་སྒྱུ་མ་ལྷ་མཛེས་གསོ་སྦྱོང་གི་དུས་སྦེ་གསོ་སྦྱོང་སྦེ་བཞུགས་པའི་གནས་སྐབས་ནང་ལུ་ཡུམ་གྱི་གནས་སུ་ལུ་ཞུགས་ཅི་ཟེར། ཏེ་ཞུགསཔ་ད་ལུ་ཏེ་དེ་ལས་ད་ང་བཅས་ར་མིའི་རྣམ་པ་སྦེ་ཞུགསཔ་བཟུམ་ཅིག་འབད་བ་ཅིན་ལྷ་འདི་ཚུ་གིས་དེ་མི་བཏུབ་ཟེར། ཨ་ཁོ་མི་ཨིན་མས་ཟེར། དེ་ལས་ལྷ་ཡི་རྣམ་པ་སྦེ་མར་ཡུམ་གྱི་གནས་སུ་ཞུགསཔ་བཟུམ་ཅིག་འབད་བ་ཅིན་མི་འདི་ཚུ་གིས་ཡིད་ཆེས་མི་བཏུབ་ཟེར། ཨ་ཁོ་དང་འདྲ་འདྲ་ག་ཅི་འབད་ཚུགས་པ། ཁོ་འདི་ལྷ་མེན་ཏེ་ཟེར། ཏེ་དེ་བ་འདི་ཏེ་ཁོང་ར་མུ་སྟེགས་རིག་བྱེད་ཀྱི་ལུགས་སྲོལ་ནང་ལུ་ཏེ་གླང་ཆེན་མཆེ་བ་དྲུག་ལྡན་ཟེར་མི་ཅིག་གི་དེམ་ཅིག་ཡོད་དོ་ཨིན་པས་ལགས། ད་ཨ་ནི་གི་རྣམ་པ་སྦེ་ཞུགས་པ་ཅིན་དྲག་ནི་མས་ཟེར། ད་ཨ་ནི་སྦེ་ཡུམ་གྱི་ཏེ་གསོ་སྦྱོང་ལུ་ཞུགས་པའི་གནས་སྐབས་ནང་ལུ་ཡུམ་གྱི་རྩིབ་ལོགས་ལས་སྦེ་ཏེ་ཞུགས་ཏེ་གི་སྦེ་ཏེ་ད་ཡུམ་གྱི་གནས་ནང་ལུ་དེ་སྦེ་སྐུ་བལྟམས་བལྟམསཔ་ཨིན་ཟེར། ང་བཅས་འབད་བ་ཅིན་དེ་ནང་ལུ་ད་ཟླཝ་12་ཀྱི་རིང་ལུ་ཡུམ་གྱི་གནས་ནང་ལུ་ལྷུམས་སུ་ཨ་ནི་སྦེ་ཞུགས་ཞུགསཔ་ཨིན་ཟེར་དེ་སྦེ་ཤེས་ནི་ཡོད་ཟེར་ཞུ་ནི། དེ་ལས་གཉིས་པ་འབད་བ་ཅིན་ད་ང་བཅས་ར་སྐུ་བལྟམས་པའི་གི་མཛད་པ་ཨིན་མས། ད་དེ་ཡང་ག་དེ་སྦེ་བྱུང་བྱུངམ་ཨིན་ན་ནི། ད་དེ་ལས་ཟླཝ་12་དེ་ཅིག་གི་རིང་ལུ་ཏེ་ང་བཅས་ར་ཡུམ་གྱི་ལྷུམས་སུ་ཞུགས་ཏེ་གི་སྦེ་ཏེ་ཟླཝ་12་བཞུགས་དགོ་མི་ཁུངས་ཡང་ལེ་ཤ་ཅིག་ར་བཀོད་ནི་ཡོད་ལགས། ཨིན་རུང་འཁོར་ལོས་སྒྱུར་བའི་རྒྱལ་པོ་འདི་ཚུ་ཏེ་མཚན་དཔེ་གི་དབང་པོ་ཡོད། ཁོ་སངས་རྒྱས་མ་མཛད་པ་ཅིན་སངས་མ་རྒྱས་པ་ཅིན་འཁོར་ལོས་སྒྱུར་བའི་རྒྱལ་པོ་མཛད་ནི་མེད་པ་ལགས། ཏེ་ཡོངས་སུ་མི་མངོན་འདི་གིས་ང་བཅས་ར་མི་ཐ་མལ་པ་བཟུམ་སྦེ་ཟླཝ་ དགུ་དེ་ཅིག་དང་ཟླཝ་དགུ་དང་ངོ་10་གི་ང་བཅས་ཁོ་གི་དབང་པོ་འདི་ཡོངས་སུ་སྨིན་མ་ཚར་ནི་འདི་གིས། ལགས། ཏེ་ཨ་ནི་ཟླཝ་12་འདི་དགོ་མི་ཁུངས་ཨིན་ཟེར་སྤྱིར་བཏང་གི་རྩིས་པ་ཅིན་ཏེ་ང་བཅས་ཨ་ནི་སྦེ་ཤེས་ནི་ཡོད་ལགས། ཏེ་དེ་མེན་པ་ཅིན་ཏེ་དགོངས་ཞུ་དགོཔ་ལེ་ཤ་ཅིག་ལུ་གཟིགས་ཏེ་གིས་སྦེ། ཏེ་མ་གཞི་སྤྱིར་བཏང་ང་བཅས་ར་ཟླཝ་ཨིན་ཅི་མིན་ཅི་ཟླཝ་དགུ་སྦེ་སྐྱེ་དགོ་པའི་ངེས་པ་འདི་མིན་ནུག་པ་ལགས། ལགས། ལ་ལུ་ཅིག་ཏེ་ལོ་60་རེ་ཨའི་ཁོག་པ་ལུ་གནས་པའི་གི་ལོ་རྒྱུས་ཡོད་ལགས། ལགས། ཨ་ནི་སྦེ་འབདཝ་ད་ལུ་ཏེ་སངས་རྒྱས་ཀྱིས་ཟླཝ་12་མ་ཡི་ལྷུམས་ནང་ལུ་ཞུགས་དགོ་མི་རྒྱུ་མཚན་འདི་ཏེ་དེ་ལས་ད་ཨ་ནི་འཁོར་ལོས་སྒྱུར་གྱི་རྒྱལ་པོའི་གི་རྟེན་འབད་ནི་འདི་གིས་དབང་པོ་སྨིན་དགོ་པའི་རྒྱུ་མཚན་གྱིས་ཏེ་ཅིག་དེ་ལས་བརྟེན་ཏེ་གིས་སྦེ་ཏེ་ཨིན་ཟེར། ད་ཨ་ནི་ཏེ་སྐུ་བལྟམས་པའི་གི་གནས་སྐབས་ནང་ལུ་ཏེ་ད་སངས་རྒྱས་སྐུ་འཁྲུངས་ནི་འབད་བའི་ངང་ལས་ར་ཏེ་ད་ཡབ་རྒྱལ་པོ་ཟས་གཙང་ལུ་ཏེ་ད་བཟང་ལྟས་རྣམ་པ་སྣ་ཚོགས་ཅིག་བསམ་པའི་དོན་ཐམས་ཅད་འགྲུབ། དེ་ལས་ད་ཁོ་སྐུ་འཁྲུངས་མ་དང་གཅིག་ཁར་ལུ་ཏེ་དེ་ལས་བློན་པོ་དང་དེ་ལས་ང་བཅས་ར་གི་བྱང་ཆུབ་ཀྱི་ཤིང་དང་ག་ར་སྟབས་གཅིག་ཏུ་འཁྲུངས་མི་གི་ལོ་རྒྱུས་ཡོད་ལགས། རྫིང་བུ་འདི་ཚུ་མ་སྦེ་ངང་གིས་སྦེ་ཏེ་དེ་སྦེ་གྲུབ་འོང་སྟེ། དེ་འབད་ནི་འདི་གིས་ཏེ་ཁོ་རྟགས་དང་མཚན་མ་བཟང་པོ་ཅིག་ལེ་ཤ་ཅིག་སྟོན་ཏེ་སྦེ་སྐུ་འཁྲུངས་འཁྲུངསམ་ཨིན་མས་པ་ལགས། ལགས། དེ་ལས་སྐུ་འཁྲུངས་སྦེ་འབད་ཚརཝ་ད་ལུ་དེ་ལས་ཏེ་ཡབ་ཀྱི་ཏེ་ཐུགས་འདོད་མིན་མ་ཤེས་ཡོད་ཚད་ཅིག་ཡབ་རྒྱལ་པོའི་ཐུགས་དོན་འགྲུབ་འགྱོ་ནི་འདི་གིས་མཚན་རྒྱལ་སྲས་གཞོན་ནུ་དོན་ཀུན་གྲུབ་པ་ཟེར་དེ་སྦེ་བཏགས་སྦེ་འབད་ནུག་ཟེར་ཞུ་ནི། ད་གསུམ་པ་འབད་བ་ཅིན་ད་ང་བཅས་ར་བདུད་བཏུལ་བའི་གི་ད་མཛད་པ་ཅིག་མས། ད་དེ་ཚུ་གི་སྐོར་ལས་ཅིག། ད་བདུད་བཏུལ་བའི་གི་མཛད་པ་ཟེར་འབདཝ་ད་ལུ་སྤྱིར་བཏང་ཏེ་ང་བཅས་ར་སངས་རྒྱས་དགོ་པ་ཅིན་བདུད་བཞིའི་གཡུལ་ངོ་ལས་རྒྱལ་དགོ་ལགས། ལགས། ཏེ་དེ་ལས་ཉོན་མོངས་པའི་བདུད་འཆི་བདག་བདུད་ཕུང་པོའི་བདུད་ལྷའི་བུའི་བདུད་ཟེར་བདུད་བཞི་ལས་རྒྱལ་དགོ་ལགས། ཏེ་ད་ལྟོ་ང་བཅས་ར་ཨ་ནཱ་ལུ་བདུད་བཏུལ་བའི་མཛད་པ་ཟེར་སྟོན་མི་འདི་ཏེ་ད་མཛད་པ་12་འདི་ག་ར་སྤྲུལ་པའི་གི་མཛད་པ་འབད་ནི་འདི་གིས་ཨ་ནཱ་ཁ་གི་སྐབས་ཀྱི་བདུད་བཏུལ་བའི་མཛད་པ་ཟེར་མི་འདི་གཙོ་བོ་ང་ར་གིས་བལྟཝ་ད་ལུ་ཕར་བཤད་ཞིབ་སུ་བལྟཝ་ད་ལུ་ཏེ་ང་བཅས་འབད་བ་ཅིན་ཏེ་ད་ཡ་ ལྷའི་བུའི་བདུད། ལགས། ད་ཨ་ནི་འདི་བཏུལ་བའི་གི་མཛད་པ་ཨིན་མས་པ་ལགས། ལགས། ལྷའི་དབང་པོ་ད་དགའ་རབ་དབང་ཕྱུག་ལ་སོགས་པ་ཆ་ཁྱབ་ཀྱིས་ཏེ་ཁོ་སངས་རྒྱས་རནམ་ད་ལུ་བར་ཆད་རྣམ་པ་སྣ་ཚོགས་ཅིག་རྐྱབ་སྟེ་གིས་སྦེ་ཏེ་ཁྱོད་སངས་རྒྱས་པ་ལུ་ཏེ་སངས་རྒྱས་ནི་ཟེར་བ་དོན་མེད། ཁྱོད་ཀྱིས་སངས་རྒྱས་ནི་གི་དཔང་རྟགས་ག་ཅི་ཡོདཔ་སྨོ་ཟེར། ང་བསྐལ་པ་གྲངས་མེད་གསུམ་གྱི་ཚོགས་བསགས་བསགསཔ་ཨིན་གྱི་མི་སངས་རྒྱས་ནི་ཨིན་ཟེརཝ་ད་ལུ་དཔང་པོ་མི་དགོ་ཟེར་འབདཝ་ད་ལུ་ཏེ་ད་ཁྱོད་གཏན་པ་མེད་པའི་མཆོད་སྦྱིན་བྱས་པ་ཙམ་གྱིས་ཏེ་ཁྱོད་ཀྱིས་ཏེ་ལྷའི་དབང་པོ་གི་སྐྱེ་བ་ཨ་ནི་བཟུམ་སྦེ་ཐོབ་བཟུམ་ཅིག་འབད་བ་ཅིན་ལྷའི་རྒྱལ་པོའི་སྐྱེ་བ་ཐོབ་བཟུམ་ཅིག་འབད་བ་ཅིན་ང་འདི་བསྐལ་པ་གྲངས་མེད་གསུམ་གྱི་རིང་ལུ་བསོད་ནམས་དང་ཡེ་ཤེས་ཀྱི་ཚོགས་བསགས་བསགསཔ་ཨིན་ཟེར་ཏེ་དེ་སྦེ་སྟོན་པ་གིས་དེ་སྦེ་ཕར་ཨ་ནི་ལུ་ཞུཝ་ད་གསུངམ་ད་ལུ་ཏེ་ད་ཁྱོད་ལུ་དཔང་པོ་ག་ཡོདཔ་སྨོ་ཟེར། ཏེ་དཔང་པོ་ག་ཡོདཔ་སྨོ་ཟེར་དྲིཝ་ད་ལུ་ཏེ་དེ་ལས་ད་དཔང་པོ་མེད་པ་ཅིན་ཏེ་ང་བཅས་གཉིས་ཏེ་ཁྱོད་ཕམ་ཁ་ལེན་དགོ། ང་འཇིག་རྟེན་ལུ་འབད་སོ་ཅི་རུང་དཔང་པོ་མེད་པ་ཅིན་ཕམ་ཨིན་ཟེར། ཏེ་དེ་ལས་ཏེ་ང་ལུ་འདི་གཏན་པ་མེད་པའི་མཆོད་སྦྱིན་བྱསཔ་ད་ལུ་དཔང་པོ་ཁྱོད་འདུག་པ་ཟེར། ཏེ་ཁྱོད་ལུ་ཏེ་དེ་མི་གི་སངས་རྒྱས་པའི་གནས་སྐབས་ནང་ལུ་དཔང་པོ་ག་ཡོདཔ་སྨོ་ཟེར་དྲིཝ་ད་ལུ་ཏེ་སངས་རྒྱས་ཀྱིས་ཏེ་ས་འདི་ཕྱག་འདི་ཧེ་མ་མཉམ་བཞག་སྦེ་བཞུགས་བཞུགསཔ་ཨིན་ཟེར་མས་པ་ལགས། དེ་ལས་ཕྱག་འདི་མར་ཨ་ནི་སྦེ་གནང་སྦེ་ས་འདི་འགྲོ་བ་ཀུན་གྱི་དཔང་པོ་ཨིན་ཟེར། ག་ལུ་ཏེ་ད་རྒྱུ་བ་མི་དང་དུད་འགྲོ་འདི་ཚུ་དང་དེ་ལས་མ་རྒྱུ་བ་ང་བཅས་ར་ཤིང་དང་རྡོ་ཚུ་ལུ་ག་ལུ་ཆགས་སྡང་ཕྱོགས་རིས་མེད་པའི་གི་གནས་འདི་ས་འདི་ཨིན་ཟེར། ད་ཨ་ནི་ས་འདི་ཏེ་དེ་ལས་ནི་གི་དཔང་པོ་སྦེ་བཅོ་ནི་ཨིན་ཟེར་ཕྱག་མར་བཏེགཔ་ཅིག་ས་ཡི་ལྷ་མོ་ཕྱེད་ཀ་ཏེ་ཡར་ཐོན་ཏེ་གི་སྦེ་ས་འདི་ཚུ་གཡོ་མ་ལས་ས་ག་མ་ལས་ས་ཡི་ལྷ་མོ་ཕྱེད་ཀ་ཡར་ཐོན་ཏེ་གི་སྦེ་ད་ཏེ་གཽ་ཏ་མ་སངས་རྒྱས་ཐད་རི་བ་རི་ཨིན། ཏེ་ཁོ་བསྐལ་པ་གྲངས་མེད་གསུམ་གྱི་རིང་ལུ་ཚོགས་བསགས་པའི་གནས་སྐབས་ནང་ལུ་ཨ་ནཱ་ང་ས་ཡི་ལྷ་མོ་གི་གནས་ས་སྟེང་འདི་ལུ་བརྟེན་ཏེ་སྦེ་བསགས་བསགསཔ་ཨིན། དཔང་པོ་ང་ཡོད་ཟེར་སླབ་པ་ལུ་བརྟེན་ཏེ་གི་སྦེ་ཏེ་དེ་ལས་དེ་སྦེ་བདུད་ཀྱི་གཡུལ་ཕམ་མི་གི་ལོ་རྒྱུས། དེ་ལས་ད་བདུད་འདི་ཚུ་གིས་ཏེ་རྒྱ་མཚོ་ཧུབ་ཀྱིས་འཐུང་རི་རབ་འཕང་དུ་འདེགས་པ་ལ་སོགས་པའི་གི་ཆོ་འཕྲུལ་རྣམ་པ་སྣ་ཚོགས་སྟོན་པའི་གནས་སྐབས་ནང་ལུ་དེ་ལས་ད་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་སྒོམ་བཞུགས་ཏེ་གི་སྦེ་དེ་ལས་ག་ར་མེ་ཏོག་གི་ཆར་ལུ་འགྱུར་ཏེ་གི་སྦེ་འབད་བའི་ལོ་རྒྱུས། དེ་ལས་བདུད་ཀྱི་བུ་མོ་སྒེག་པ་གནམ་མེད་ས་མེད་འཇའ་རིསམོ་རྣམ་འགྱུར་སྟོན་ཏེ་གི་སྦེ་གོ་ལ་འདི་ཚུ་ག་ར་ཕུད་དེ་གི་སྦེ་ང་བཅས་ར་མི་ཆགས་ཅན་ཅིག་ཨིན་པ་ཅིན་ཏེ་མཐོང་བ་ཙམ་གྱིས་ར་སེམས་འཕྲོག་ཚུགས་པའི་གི་རྣམ་འགྱུར་འདྲ་མི་འདྲ་རྣམ་པ་སྣ་ཚོགས་སྟོན་མི་གདོང་ལ་བ་ག་དེ་སྦེ་འགྱོ་སྟེ་འབད་ས་ཅི་རུང་འདི་ཚུ་ག་ར་ཏེ་དེ་ལས་ད་མི་སྡུག་པའི་གི་མཚན་མ་དགུ་ཡི་རང་བཞིན་ཅན་སྦེ་འགྱུར་བའི་ལོ་རྒྱུས་འདི་ཚུ་འབདཝ་ད་ལུ་ད་ཨ་ནི་སངས་མ་རྒྱས་པའི་གི་ཧེ་མ་ལས་ཏེ་བདུད་བཏུལ་བའི་མཛད་པ་འདི་ཚུ་ཨ་ནི་སྦེ་སྟོན་ནུག་ཟེར་ལགས། ཏེ་དེ་ཡང་ཚེས་15་གི་གནམ་ས་སྲོད་ད་ང་བཅས་འབད་བ་ཅིན་ལ་རི་མཐོང་མ་མཐོང་ཅིག་ལས་ཆུ་ཚོད་12་དེ་ཅིག་ཅིག་ཕྱེད་ཀྱི་ཚུན་ཚོད་ནང་འཁོད་ནང་ལུ་ཏེ་བདུད་དང་ཏེ་སྟོན་པ་བཅོམ་ལྡན་འདས་ཏེ་ཨ་ནི་སྦེ་ང་བཅས་འབད་བ་ཅིན་འཐབ་སྟེ་འཐབ་སྟེ་གི་སྦེ་ཏེ་དེ་སྦེ་མཛད་ནུག་ཟེར། དེ་ལས་ནཱ་ལས་སྦེ་རིམ་པ་བཞིན་དུ་ཏེ་དེ་ལས་ད་དགའ་རབ་དབང་ཕྱུག་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཏེ་ཁོ་ག་དེ་སྦེ་རྐྱབ་རུང་སངས་རྒྱས་ལུ་འབད་མ་ཚུགས་པར་སྦེ་ཏེ་དེ་སྦེ་འབད་བའི་ལོ་རྒྱུས་འདི་བདུད་བཏུལ་བའི་མཛད་པ་འདི་ཨ་ནི་ཨིན་མས་ཟེར་ཞུ་ནི། ལགས་སོ། ད་ད་ལྟོ་ལས་རིམ་གཟིགས་མི་འདི་ཚུ་ལུ་ཞུ་དགོ་པས། ཏེ་ད་རིས་ཏེ་ང་བཅས་ར་གི་ལས་རིམ་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ནངས་པ་རང་ཟླ་བཞི་པའི་གི་ཚེས་15་འདི་ཏེ་ ཏེ་ང་བཅས་ར་དུས་ཆེན་ལྔ་འཛོམས་ཟེར་ཏེ་དུས་ཆེན་ཚུ་གི་གྲས་ལས་ཏེ་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་བ་དྲིས་ལན་གྱི་ལས་རིམ་ཚུ་འབད་ག་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་ཏེ་ང་བཅས་ར་མཛད་པ་གསུམ་གསུངས་ཚར་ཏེ་གིས་སྦེ་ད་མཛད་པ་བཞི་པ་བཟུམ་ཅིག་འབད་བ་ཅིན་འདི་ནང་ལུ་ད་སངས་རྒྱས་པའི་གི་ད་དུས་སྟོན་ཁྱད་པར་ཅན་ཅིག་ཨིན་པས། ད་ཨ་ནི་འབདཝ་ད་ལུ་དེ་ཚུ་ད་སངས་རྒྱས་པའི་གི་ལོ་རྒྱུས་ཚུ་ཏེ་ག་དེ་སྦེ་ཨིན་ན་ཨ་ནི་ཅིག་ད་ཨ་ནི་ཞུ་གེ་ལགས། མཛད་པ་ནང་ལས་མཛད་པ་ཁག་ཆེ་ཤོས་འདི་ཨ་ནི་ཨིན་ལགས། སངས་རྒྱས་ཤཱཀྱ་ཐུབ་པ་ལུ་ཏེ་ཁོ་བསྐལ་པ་གྲངས་མེད་གསུམ་གྱི་རིང་ལུ་ཚོགས་བསགས་མི་འདི་ར་ང་བཅས་ཆ་ཁྱབ་ཀྱིས་ཁོ་ལུ་ཡིད་ཆེས་དགོ་མི་འདི་ར་ས་བཅུ་དང་ས་བཅུ་ལ་གནས་པའི་བྱང་ཆུབ་སེམས་དཔའ་དང་ཏེ་དེ་ལས་དགྲ་བཅོམ་པ་འདི་ཚུ་གིས་ཁོ་ལུ་ཆ་བཞག་དགོ་མི་འདི་ར་ཏེ་ཨ་ནི་སངས་རྒྱས་ཟེར་མི་གི་མཛད་པ་འདི་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། ཏེ་སངས་རྒྱས་ཟེར་མི་འདི་མ་གཞི་ངོ་མ་འབད་བ་ཅིན་ང་བཅས་ར་སྐྱོན་ཀུན་ཟད་ཡོན་ཏན་ཀུན་ལྡན་མི་ཅིག་ལུ་སངས་རྒྱས་ཟེར་ཏེ་ད་ལྟོ་ང་བཅས་ར་སྤྱིར་བཏང་སྦེ་སླབ་པ་ཅིན་སླབ་ནི་ཨིན་མས་ལགས། སངས་རྒྱས་ཁོ་རའི་གི་ཚིག་གི་སྒྲ་བཤད་ཚུ་ནང་འབད་ས་ཅིག་རུང་ཏེ་མ་རིག་པའི་གཉིད་ལས་སངས། ཤེས་བྱའི་ཆོས་ལ་བློ་རྒྱས་ཟེར་ཏེ་ད་ཨ་ནི་སྦེ་ཐོན་ནི་ཡོད་ལགས། ཏེ་མ་རིག་པའི་གི་གཉིད་སངས་ཟེར་འབདཝ་ད་ལུ་ང་བཅས་ར་ཏེ་དེ་ལས་སྒྲིབ་པ་གཉིས་ཕར་དག་དགོ་པས་ལགས། ཤེས་བྱའི་སྒྲིབ་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་འདི་ཚུ་ཕར་དག། དེ་ལས་བྲལ་དང་སྨིན་པའི་གི་ཡོན་ཏན་ཟེར་ཞུ་ནི་ཡོད་ལགས། ད་ཨ་ནི་འདི་ཚུ་ཚུར་རྒྱུད་ལུ་ལྡན་འོང་མི་ནང་ལས་ཏེ་དེ་ལས་སངས་རྒྱས་ཟེར་མ་མཁྱེནམ་ཟེར་མི་འདི་ག་ཅི་ཡང་མེདཔ་ཐལ། དེ་ལས་ད་ང་བཅས་འབད་བ་ཅིན་ཁོ་ལུ་ཅིག་ག་ཅི་འོངམ་སྨོ་གོ་ཟེར་འབད་བ་ཅིན་ཏེ་དེ་ལས་བར་ཆད་གང་གིས་ཡང་གླགས་མ་རྙེད་པ། ཕྱི་ནང་གསང་བའི་བར་ཆད་ག་ཅི་གིས་ཡང་གླགས་མ་ཁེལ་བར་འགྱོ་མི་ཅིག་ལུ་ཏེ་སངས་རྒྱས་ཟེར་དེ་སྦེ་སླབ་མས། ད་ཨ་ནི་འདི་ཚེས་15ལུ་ཟླཝ་བཞི་པའི་གི་ཚེས་15ལུ་ཨ་ནི་ཉིནམ་གཅིག་ནང་ལུ་མཛད་པ་གཉིས་སྟབས་གཅིག་སྦེ་ཕོག་མི་འདི་ཨ་ནི་གཉིས་ར་ཨིན་ལགས། དེ་མེན་པ་ཅིན་ད་ད་ཅི་སྐུ་བལྟམས་མི་གི་མཛད་པ་འདི་ལས་འགོ་བཙུགས་མི་འདི་གིས་ཏེ་ལྷུམས་སུ་ཞུགས་པའི་མཛད་པ་བར་ན་ཁོ་ལུ་ལོ་གཅིག་ཡོད་སྨོ་ཤིག་ལགས། དེ་ལས་མེན་ལྷུམས་སུ་ཞུགས་པའི་མཛད་པ་ལས་འགོ་བརྩམས་མི་འདི་གིས་མར་སྐུ་འཁྲུངས་མི་གི་མཛད་པ་ཚུན་ཚོད་ལོ་གཅིག་ཡོད་སྨོ་ཤིག་ལགས། དེ་ལས་འབད་ནཱ་ལས་ལོ་35དེ་ཅིག་གི་ཤུལ་མ་ལུ་བདུད་བཏུལ་བའི་མཛད་པ་འདི་དང་དེ་ལས་སངས་རྒྱས་པའི་མཛད་པ་འདི་ཉིནམ་གཅིག་ནང་ཐོནམ་སྨོ་ལགས། དེ་ལས་འབད་བའི་ཤུལ་ལས་ཏེ་ད་ང་བཅས་ར་ཨ་ནི་ལོ་35དེ་ཅིག་གི་ཤུལ་མ་ལུ་དེ་ལས་ཏེ་སངས་རྒྱས་པའི་གི་ཏེ་ད་ཟད་པ་དང་མི་སྐྱེ་བའི་ཡེ་ཤེས་མངོན་དུ་གྱུར་ཏེ་གིས་སྦེ་ཏེ་དེ་ལས་ཏེ་འཇིག་རྟེན་འདི་ནང་ལུ་ཏེ་ད་བསྐལ་བཟང་རྣམ་འདྲེན་བཞི་པ་སྦེ་དེ་སྦེ་མངོན་པར་རྫོགས་པར་སངས་རྒྱས་ཏེ་སྦེ་གནང་ཡི་ཟེར་ཞུ་ནི་ལགས། ལགས། ལགས། ད་མཇུག་ར་ད་ང་བཅས་ར་དུས་ཆེན་ལྔ་འཛོམས་ཀྱི་ད་མཛད་པ་ཚུ་གི་གྲས་ལས་ཏེ་མཇུག་ར་ང་བཅས་ར་ཏེ་སངས་རྒྱས་བཅོམ་ལྡན་འདས་ད་སྐུ་མྱ་ངན་ལས་འདས་པའི་གི་མཛད་པ་ཨིན་མས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཅིག་ད་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་དུས་དེ་དུས་ལེ་ཤ་ཅིག་བཞག་ནི་ཡོད་ལགས། ལགས། ལ་ལུ་ཅིག་གིས་བཟུམ་ཅིག་འབད་བ་ཅིན་དགུང་ལོ་80ལུ། ལ་ལུ་ཅིག་གིས་ཏེ་81། དེ་ལས་ལ་ལུ་ཅིག་གིས་ཏེ་ནཱ་ལས་ཡར་ད་84་85ལུ་སྦེ་བཞག་མི་འདུག་ལགས། ཨིན་དེ་འབད་ས་ཅིག་རུང་ང་བཅས་ར་གི་ད་ལྟོ་འབྲུག་པའི་གི་རྩིས་གཞུང་ཐུན་མོང་མ་ཡིན་པ་གི་ལུགས་ལྟར་དུ་སྦེ་ཏེ་འབྲུག་པའི་གི་ཆོས་འབྱུང་གི་དེམ་ལྟར་དུ་སྦེ་འགྱོཝ་བཟུམ་ཅིག་འབད་བ་ཅིན་ཏེ་ག་ཅི་སྨོ་ཟེར་བ་ཅིན་སངས་རྒྱས་ད་ཁུངས་འདི་ཏེ་ལེ་ཤ་བཀལ་ནི་ཡོད་དེ་ལགས། དེ་འབད་རུང་ད་ལྟོ་ནཱ་ཁུངས་བཀལ་ས་མེན་པས། ཏེ་ད་སངས་རྒྱས་དགུང་ལོ་80ལུ། ལགས། ཏེ་སྐུ་མྱ་ངན་ལས་འདས་མི་འདི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྷུམས་སུ་ཞུགས་པའི་གི་མཛད་པ་དང་ཏེ་སྐུ་མྱ་ངན་ལས་འདས་པའི་བར་ན་ཁོ་ལུ་མཛད་པ་དུས་ཡུན་རིང་ཐུང་ག་དེམ་ཅིག་འདུག་སྨོ་ཤིག་ལགས། ལགས། ཏེ་སངས་རྒྱས་ཞིནམ་ལས་དགུང་ལོ་35དེ་ཅིག་ཁར་སངས་རྒྱས་ཞིནམ་ལས་འགོ་བཙུགས་ཏེ་གིས་སྦེ་དོ་རུང་ཡང་མྱ་ངན་ལས་མ་འདས་ཚུན་ཚོད་ཀྱི་ནང་འཁོད་ནང་ལུ་ལོ་ད་40 ཞེ་གྲངས་ཅིག་མས་སྨོ་ལགས། 45དེ་ཅིག་གི་རྩིས། ཨ་ནེམ་ཅིག་གི་རྩིས། ཨ་ནེམ་ཅིག་གི་ཤུལ་མ་ཟླཝ་བཞི་པའི་གི་ཚེས་15ལུ་ཏེ་དེ་སྦེ་སྐུ་མྱ་ངན་ལས་འདས་དེསཔ་ཨིན་ཟེར། ཏེ་སྐུ་མྱ་ངན་ལས་འདས་དགོ་མི་གི་ཏེ་ཁོ་ར་སྐུ་མྱ་ངན་ལས་མ་འདས་ནི་གི་ཧེ་མ་ཟླཝ་གསུམ་གྱི་ཧེ་མ་ལས་ར་ཏེ་ཁོ་སྐུ་མྱ་ངན་ལས་འདས་ནི་འབདཝ་ད་ཏེ་དེ་ལས་ཁོང་གིས་གསོལཝ་བཏབ་མི་ཐོན་ཏེ་གིས་སྦེ་དོ་རུང་ཕར་སྐུ་ཚེ་འདུ་བྱེད་བྱིན་གྱིས་བརླབས་ཏེ་བཞུགས། དེ་ལས་འབད་བའི་ཤུལ་ལས་ལོག་སྐུ་མྱ་ངན་ལས་འདས་པའི་གི་མཛད་པ་སྟོན་རན་མི་ནང་ལས་ཏེ་དགྲ་བཅོམ་པ་དང་བྱང་ཆུབ་སེམས་དཔའ་དང་གཙོ་བོ་འདི་ཚུ་ལུ་ཏེ་ག་ར་ལུ་ཏེ་སླབ་པའི་ནང་ལས་ག་ར་སངས་རྒྱས་མྱ་ངན་ལས་འདས་ནི་ཨིན་མས་ཟེར་ནང་ལས་སངས་རྒྱས་གཤགས་ས་ལུ་ཁོང་བལྟ་མི་ཚུགས་ཟེར། སངས་རྒྱས་དགོངས་རྫོགས་ས་ཁོང་བལྟ་མི་ཚུགས་ཟེར། ཧེ་མ་ལས་སྐུ་ཚེ་ལུ་རང་དབང་ཐོབ་མི་འདི་ཚུ་ཏེ་དགྲ་བཅོམ་པ་འདི་ཚུ་ཏེ་ད་མང་རབས་ཅིག་ར་ཧེ་མ་ལས་སྐུ་མྱ་ངན་ལས་འདས་བྱོན་མི་ལོ་རྒྱུས་ཡོད་ཟེར་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་ད་འདི་ནང་ལུ་ང་བཅས་ར་ཏེ་ནངས་པ་གི་ཉིནམ་འདི་ཏེ་ང་བཅས་ར་དུས་ཆེན་ལྔ་འཛོམས་ཨིན་མས། དུས་ཆེན་ལྔ་འཛོམས་ཀྱི་འདི་ནང་ལུ་ཏེ་མཛད་པ་ལྔ་པོ་འདི་ཏེ་ག་ཅི་ག་ཅི་ར་ཨིན་ན་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་དུས་ཆེན་ཏེ་ད་རེས་ཁྱད་པར་ཅན་ཅིག་དང་པ་ས་ག་ཟླ་བའི་གི་དུས་ཆེན་ཨིན་མས། དེ་ནང་དོན་ནི་ལས་རང་ཟླ་བཞི་པའི་གི་ཚེས་15ནང་ལུ་ཏེ་ང་བཅས་ར་གི་ཏེ་དུས་ཆེན་ལྔ་འཛོམས་འབདཝ་ད་ལུ་དེ་གི་སྐབས་ལུ་ང་བཅས་ར་གིས་དཀར་པོ་དགེ་བའི་གི་ལཱ་རེ་སྒྲུབ་ཚརཝ་ཅིག་འབད་བ་ཅིན་འདི་ནང་ལུ་ད་དགེ་བ་འདི་ཚུ་ཡང་སྦོམ་འགྱུར་སྦེ་ཐོབ་ནི་ཨིན་ཟེར། ད་སྡིག་པའི་གི་ལཱ་འདི་ཚུ་འབད་བ་ཅིན་ད་སྡིག་པའི་གི་ལཱ་འདི་ཚུ་ཡང་དེ་སྦེ་ད་སྦོམ་འགྱུར་སྦེ་དེ་སྦེ་འགྱུར་སྦེ་འགྱོཝ་ཨིན་ཟེར་དེ་སྦེ་སླབ་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ལགས་སོ་ལགས། མ་གཞི་ས་ག་ཟླ་བའི་གི་དུས་ཆེན་ཟེར་སླབ་རུང་ཟླཝ་བཞི་པ་འདི་འབུམ་འགྱུར་གྱི་ཟླ་བ་ཟེར་ཏེ་དེ་སྦེ་རྩི་སྲོལ་འདུག་ལགས། ད་ཨ་ནི་འདི་ང་བཅས་ར་ ཏེ་འཇིག་རྟེན་གྱི་ཁམས་འདི་ནང་ལུ་དམ་པའི་ཆོས་ཟེར་མི་འབྱུང་ཁུངས་ངོ་མ་འདི་སངས་རྒྱས་འདི་ཨིན་མས་པ་ལགས། ལགས། ཏེ་སངས་རྒྱས་འདི་གིས་སྦེ་ཆོས་གསུངས་བཞག་བཞགཔ་འདི་ང་བཅས་ཆ་ཁྱབ་ཀྱིས་འབད་སྡོདཔ་ད་ལུ་ཏེ་ཆོས་དར་ཏེ་ཡོདཔ་ཟེར་སླབ་མས་པ་ལགས། ལགས། ད་ཨ་ནི་སངས་རྒྱས་ཀྱི་ཆོས་གསུངས་མི་གི་སངས་རྒྱས་ཀྱི་མཛད་པ་འདི་ལུ་མཛད་པ་མཐའ་ཡས་པ་ཅིག་འདུག། ཚུར་མཆོག་ཏུ་གྱུར་པའི་མཛད་པ་འདི་ཚུར་གྱངས་ཁ་བསྡོམས་བཞགཔ་ད་12ཨིན་མས་པ་ལགས། ལགས། ཨ་ནི་12སྟོན་མི་གི་དུས་ཚོད་འདི་ག་ར་ཟླཝ་བཞི་པའི་ནང་འབད་ནི། 12ལས་ལྔ་སྟོན་མི་གི་དུས་ཚོད་འདི་ག་ར་ཟླཝ་བཞི་པའི་ནང་འབད་ནི་འདི་གིས་ལགས། ལགས། 12ལས་ཁོང་མཛད་པ་ལྔ་འདི་ཟླཝ་བཞི་ཕོགཔ་ད་ར་སྟོན་ཏེ། མཛད་པ་ལྔ་ཁག་ཆེ་དྲགས་མཛད་པ་ཅིག་སྟོན་རནམ་ད་ར་ཟླཝ་བཞི། ལགས། ཁག་ཆེ་དྲགས་ཀྱི་མཛད་པ་ཅིག་སྟོན་རནམ་ད་ར་ཟླཝ་བཞི་གུ་ཕོག་ཕོགཔ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ཟླཝ་འདི་ཏེ་ཆོས་ཕྱོགས་ལས་རྩིས་གནས་སྐབས་ནང་ལུ་གཞན་ལས་ཁྱད་དུ་འཕགས་པའི་གི་ཟླ་བ་དུས་ཚོད་ཅིག་སྦེ་ཏེ་དེ་སྦེ་ངོས་འཛིན་འགྱོ་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ལགས། ད་ཨ་ནི་བཟུམ་སྦེ་ར་སངས་རྒྱས་ཤཱཀྱ་ཐུབ་པ་དེ་གིས་ཡང་སྔོན་བསྐལ་པ་དཔག་ཏུ་མེད་པའི་གོང་ནས་ཏེ་བསོད་ནམས་དང་ཡེ་ཤེས་ཀྱི་ཚོགས་བསགས་ཏེ་གིས་སྦེ་སྨོན་ལམ་བཏབ་པའི་ཚེ་ན་ལུ་ཏེ་ཨ་ནི་དུས་བཟང་པོ་ཅིག་སྦེ་ཏེ་ཁོ་གིས་ངོས་འཛིན་འབད་ཞིནམ་ལས་ཏེ་སངས་རྒྱས་ཀྱི་མཛད་པ་འདི་ཚུ་མ་པ་ལས་ར་ཐུགས་བསྐྱེད་སྨོན་ལམ་དང་དེ་ལས་མ་གྲུབ་པའི་གི་མཛད་པ་ཅིག་མ་པ་ལས་མིན་ནུག་པ་ལགས། ལགས། ད་ཨ་ནི་སྦེ་ཁོ་ར་གིས་ཡང་ནས་ཡང་དུ་ས་ག་ཟླ་བའི་ཟླ་བ་བཞི་པ་འདི་ནང་ལུ་ཁོ་ར་གི་མཛད་པ་ཁག་ཆེ་ཤོས་ཚུ་ཡང་དེ་ནང་སྟོན་ནི་གི་ཏེ་དེ་ལས་ད་ཐུགས་དགོངས་བཞེས་ཏེ་གིས་སྦེ་དེ་སྦེ་སྟོན་དོ་བཟུམ་སྦེ་ང་བཅས་ཆ་ཁྱབ་སྦེ་མཐར་ཐུག་ཉིད་ལུ་ལམ་སྒྲུབ་མི་འདི་སངས་རྒྱས་ནི་སྦེ་ཨིན། ཚོགས་བསགས་མི་འདི་སངས་རྒྱས་ནི་སྦེ་ཨིན། སངས་རྒྱས་ཤཱཀྱ་ཐུབ་པ་གིས་ག་འབད་མི་འདི་ང་བཅས་ཀྱིས་འབད་བ་ཅིན་ཁོ་ག་སངས་རྒྱས་དོ་བཟུམ་སྦེ་ང་བཅས་ཀྱིས་རྒྱས་ཚུགས་པ་ལགས། ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཆ་ཁྱབ་སྦེ་ཏེ་སྟོན་པའི་གི་ལམ་སྲོལ་རྐྱབ་སྟེ་གིས་སྦེ་ཏེ་དགེ་བ་སྒྲུབ་བཟུམ་ཅིག་འབད་བ་ཅིན་ཏེ་དེ་ལས་ལྟ་མ་སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་འགྱོ་ནི་གི་དེམ་ཡོད་ནི་འདི་གིས་དེ་ནང་ལས་ཏེ་ད་ཁོ་ར་གིས་སྔོན་ཏེ་ཆོས་ཀྱི་ཆེད་དུ་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གིས་སྦེ་ཏེ་དུས་དེ་ལུ་བྱིན་གྱིས་བརླབས་ཟེར་སླབ་ས་ཅི་རུང་འདྲ། ཐུགས་བསྐྱེད་སྨོན་ལམ་བཏབ་བཏབ་པའི་དུས་ཟེར་སླབ་ས་ཅི་རུང་འདྲ། ཨ་ནི་སྦེ་ཡོད་ནི་འདི་གིས་ཏེ་ཟླ་བ་འདི་ང་བཅས་ར་གིས་དགེ་བ་ཨ་རྟག་གཅིག་སྒྲུབ་པ་བརྒྱ་སྦེ་སྒྲུབ་པ་དེ་ཟེར་གཅིག་སྒྲུབ་ཐབས་ཏེ་ཕན་ཡོན་ཆེ་བ་འགྱོ་མི་འདི་ཅིག་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ད་རིས་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་ཅིག་གི་སྐབས་ལུ་ད་ང་བཅས་ར་གི་མ་པ་དུས་ཨ་རྟག་དུས་རྒྱུན་དུ་སྦེ་ཏེ་ང་བཅས་ར་གི་མི་སེར་འདི་ཚུ་གི་ཁ་ཐུག་ལས་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་ཏེ་དམ་པའི་ཆོས་ལུ་ཏེ་དེ་ནང་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ་དང་འདོད་འབད་རུང་དེ་ནང་ལུ་ཏེ་དང་འདོད་དང་མོས་གུས་ཏེ་སྦོམ་སྦེ་ར་ཡོད་མི་ཙང་ཙང་ར་ཨིན། ཨིན་རུང་ད་ང་བཅས་ར་གིས་དགེ་བ་འདི་ཚུ་སྒྲུབ་པའི་གི་སྐབས་ལུ་དགེ་བ་སྒྲུབ་དགོ་པ་ཅིན་ག་ཅི་བཟུམ་ཅིག་དགེ་བ་སྒྲུབ་ནི་ཨིན་ན། སྨོན་ལམ་རེ་བཏབ་དགོ་པ་ཅིན་ང་བཅས་ཀྱིས་ལྷ་ཁང་དགོན་སྡེ་ནང་ལས་ཕར་འགྱོ་བ་ཅིན་སྨོན་ལམ་བཟུམ་ཅིག་འབད་རུང་ག་དེ་སྦེ་ར་བཏབ་དགོཔ་ཨིན་ན། ད་དེ་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་མ་གཞི་འདི་ད་ལོ་ལྟར་བཞིན་དུ་དེའི་ཁ་ཐུག་ལས་བཤད་བཤད་ས་ར་འདུག་ལགས། ཏེ་ང་བཅས་འབྲུག་ལུ་བཟུམ་ཅིག་འབད་བ་ཅིན་དེ་མ་འབད་རང་ཤུགས་སྦེ་མ་བསྐུལ་རང་ཤུགས་སྦེ་འབད་དེ་མ་འབད་མི་ཚུ་གིས་འདི་མི་མཛད་པས། མཛད་མི་ཚུ་གིས་འདི་ཏེ་ཟླཝ་དང་པའི་ཆོ་འཕྲུལ་ཟླ་བ་དང་ཟླཝ་བཞི་པའི་གི་ས་ག་ཟླ་བ་གཉིས་པོ་འདི་ང་བཅས་ར་ཐ་ན་ཤ་ཚོང་རྒྱུ་མེན་ཅི་རུང་གཞུང་གི་ཁྲིམས་ལུགས་ནང་ཚུ་བཀག་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ཡང་གནམ་མེད་ས་མེད་ཏེ་ད་ང་བཅས་ར་འབངས་དང་དབང་ཐོབ་པའི་གི་དུས་ཚོད་ནང་ལས་ཆོས་འབད་བའི་འབད་ཐངས་ཅིག་འདི་ཨ་ནི་རི་བྱ་ལུང་བྱ་བརྡུངམ་ཟེར་ང་བཅས་ར་འབད་བ་ཅིན་ཏེ་ཤ་འདི་ཚུ་བསད་མ་ཆོགཔ་དང་དེམ་བཟོ་ནི་གི་འབད་མི་འདི་ཏེ་ཆོས་ཀྱི་ཕྱག་ལེན་གྱི་གྲངས་སུ་ར་ཚུད་ཟེར་ཞུ་ནི་ལགས། ཏེ་དེའི་ནང་ལས་ང་བཅས་ར་ཏེ་དཀོན་མཆོག་མཆོད་པའི་གི་དུས་ཚོད་འདི་ཏེ་དུས་བཟང་པོ་ཅིག་དང་འགྲིག་སྟེ་གི་སྦེ་ཏེ་འབད་ཚུགས་པ་ཅིན་རང་ལུ་ཏེ་ད་བསོད་ནམས་སྦོམ་ཐོབ་པ་ལུ་བརྟེན་ཏེ་གི་སྦེ་ཏེ་སྤྱིར་བཏང་ཟླཝ་དེ་ནང་ལུ་ང་བཅས་ར་གིས་ཏེ་དེ་ལས་ད་སྡོམ་པ་ཚུལ་ཁྲིམས་མེད་ག་དེ་ཅིག་དྲག་དྲག་སྲུང་ཚུགས་རུང་ལེགས་ཤོམ་རབ་མཆོག་ཏུ་གྱུར་པ་འདི། དེ་ལས་ང་བཅས་ར་ཁྱིམ་པ་ལུ་ཁྱིམ་པའི་སྡོམ་པ་ཡོད་པ་ལགས། ད་རུང་སྡོམ་པ་ཚུལ་ཁྲིམས་ཟེར་སླབ་ཅིན་ང་བཅས་ར་ཕྲང་ཕྲང་ས་ར་རབ་བྱུང་དམར་སེར་གྱི་གོས་གྱོན་མི་གི་སྡོམ་པ་སྲུང་མི་བཟུམ་སྦེ་མནོ་ཐུགས་བཞེད་གནང་སྟེ་འོང་། དེ་སྦེ་མེན་ལགས། ཁྱིམ་པ་ལུ་དགེ་བསྙེན་གྱི་བསླབ་བྱ་འདི་ཚུ་ཡོད་པ་ལགས། ད་ཨ་ནི་འདི་ཚུ་ཏེ་ཇི་མ་ཇི་བཞིན་སྦེ་ཏེ་ག་དེམ་ཅིག་སྲུང་ཚུགས་ཚུགས་སྲུང་ནི་གི། དེ་ལས་གཉིས་པ་ཅིག་སོངམ་ད་ལུ་ཏེ་དེ་ལས་ང་བཅས་ར་གི་རྟེན་རྩ་ཆེ་དྲགས་དེ་ལས་གནས་རྩ་ཆེ་དྲགས་འདི་ཚུ་ནང་ལུ་ཏེ་ཆོས་རྗེ་འདི་ཚུ་དེའི་སྐབས་ལུ་འགྱོ་ཞིནམ་ལས་ཏེ་དཀར་མེ་སྨོན་ལམ་ཏེ་དཀར་མེ་སྙན་དར་རེ་ཕུལ་སྨོན་ལམ་རེ་བཏབ་འབད་ཚུགས་རུང་གནམ་མེད་ས་མེད་ལེགས་ཤོམ། དེ་ལས་ང་བཅས་ར་ཆ་ཁྱབ་ཀྱིས་ཏེ་དུས་དེ་མ་གི་སྐྱོབ་བཟུམ་ཅིག་འབད་བ་ཅིན་ཏེ་དེའི་གནས་སྐབས་ནང་ལུ་ང་བཅས་ར་ཆ་ཁྱབ་ཀྱིས་རྒྱུ་ག་ཡོད་བསགས་ཏེ་གི་སྦེ་ཏེ་དེ་ལས་ཁ་སྡོམ་ཞིནམ་ལས་ཏེ་ཆོས་ཀྱི་དགེ་རྩ་ཆོས་དང་འབྲེལ་བའི་གི་དགེ་བའི་རྩ་བ་རྒྱ་ཆེན་པོ་བསགས་ནི་གི་ཏེ་དུས་འདི་ཏེ་དེའི་གནས་སྐབས་ནང་ལུ་བཟང་ཤོས་ཨིན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཆ་ཁྱབ་ག་ར་འབད་དེ་འབད་ས་ཅིག་རུང་ར་དཔེ་འབད་བ་ཅིན་གླང་གཉིས་མ་དགོ་པ་ཅིན་གླང་གཉིས་ཆ་ར་ཤུགས་འདྲ་འདྲ་དགོ་པས་པ་ལགས། ཏེ་ང་བཅས་ར་གིས་ཏེ་དེ་ལས་འབད་ནི་གི་རྒྱུ་ཡོད། སྐྱེས་པའི་གི་དད་པ་ཡོད་དེ་འབད་ས་ཅིག་རུང་ཏེ་དེ་ལས་དུས་བཟང་པོ་ཨ་ནི་བཟུམ་ཅིག་དང་ཁ་ཐུག་མ་རྐྱབ་བཟུམ་ཅིག་འབད་བ་ཅིན་ཏེ་དགེ་བ་མ་ཐོབ་པ་དེ་ཏེ་མི་སྡོད་དེ་དགེ་བ་སྟོབས་ཆེན་སྦེ་འགྱོ་ཚུགས་པ་ལཱ་ཁག་འདུག་པ་ཏེ་ལགས། ད་ཨ་ནི་སྦེ་འབད་འབད་ནི་དེ་གིས་དེའི་གནས་སྐབས་ནང་ལུ་སྨྱུང་གནས་བཙུགས་སོང་རུང་ཏེ་ང་བཅས་ར་ཆ་ཁྱབ་ཀྱིས་ལྷ་ཁང་རྟེན་འདི་ཚུ་བཤལ་ཏེ་གི་སྦེ་ཏེ་ཆོས་རྗེ་འདི་ཚུ་ཞུ་སྟེ་གི་སྦེ་དཀར་མེ་འདི་ཚུ་ཕུལ་ཏེ་འབད་ས་ཅིག་རུང་དེ་ལས་དེའི་གནས་སྐབས་ནང་ལུ་དགེ་འདུན་པ་འདི་ཚུ་ལུ་ང་བཅས་ཀྱིས་ གསོལ་བ་དང་གསོལ་ཚོགས་ཞབས་ཏོག་བསྙེན་བཀུར་འདི་ཚུ་འབུལ་ཚུགས་ཏེ་འབད་ས་ཅིག་རུང་དེ་ལས་མི་ཉམ་ཆུང་སྤྱང་ཀ་འདི་འདི་ཤེས་སྲིད་པའི་སྡོད་མི་ཚུ་ལུ་ཆ་རོགས་འབད་ནི་གི་དུས་ཚོད་ཀྱི་གོ་སྐབས་ཅིག་ལེན་ཏེ་འབད་ས་ཅིག་རུང་དེ་ལས་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་གཅིག་འདི་ཏེ་ད་སངས་རྒྱས་ཁོ་རའི་གི་མཛད་པ་ཨིན་མས་པ་ལགས། ལགས། མཛད་པ་ནང་ལས་མཛད་པ་ལྔ་སྟོན་མི་གི་དུས་ཚོད་འདི་ཨ་ནཱ་ཁར་ལུ་ཨིན་མས་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ཨིན་ཟེར་ཁ་ཁོག་གུ་བཀལ་བཞག་སྦེ་སྦེ་ང་བཅས་ར་གིས་གཞན་དང་གཞན་སྒྲུབ་སྟེ་གི་སྦེ་ལྷ་གཞན་དང་གཞན་སྒྲུབ་པའི་ལོ་གཞན་དང་གཞན་མཆོད་པའི་ལོ་ཟེར་མ་སྡོད་པར་ཞིནམ་ད་ལགས། ངོ་མ་འདི་འབད་ཚུགས་པ་ཅིན་ཏེ་སངས་རྒྱས་ཀྱི་མཚན་སྔགས་འདི་ཚུ་བསགས། ལགས། ཏེ་སངས་རྒྱས་ཀྱི་དུས་ཆེན་འདི་ཚུ་བརྩི་སྲུང་ཞུ། ཏེ་སངས་རྒྱས་ཀྱི་དུས་དྲན་ཟེར་རུང་ཏེ་སངས་རྒྱས་ཀྱི་མཚན་སྔགས་བསགས། དེ་ལས་མཆོད་པ་སྟོང་ཚོགས་བརྒྱ་ཚོགས་སྦེ་བཤམས་ཞིནམ་ལས་སངས་རྒྱས་བཅོམ་ལྡན་འདས་རང་གི་སེམས་ཀྱིས་དམིགས་ཏེ་སྦེ་དངོས་སུ་རང་ག་སྡོད་ཀྱི་ས་གོ་ནང་ལུ་ཏེ་དེ་སྦེ་འབད་ཚུགས་པ་ཅིན་ཏེ་ལེགས་ཤོམ་ཞུ་སྟེ་གི་སྦེ་དེ་བཟུམ་མའི་མཆོད་པ་ཕུལ་ཚུགས་པ་ཅིན་ལེགས་ཤོམ་ཨིན། ད་དུས་ཅི་ང་བཅས་ཆ་ཁྱབ་ཀྱིས་ཏེ་ད་རྡོར་གདན་བཀྲ་ཤིས་ཐང་གི་གཙུག་ལག་སློབ་གྲྭ་གི་ཁ་ཐུག་ལས་ཏེ་ད་ནཱ་ལས་ཕར་ལུ་སངས་རྒྱས་ཀྱི་མཛད་པ་ཨིན་ཟེར་མཛད་པ་གི་དུས་དྲན་དུས་ཆེན་ལྔ་འཛོམས་ཨིན་ཟེར་སླབ་སྦེ་ཏེ་ང་བཅས་ལྷ་ཁང་དགོན་སྡེ་ཆོས་སྡེ་ཚུ་ནང་མར་གནས་བརྟན་16་རེ་བཏང་སྦེ་སྦེ་དེ་སྦེ་ཅིག་ཏེ་འབད་ནི་ཡོད་དེ་ལགས། ཨིན་རུང་མང་ཤོས་ཅིག་རིམ་གྲོ་ཡང་དེ་ནང་ལོ་མཆོད་ཡང་དེ་བཟུམ་ནང་དེ་ལས་མར་ལས་དམིགས་པ་འདི་གཏད་པའི་སྒང་ལས་ནམ་མ་ཆོད་ཚ་མ་ཆོད་ཟེར་མི་ཅིག་ཏེ་དེ་མ་ཉིནམ་ཡང་དྲན་ནི་མེད་པའི་ཁར་ལུ་ཏེ་དེ་ལས་དུས་ཆེན་ལྔ་འཛོམས་ཨིན་ཟེར་སངས་རྒྱས་ཀྱི་མཛད་པ་ཁྱད་དུ་འཕགས་པ་ལྔ་སྟབས་གཅིག་ཏུ་འཛོམས་མི་དུས་ཆེན་ཨིན་ཟེར་འབད་ས་ཅིག་རུང་སངས་རྒྱས་ཤཱཀྱ་ཐུབ་པ་ཟེར་མི་ཅིག་ཡང་ན་མིང་ཅིག་དྲན་ནི་མེད། ཡང་ན་སྐུ་གཟུགས་ཀྱི་རྣམ་པ་ཅིག་དྲན་ནི་མེད། ཡང་ན་ཁོ་ལུ་དམིགས་ཏེ་གི་སྦེ་ཨིན་ཟེར་མཆོད་པ་ཏིང་ཆུ་གང་ཕུལ་ནི་མེད་པར་ད་རེས་ང་ཆོས་ཤོག་ནང་མཆོད་ཕུལ་ད་ཡི་ཟེར་ཨ་ནེམ་ཅིག་ནམ་ཅིག་གི་མནོ་བསམ་སྦེ་སྡོད་ནུག་པ་ལགས། ད་ཨ་ནི་འདི་ཨ་ཙི་ཙི་ང་བཅས་འབྲུག་རྒྱལ་ཁབ་ནང་ལུ་མི་བཏུབ་པས། རུང་ནང་པ་ཆོས་ལྡན་གྱི་རྒྱལ་ཁབ་མང་ཤོས་ཅིག་ནང་ར་དེ་གི་ལམ་ལུགས་འདི་རུང་སངས་རྒྱས་ཀྱི་དུས་དྲན་ཟེར་སྒང་ལས་རུང་སངས་རྒྱས་ཁོ་ན་སེམས་ལུ་དྲན། མཆོད་པ་ཅིག་ཕུལ་རུང་སངས་རྒྱས་ལུ་ཕུལ། སྨོན་ལམ་ཅིག་བཏབ་རུང་སངས་རྒྱས་ལུ་བཏབ་སྟེ་གི་སྦེ་དེ་སྦེ་སྡོད་ནི་གི་དུས་དྲན་སྦེ་ལེ་ཤ་ཚུད་ནི་འདུག་པ་ལགས། དཔེ་ཨ་ནི་དང་འདྲཝ་སྦེ་ཏེ་ང་བཅས་ར་དུས་ཅི་རྡོར་གདན་བཀྲ་ཤིས་ཐང་གི་སྦེ་ཏེ་ཡར་ཀུན་གསལ་ཕོ་བྲང་ལུ་ཚེས་15་ནངས་པ་ཚེས་15་གི་ཉིནམ་ལུ་ཏེ་ང་བཅས་ཀྱིས་ག་ཅི་འབད་ནི་འབད་དགོ་ཟེར་བ་ཅིན་ང་བཅས་ར་ཨིན་ན་ལུ་ཏེ་མཛད་པ་12་ཀྱི་ནང་ལས་མཛད་པ་ལྔ་སྟོན་མི་གི་ཏེ་ད་ཐང་ཀ་འདི་ཚུ་བཤམས། ང་བཅས་མི་སེར་ལུ་གཅིག་འདི་མཛད་པ་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ང་གིས་ནཱ་ལས་ཁ་ལས་ངོ་སྤྲོད་འབད་མི་འདི་མདོར་བསྡུས་ཅིག་ཨིན་ལགས། ཡར་པར་ནང་ལུ་དངོས་སུ་མཐོངམ་སྦེ་ངོ་སྤྲོད་འབད་ནི་གི་ཏེ་གོ་སྐབས་ཅིག་ལེན་ཏེ་སྦེ་མི་སེར་ཆ་ཁྱབ་ལུ་ཆོས་ངོ་སྤྲོད་འབད་ཐངས་ལུ་ད་ལེ་ཤ་ཐབས་ལམ་ལེ་ཤ་སྟོན་དགོ་པས་པ་ལགས། གཅིག་འདི་ད་མཛད་པ་ཨ་ནི་སྦེ་སྟོན་མི་གི་གང་ཟག་འདི་ལུ་ང་བཅས་ཀྱིས་ག་ཅི་ཕུལ་དགོཔ་སྨོ་ཟེར་འབད་བ་ཅིན་མ་གཞི་འདི་ཁོ་ལོ་3000་ལྷགཔ་ཅིག་གི་ཧེ་མ་ལས་དགོངས་རྫོགས་རྫོགས་པའི་གི་ཏེ་ད་ལགས་ང་བཅས་ར་ད་སྤྱིར་བཏང་ཕལ་པ་སྦེ་སླབ་པ་ཅིན་མི་ཅིག་མེན་སྨོ་ལགས། ཨིན་རུང་ད་རེས་ང་བཅས་ཀྱིས་ཏེ་ཁོ་གི་བཀའ་དྲིན་ལས་བརྟེན་ཏེ་གི་སྦེ་ཆོས་ཨ་ནི་སྦེ་དར་ཏེ་ཡོད་མི་འདི་ཁོ་གི་བཀའ་དྲིན་རྗེས་སུ་དྲན་པའི་གི་ཆེད་དུ་ང་བཅས་ཀྱིས་གཞན་ག་ཅི་འབད་ཐབས་མིན་ནུག་པ་ལགས། ང་བཅས་ཆོས་པ་ཚུ་ར་འདི་བཏུབ་ལགས། ད་ཚ་ཁ་ཚུད་རུང་མ་ཚུད་རུང་བཀའ་དྲིན་ལན་ལོན་བདག་ལ་ཐུབ་མོད་ཀྱང་། ལུས་ངག་ཡིད་གསུམ་གང་གིས་སྤང་བྱར་ནི། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར། ཏེ་ད་ལུང་སྡེ་སྣོད་གསུམ་འཆད་ཉན་གྱི་སྒོ་ནས་འཛིན་སྐྱོང་སྤེལ་གསུམ་ག་དེ་དྲག་དྲག་ང་བཅས་ར་གིས་རང་གི་ནུས་ཚོད་དང་བསྟུན་ཏེ་ཕྱག་ཞུ་དོ་ལགས། ཏེ་རྟོགས་པ་བསླབ་པ་གསུམ་འདི་སྒྲུབ་སྡེ་ནང་མར་འགྱོ་མི་ཚུ་གིས་ཉམས་ལེན་གྱི་སྒོ་ལས་སྦེ་ག་དེ་དྲག་དྲག་ཕྱག་ཞུ་དོ་ཟེར་ཞུ་ནི་ལགས། ཨིན་རུང་ང་བཅས་ར་ཁྱིམ་པ་འཇིག་རྟེན་པ་སྦེ་སྐྱེས་ཆི་མི་ཆ་ཁྱབ་འདི་ཏེ་དེ་ཚུལ་བཞིན་དུ་འབད་ནི་གི་གོ་སྐབས་འདི་མེད་པ་ལུ་བརྟེན་ཏེ་གི་སྦེ་ད་དུས་ཚོད་ནམ་དྲན་མ་ཚུགས་རུང་ཏེ་ས་ག་ཟླ་བའི་དུས་ཆེན་ཚེས་15འི་ཉིནམ་འདི་ལུ་ཉིནམ་གཅིག་རྣམ་རྟོག་ནང་འགྱུ་རེ་འགྱུ་ས་ཅིག་སངས་རྒྱས་ཤཱཀྱ་ཐུབ་པ། ཁ་ལས་འགྱུ་རེ་འགྱུ་ས་ཅིག་ཏེ་ཨ་ཐོ་མུ་ནི་མུ་ནི་མ་ཧཱ་མུ་ནི་སྭཱ་ཧཱ་ཟེར་སངས་རྒྱས་ཀྱི་མཚན་སྔགས་འདི། དེ་ལས་ང་བཅས་ར་གིས་ཏེ་མཆོད་པ་ཕུལ་རེ་ཕུལ་ས་ཅིག་འདི་ད་རེས་སངས་རྒྱས་ལུ་མཆོདཔ་ཨིན་ཟེར་མནོ་བའི་མནོ་བསམ་ཅིག་བཏང་བཅུག་ནི་གི་ཐབས་ཤེས་ཅིག། ཏེ་དུས་ཆེན་ལྔ་འཛོམས་ཟེརཝ་ད་དུས་ཆེན་ཏེ་སངས་རྒྱས་ཀྱི་མཛད་པ་ག་དང་ག་དེ་ནང་ལུ་སྟོན་ཏེ་སྦེ་ཨིན་ན་ཟེར་འབདཝ་ད་ལུ་ཨའི་གི་ཏེ་དེ་ལས་མཛད་པ་འདི་ཏེ་ང་བཅས་ཀྱིས་རིམ་པ་བཞིན་དུ་ཏེ་ད་ཏེ་མཐོང་གྲོལ་བཟུམ་སྦེ་སྦོམ་སྦེ་བཟོ་ཞིནམ་ལས་ཏེ་ང་བཅས་ཀྱིས་མི་སེར་ལུ་ཏེ་དེ་ལས་མཇལ་ཁ་ཅིག་ཞུ་བཅུག་ནི་སྦེ་ཨིན་ལགས། དེ་མ་ཉིནམ་དེ་རུ་ནང་ཞུ་བྲི་རུང་ཏེ་ཆུང་ཀུ་སྦེ་སྦེ་འབད། དེ་ལས་ང་བཅས་ར་གི་སྐུ་ཐང་སྦེ་བཞེངས་རུང་ཆུང་སུ་རེ་སྦེ་འབད་མ་གཏོགས་ཅིག་པོ་ལས་ཏེ་དུས་ཆེན་ལྔ་འཛོམས་ཟེརཝ་ད་ལུ་ད་ད་རེས་ལས་དུས་ཆེན་ལྔ་འཛོམས་འདི་རྣམ་ཅོ་ཁར་ཉན་རྐྱངམ་ཅིག་མེན་པར་ཞིནམ་ད་ང་བཅས་ཀྱི་མིག་ཏོ་ཁར་ཡང་མཐོང་ནི་ཡོདཔ་ཅིག། ཏེ་དེ་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་སངས་རྒྱས་ལུ་མ་གཞི་སྟོང་གསུམ་ནོར་གྱིས་བཀང་སྟེ་གི་སྦེ་གསེར་གྱིས་བཀང་སྟེ་གི་སྦེ་མཆོད་དེ་འབད་ས་ཅིག་རུང་བཀའ་དྲིན་གྱི་མཐའ་མི་ལོག་པས། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ད་ཁྱིམ་པ་འདི་ཚུ་དང་ང་བཅས་ར་གི་རྒྱུ་ག་ཡོད་བཏོན་ཞིནམ་ལས་ཏེ་ཡར་སྟོན་པ་སྐོར་ར་རྐྱབ་སྟེ་སྦེ་མཆོདཔ་སྟོང་ཚོགས་སྦེ་བཤམས། མར་གྱི་སེང་ཁྲི་གི་མར་འོག་ལས་ཕར་ལུ་མེ་ཏོག་གི་ཕྲ་ཚོམ་རྣམ་པ་སྣ་ཚོགས་བཀོད་ཞིནམ་ལས་ཏེ་དེ་སྦེ་ཕུལ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ཁྱེད་ར་འབྲུག་མི་ཡོངས་ཡང་ལྷག་པར་དུ་ནཱ་ཉེ་འདབས་ཀྱི་རྫོང་ཁག་ནང་བཞུགས་མི་ཚུ་ཡང་ཏེ་ཐུགས་ཁོམ་པ་ཅིན་ཏེ་ནངས་པ་ ས་ག་ཟླ་བའི་གི་ཚེས་15ལུ་ཏེ་ཡར་ང་བཅས་རྡོར་གདན་བཀྲ་ཤིས་ཐང་གི་འགོ་འདྲེན་འཐབ་སྟེ་གི་སྦེ་ཡར་ལུ་ཏེ་དེ་བཟུམ་མའི་གི་སངས་རྒྱས་མཆོད་པའི་གི་དུས་དྲན་དེ་སྦེ་བརྩི་སྲུང་ཞུ་དོ། ཏེ་ཨ་ནི་འདི་འབྲུག་རྒྱལ་ཁབ་ནང་ལུ་སྤྱིར་བཏང་སངས་རྒྱས་མཆོད་པའི་གི་དུས་དྲན་བརྩི་སྲུང་ཞུ་ནི་མེད་ཟེར་ཏེ་མེན། སྦོམ་སྦེ་དེ་བཟུམ་སྦེ་ང་བཅས་ཀྱི་མཛད་པ་12ནང་ལས་ཏེ་ད་མཛད་པ་ལྔ་གི་ངོ་སྤྲོད་འདི་ཚུ་ཡང་ཨ་ནཱ་ལུ་པར་རིས་ཀྱི་ཐོག་ལས་སྦེ་ཏེ་བརྐྱངས་ཏེ་གི་སྦེ་དེ་སྦེ་ཕུལ་ནི་གི་དུས་དྲན་འདི་ང་བཅས་ར་ཁ་ཐུག་ལས་འབད་བ་ཅིན་འགོ་དང་པ་སྦེ་ཏེ་དེ་འབདཝ་ད་དུས་ཅི་སྦེ་མཇུག་བསྡུ་བཞག་ནི་མེན། ཏེ་སང་ཕོད་ལས་ནཱ་ལས་ཕར་ང་བཅས་ཀྱིས་འགོ་འདྲེན་རིམ་པ་བཞིན་དུ་འཐབ་སྟེ་གི་སྦེ་ཏེ་འབྲུག་རྒྱལ་ཁབ་ནང་ལུ་ཨོ་རྒྱན་རིན་པོ་ཆེ་ཁ་ལུ་ཏེ་སེམས་ལུ་དྲན་ཞལ་ལས་དེ་གི་གསོལ་འདེབས་བསགས་མི་ལེ་ཤ་ཡོད་ལགས། ཞབས་དྲུང་རིན་པོ་ཆེ་སེམས་ལུ་དྲན་ཏེ་ཞལ་ལས་དེ་གི་མཚན་སྔགས་དང་ཏེ་ཞབས་བརྟན་བསགས་མི་ལེ་ཤ་ཡོད་ལགས། དེ་བཟུམ་སྦེ་ར་རང་རང་སོ་སོ་གི་ལྷ་རྗེ་བཙུན་སྒྲོལ་མ་སྤྱན་རས་གཟིགས་ཟེར་ལེ་ཤ་ཡོད་ལགས། ཨིན་རུང་ད་ལྟོ་ང་བཅས་ཀྱིས་སྤྱན་རས་གཟིགས་ཟེར་སླབ་ནི་ཡོད་མི་རྗེ་བཙུན་སྒྲོལ་མ་ཟེར་སླབ་ནི་ཡོད་མི་འདི་ཚུ་གཞན་མེན་མས་པ་ལགས། སངས་རྒྱས་ཤཱཀྱ་ཐུབ་པ་གིས་གསུངས་བཞག་བཞག་པའི་གི་ཆོས་ནང་ལས་ཐོན་ཐོནམ་ཙང་ཙང་མས། ང་བཅས་ར་ཆ་ཁྱབ་ཀྱིས་བཀའ་འདི་ལུ་གནམ་མེད་ས་མེད་ཅིག་ཏེ་བརྩི་མཐོང་མ་ཞུ་བར་བཞག་སྦེ་སྦེ་ག་ར་མར་ལས་ཀྱི་ཟ་འདི་དང་དེ་ཚུ་ལུ་བཅུ་ཁོ་རྐྱབ་སྦེ་སྦེ་ཏེ་ང་འཐུང་ས་གི་ཟ་འདི་ཨ་ནི་འབད་ད་པ་ཏེ་ཨ་ནི་མེན་མ་བཏང་བཏུབ་ཟེར་ནམ་ཅིག་ཟེར་དཀའ་ལས་ཆེ་བ་ཅིན་ཏེ་ཟ་འདི་ནང་ལུ་ཐོན་ནི་མེདཔ་ཨིན། སྤྱན་རས་མ་བཏངམ་བཟུམ་སྦེ་ཏེ་ཨ་ནི་སྦེ་སྡོདཔ་ཨིན་པས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ཏེ་ད་ཨ་ནི་སྦེ་དུས་དྲན་བརྩི་སྲུང་ཞུ་ནི་འབད་དོ། ཏེ་ད་ནཱ་ཉེ་འདབས་ཀྱི་རྫོང་ཁག་དང་དེ་ཚུ་ནང་ལྷོད་མི་ཚུ་ཚར་རེ་ཨ་ནཱ་ལུ་བྱོན། ག་ར་གིས་ཤཱཀྱ་མུ་ནི་རྒྱབ་སྟེ་ར་རྒྱ་ས་རུ་སངས་རྒྱས་ཀྱི་མཚན་སྔགས་ཏེ་ཡ་ཐ་མུ་ནི་མུ་ནི་མ་ཧཱ་མུ་ནི་ཤཱཀྱ་མུ་ནི་སྭཱ་ཧཱ་ཟེར་མི་འདི་བརྒྱ་གཅིག་དེ་ཅིག་ར་བསགས་སོ་རུང་ཏེ་མི་མང་མང་གིས་ཏེ་བསགས་བསགསཔ་འབད་ནི་འདི་གིས་ཏེ་དེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་འཇིག་རྟེན་གྱི་ཁམས་འདི་ནང་ལུ་ད་རེས་བ་དརཝ་ཅིག་ད་རེས་བ་བཟངམ་ཅིག་སྦེ་མི་ཚུ་གི་སེམས་ལུ་སངས་རྒྱས་ཀྱི་བསྟན་པ་འདི་གིས་ཕན་ཅིག་ལེགས་ཤོམ་སྦེ་མི་ཐོགས་ག་ཟེར་མནོ་བའི་རེ་བ་སྦོམ་ཡོད་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ང་བཅས་ར་ནངས་པ་རང་ཟླ་4པའི་གི་ཚེས་15ད་འདི་ནང་ལུ་ང་བཅས་ར་གི་དུས་ཆེན་ལྔ་འཛོམས་ཟེར་སླབ་ཨིན་མས། དེ་ནང་དོན་འདི་ལས་ད་རིས་ཏེ་ང་བཅས་ར་ཏེ་ས་ག་ཟླ་བའི་གི་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཕུལ་ཚར་ཡི་ཟེར་ཞུ་ནི་ལགས། ཅིག་ད་རིས་ཏེ་ནཱ་ཏེ་རྡོར་གདན་བཀྲ་ཤིས་ཐང་ཏེ་ནང་པའི་གཙུག་ལག་སློབ་གྲྭ་གི་ཁ་ཐུག་ལས་སྦེ་ཏེ་ནཱ་ལུ་ད་རིས་ང་བཅས་ར་ཀུན་གསལ་ཕོ་བྲང་ནང་ལུ་སྦེ་ཏེ་ཁོ་ར་གིས་ཏེ་ནཱ་ལུ་ཏེ་སྨོན་ལམ་ཆེན་མོ་འདི་ཚུ་ཏེ་གནང་བའི་གི་སྐབས་ལུ་ནངས་པ་གི་ཉིནམ་འདི་ཁར་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནཱ་ལུ་ཏེ་མཛད་པ་12ཡོད་པའི་གི་ནང་ལས་ཏེ་ནཱ་ལུ་ཏེ་ང་བཅས་ར་དུས་ཆེན་ལྔ་འཛོམས་ནང་ལུ་ཏེ་མཛད་པ་ལྔ་གི་སྐོར་ལས་ཏེ་ནཱ་ལུ་མ་བཏུབ་བཏུབ་སྦེ་ཁོང་གི་ཁ་ཐུག་ལས་ད་ང་བཅས་ར་གི་ཏེ་པར་རིས་ཏེ་འདི་ཚུ་རི་མོ་འདི་ཚུ་ཡང་བྲིས་ཏེ་གིས་སྦེ་དེ་ལས་སྐུ་ཐང་བཟུམ་སྦེ་ར་སྦོམ་སྦེ་འཇའ་སྦོམ་སྦེ་ར་མཛད་དེ་གིས་སྦེ་འདི་ཚུ་སྤྱིར་བཏང་ང་བཅས་ར་མི་མང་ལུ་ཏེ་ནཱ་ལུ་དེ་སྦེ་ཏེ་མཇལ་ཁ་འདི་ཚུ་གནང་ནི་གི་ཏེ་ལས་རིམ་འདི་ཚུ་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཁོམ་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཡར་ང་བཅས་ར་ཀུན་གསལ་ཕོ་བྲང་ནང་ལུ་སྨོན་ལམ་ཆེན་མོ་གནང་ས་གི་ས་གོ་ནང་ལུ་ཏེ་ནཱ་ལུ་བྱོན་གནང་ཟེར་དེ་སྦེ་ཏེ་ཞུཝ་ཨིན་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་584124ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝེལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་7པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་75000སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉེན་འགྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་17181111དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙེ་བི་དུ་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱིན་བྱིན་གྱི་པ་དེ་ལྟ། ཨ་མ་སྐྱིན་བྱིན་གྱི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བྱང་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་གསུམ་པའི་ནང་ལུ་ཏེ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་ལུ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་གྱངས་ཁ་འདི་ལོ་27 གུ་ལྷོད་དེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ལཱ་འགན་ཚུ་འབག་ནི་ནང་ལུ་ཏེ་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། རྒྱ་གར་གྱི་མངའ་སྡེ་ཨོ་ཌི་ཤ་ལུ་ཏེ་ཁ་ཙ་རེ་ལི་གསུམ་ཐུག་རྐྱེན་བྱུང་མི་ནང་ལུ་ཉུང་ཤོས་ར་མི་2600དེ་ཅིག་ལུ་ཤི་རྐྱེན་དང་900ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་སྟེ་འདུག། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་གསུམ་པའི་ནང་ལུ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་ཏེ་ལོ་ལྟར་གྱངས་ཁ་གི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་འབྲུག་ལུ་ཏེ་ཆུ་བྱ་འདི་ལོ་གཉིས་ཀྱི་རྒྱབ་ལས་ཏེ་ལོ་27 གུ་ལྷོད་དེ་ཡོདཔ་ཨིན་པས། ཏེ་ད་རེས་ཆུ་བྱ་ཕོ་ཁ་27 ཡོད་ས་ལས་གསུམ་བྱི་ཅུང་ཨིན་པས། ཏེ་སྤྱི་ལོ་2020 ལུ་ཆུ་བྱ་འདི་གི་གྱངས་ཁ་27 འབད་ས་ལས་སྤྱི་ལོ་2021 ལུ་22 གུ་མར་ཕབ་སོང་ནུག། ཨིན་རུང་ན་ཧིང་བྱ་གཉིས་ཀྱིས་ཏེ་ཡར་སེང་སོང་སྟེ་གྱངས་ཁ་འདི་24 གུ་ལྷོད་ཡོདཔ་ཨིན་པས། ཏེ་ཞིབ་འཇུག་འདི་ཡང་རྒྱལ་ཁབ་ནང་ལུ་གཙང་ཆུ་སྦོམ་ཚུ་གི་མཐའམ་བདའ་སྟེ་ཞིབ་འཇུག་འབད་མི་ཏེ་100ལྷགཔ་ཅིག་བཙུགས་ཏེ་སྦེ་འགོ་འདྲེན་འཐབ་ནུག། ཏེ་ཆུ་བྱ་ཕོ་ཁ་འདི་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཏེ་སྤྱི་ལོ་2008 ལས་ཏེ་བྱ་འདི་རབས་ཆད་ནི་གི་ཉེན་ཁ་ཡོད་པའི་བྱ་རིགས་ཅིག་སྦེ་ཐོ་བཀོད་འབད་ནུག། ཏེ་ད་རེས་བྱ་འདི་འབྲུག་རྒྱལ་ཁབ་བརྩིས་ཏེ་རྒྱལ་ཁབ་གསུམ་གྱི་ནང་ལུ་གྱངས་ཁ་250 མ་ལངམ་ཅིག་ཡོདཔ་ཨིན་པས། རྒྱལ་ཁབ་ནང་ཐའི་ལེནཌ་དང་གཅིག་ཁར་ཏེ་ཚོང་ལཱ་འབད་མི་ཚུ་གིས་ད་ལས་ཕར་ཁོང་རའི་ཉོ་ཤེས་ཚུ་ཏེ་ཧེ་མ་ཉོ་སྤྱོད་ཉེན་སྲུང་ཡིག་ཚང་ཟེར་སླབ་མི་ཏེ་དོ་འགྲན་དང་ཉོ་སྤྱོད་དབང་འཛིན་ལུ་བསྐུར་ཚུགས་ནི་ཨིན་པས། ཏེ་དབང་འཛིན་འདི་གིས་ཏེ་གཟའ་ཕུརཔ་གི་ཚེ་བེང་ཀོག་ལུ་ཐའི་ལེནཌ་གྱི་ཉོ་སྤྱོད་ཉེན་སྲུང་གི་བཀོད་ཚོགས་དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་ལུ་བརྟེན་ཏེ་ཨིན་པས། ཏེ་ཆིངས་ཡིག་འདི་ལས་བརྟེན་ཏེ་སྦེ་ཚོང་ལཱ་འབད་མི་དང་ཏེ་ཉོ་སྤྱོདཔ་ཚུ་ལུ་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་འདུག། ཏེ་དེ་བཟུམ་སྦེ་ཆིངས་ཡིག་འདི་གིས་ལས་སྡེ་གཉིས་ཀྱི་བར་ན་འཕྲུལ་རིག་གི་མཉམ་འབྲེལ་དང་བརྡ་དོན་ཏེ་དེ་ལས་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་གི་ནང་ལུ་ཡང་ཏེ་ལྷན་ཐབས་སུ་འགྱུར་ནི་ཨིན་པས། ཏེ་ཐའི་ལེནཌ་འདི་འབྲུག་རྒྱལ་ཁབ་ཀྱི་ཚོང་འབྲེལ་མཐོ་ཤོས་ཅིག་སྦེ་འཐབ་ས་ཨིནམ་ད་ཏེ་ན་ཧིང་དངུལ་ཀྲམ་ས་ཡ་272དེ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་ནུག། བཀྲ་ཤིས་སྒང་རྫོང་ཁག་བར་མཚམས་རྒེད་འོག་གི་ཏེ་མི་སེར་ཚུ་གིས་ཧེ་མའི་ལོ་ཚུ་ནང་ལས་ཏེ་གོང་ཚད་ལེགས་ཤོམ་སྦེ་ཐོབ་མི་ལུ་བརྟེན་ཏེ་ཀུན་ཝེ་ཟེར་མི་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཏེ་ད་རེས་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་ཐོན་ཏེ་ཡོདཔ་ཨིན་པས། ཏེ་ཧེ་མ་འབད་བ་ཅིན་ཁོང་གི་ཐོན་སྐྱེད་ཚུ་འབྲུག་བཟའ་སྤྱོད་ལས་འཛིན་གྱིས་ཉོ་དོ་ཡོད་རུང་ཏེ་དུས་ཅི་ཐོན་སྐྱེད་ཚུ་བཙོང་མ་ཚུགས་པར་དེ་སྦེ་ར་ལུས་ཏེ་ཡོདཔ་ཨིན་མས། བར་མཚམས་རྒེད་འོག་གི་མི་ཚུ་གིས་ཨ་ཞེ་ཧེ་ཆུམ་འདི་ཟླཝ་ལྔ་དེ་ཅིག་གི་ཧེ་མ་ལས་དུ་ཡོདཔ་ཨིན་རུང་ད་ལྟོ་ཡང་ཐོན་སྐྱེད་ཚུ་བཙོང་མ་ཚུགས་པར་ཕད་ཙི་ནང་འདེགས་བཞག་སྟེ་སྤུངས་བཞག་ས་མཐོངམ་ཨིན་པས། ད་རེས་རྒེད་འོག་འདི་ནང་ལཱ་འབད་མི་བརྒྱ་ལྷགཔ་ཅིག་གིས་ཨ་ཞེ་ཧེ་ཆུམ་གྱི་ལཱ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཧེ་མའི་ལོ་གཉིས་ཀྱི་རིང་ལོ་རེ་ནང་ཨ་ཞེ་ཧེ་ཆུམ་མེ་ཊིག་ཊོན་20ལྷགཔ་རེ་བཏོན་ནུག། ཁོང་ཆ་ཁྱབ་ཀྱིས་ཐོན་སྐྱེད་ཀེ་ཇི་རེ་ལུ་དངུལ་ཀྲམ་90དང་100རེ་སྦེ་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནུག། མི་ཚུ་གིས་ལོ་རེ་ནང་ཐོན་སྐྱེད་ཚུ་བཙོང་མི་ལས་བརྟེན་ཏེ་འོང་འབབ་དངུལ་ཀྲམ་འབུམ་གཅིག་དང་ལྔ་གི་བར་ན་བཟོ་ཚུགས་ཏེ་འདུག། མི་ཚུ་གིས་སླབ་མི་ནང་གཞན་མི་ལོ་ཐོག་ཚུ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་གོང་ལེགས་ཤོམ་སྦེ་ཐོབ་དོ་ཡོད་རུང་ཚོང་ལམ་ལེགས་ཤོམ་མེད་པའི་དཀའ་ངལ་ཐོན་མས་ཟེར་བཤད་ཅི། དུས་ཅི་སོན་འགོ་དང་པ་བཏབ་མི་འདི་ལེགས་ཤོམ་སྦེ་སྐྱེ་མ་བཏུབ་ལས་ཚར་གཉིས་བཏབ་དགོཔ་ཐོན་ཡི། ད་རུང་གཡུས་མ་ཚུ་གཡུས་སུ་ཚུར་ལཱ་ཁག་ར་བཏང་ཡི། ཐོན་སྐྱེད་ཚུ་གཞུང་གི་ལས་སྡེ་ཚུ་གིས་ཉོ་འབག་འོང་མནོ་སྟེ་ལཱ་ཚུ་རྩ་འགེངས་ཏེ་ར་འབད་ཡི། ཨིན་རུང་དུས་ཅི་ཁོང་གིས་འབག་འོང་ག་དང་མི་འབག་ག་འདི་ད་ལྟོ་སླབ་མི་ཤེས་པས། མ་གཞི་རྒྱ་བཟའ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་གོང་ལེགས་ཤོམ་ཐོབ་པས། དེ་བཟུམ་སྦེ་ཀེ་བ་གི་ལཱ་དང་ཕྱདཔ་ད་ཨ་ཞེ་ཧེ་ཆུམ་གྱི་ལཱ་འབད་ནི་འདི་འཇམ་པས། ཨིན་རུང་ཚོང་ལམ་ལེགས་ཤོམ་ཅིག་མེདཔ་ལས་ང་གིས་དུས་ཅི་རྒྱ་བཟའ་གི་ལཱ་འབད་ཡི། ང་གིས་ཨ་ཞེ་ཧེ་ཆུམ་གྱི་སོན་དག་པ་ཅིག་བཞག་ཡི། ཨིན་རུང་ཚོང་ལམ་ལེགས་ཤོམ་ཅིག་མེདཔ་ལས་ག་ཅི་འབད་ན་ར་མ་ཤེས་པར་ཡོད། དེ་བཟུམ་སྦེ་གཞན་མི་ཚུ་ཡང་མགུ་འཐོམས་ཏེ་འདུག། ཐོན་སྐྱེད་ཚུ་ཉོ་མི་ཡོད་པ་ཅིན་ལཱ་འདི་འཕྲོ་མཐུད་དེ་ར་འབད་ནི་སྦེ་ཡོད་རུང་ཉོ་མི་མེད་པའི་སྒང་ལས་སེམས་ཤུགས་ཉམས་མས། དེ་ལུ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་འགོ་དཔོན་རྡོ་རྗེ་བཀྲ་ཤིས་ཀྱིས་སླབ་མི་ནང་ད་རེས་ཨ་ཞེ་ཧེ་ཆུམ་གྱི་ཚོང་ལམ་འདི་ཚད་གཅིག་ལས་བརྒལ་མིན་འདུག་ཟེར་ཨིན་པས། ད་རུང་ཁོ་གིས་བཤད་མི་ནང་ཧེ་མའི་ལོ་བཞི་གི་ནང་ལས་འཛིན་འདི་གིས་ཤར་ཕྱོགས་རྫོང་ཁག་ཚུ་ནང་ལས་ཨ་ཞེ་ཧེ་ཆུམ་མེ་ཊིག་ཊོན་70དེ་ཅིག་ཉོ་ས་ལས་རྒྱལ་ཁབ་ནང་འཁོད་ལུ་མེ་ཊིག་ཊོན་9ལས་བརྒལ་བཙོང་མ་ཚུགས་ཟེར་ཨིན་པས། དེ་ལས་མེ་ཊིག་ཊོན་40དེ་ཅིག་ཕྱིར་ཚོང་འཐབ་ཡོདཔ་ཨིན་པས། ཨིན་རུང་བཀོད་ཁྱབ་འགོ་དཔོན་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ལམ་ཚུ་འཚོལ་བའི་སྒང་ར་ཡོད་ཟེར་བཤད་ཅི། དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་པའི་ལས་ཁུངས་ཀྱི་མདོ་ཆེན་ཀུན་ལེགས་ཚེ་རིང་གིས་བཀོད་མི་ནང་ཁོང་གི་ཁ་ཐུག་ལས་ཚོང་ལམ་འཚོལ་ནི་ནང་འབྲུག་བཟའ་སྤྱོད་ལས་འཛིན་དང་སྒེར་གྱི་ལས་སྡེ་དང་གཅིག་ཁར་ལཱ་འབད་བའི་སྒང་ར་ཡོད་ཟེར་ཨིན་པས། ད་རུང་མདོ་ཆེན་གྱིས་བཤད་མི་ནང་བསམ་རྩེ་ལུ་ཡོད་པའི་ཕཱམ་ཊུ་མར་ཀེཊ་ཟེར་མི་སྒེར་གྱི་ལས་སྡེ་འདི་གིས་མགྱོགས་པ་ར་བར་མཚམས་རྒེད་འོག་ནང་ལས་ཨ་ཞེ་ཧེ་ཆུམ་མེ་ཊིག་ཊོན་6དེ་ཅིག་ཉོ་ནི་སྦེ་ཡོད་ཟེར་ཨིན་པས། ལས་ཁུངས་འདི་གིས་ཐོན་སྐྱེད་འདི་བར་མཚམས་ལས་བསམ་རྩེ་ལུ་བསྐྱལ་ནི་ནང་རྒྱབ་སྐྱོར་འབད་ནི་ཨིན་པས། འབྲུག་ལུ་ཀི་ནུ་ཝ་འདི་ཡང་སྤྱི་ལོ་2015ལུ་པེ་རུ་རྒྱལ་ཁབ་ལས་འབག་འོང་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དོ་ཕབ་ལེན་འབད་སའི་ས་གོ་ཅིག་རྐྱབ་པའི་སྒང་ཡོད་མི་འདི་ཏེ་ལག་ཆོད་ཐོན་དོ་ཡོདཔ་ཨིན་པས། ཏེ་དོ་ཕབ་ལེན་འབད་སའི་གི་ས་གོ་འདི་ན་ཧིང་ལས་ཏེ་རྐྱབ་ནི་འགོ་བཙུགས་ཏེ་ཡོདཔ་ད་ལཱ་ཚུ་སང་ཕོད་ལོ་མཇུག་དུས་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་དོ་ཕབ་ལེན་འབད་སའི་གི་ས་གོ་འདི་ནང་ཅ་ལ་ཚུ་བཞག་སའི་དོ་ཁ་དང་སྣུམ་འཁོར་གཅིག་ལས་གཅིག་ནང་དོ་ཕབ་ལེན་འབད་ནི་ཏེ་དེ་ལས་གསོལ་ཟས་ཁང་དང་དེད་གཡོགཔ་ཚུ་སྡོད་སའི་ཁང་མིག་ཏེ་དེ་བཟུམ་སྦེ་ཅ་དམ་ཡིག་ཚང་ཚུ་ཡང་འོང་ནི་ཨིན་པས། དོ་ཕབ་ལེན་འབད་སའི་གི་ལས་འགུལ་འདི་ཡང་གོ་རིམ་གཉིས་སྦེ་འབད་དོ་ཡོདཔ་ད་ད་རེས་ལཱ་གོ་རིམ་དང་པའི་ནང་ལུ་དོ་ཁ་རྐྱབ་ནི་གི་དོན་ལས་ས་གོ་བསལ་ནི་དང་ཆུ་གཡོར་བཏོན་ནི་དེ་ལས་རྩིགཔ་རྐྱབ་ནི་དང་འཛུལ་སྒོ་ཚུ་བཟོ་ནི་དེ་བཟུམ་སྦེ་འཁོར་ལམ་བསལ་ནི་དང་སྣུམ་འཁོར་བཞག་སའི་ས་གོ་ཚུ་བཟོ་བའི་སྒང་ར་འདུག། ཏེ་ལས་འགུལ་འཛིན་སྐྱོང་པ་གིས་སླབ་མི་ནང་ལཱ་གོ་རིམ་དང་པ་འདི་ཡང་སང་ཕོད་སྤྱི་ཟླ་4པའི་ནང་མཇུག་བསྡུ་དགོཔ་སྦེ་ཡོད་ཟེར་བཤད་ཅི། ཨིན་རུང་ད་རེས་ཁོང་གིས་ལཱ་གི་གྲུབ་འབྲས་ལུ་བལྟ་བ་ཅིན་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་གི་རེ་བ་བསྐྱེད་དོ་ཟེར་ཨིན་མས། Physically, we have completed around ད་རེས་ལཱ་གོ་རིམ་དང་པའི་ནང་ལཱ་བརྒྱ་ཆ་60དེ་ཅིག་གི་རྩིས་མཇུག་བསྡུ་ཡི། ལཱ་ཤུལ་ལུ་བལྟ་བ་ཅིན་ང་བཅས་ཀྱིས་ལཱ་ཚུ་ཞག་དུས་ཀྱི་ཧེ་མ་ལས་མཇུག་བསྡུ་ཚུགས་པའི་རེ་བ་བསྐྱེད་དོ། འདི་དང་གཅིག་ཁར་ལཱ་གོ་རིམ་གཉིས་པའི་ནང་དོང་ཁ་རྐྱབ་ནི་གི་ལཱ་འདི་ཡང་འགོ་བཙུགས་ཏེ་ཡོད། Construction of warehouses ལགས། ཏེ་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་དོང་ཁ་གསུམ་རྐྱབ་ནི་སྦེ་ཡོདཔ་ད་ལས་འགུལ་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་880་གནས་ནི་ཨིན་པས། རྩིས་བཏོན་ཏེ་ཡོད་མི་ཚུ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། དོ་ཕབ་ལེན་འབད་ས་གི་ལས་འགུལ་འདི་ཡང་དགེ་ལེགས་ཕུག་ནང་འཁོད་གནམ་གྲུ་ཐང་གི་སྦོ་ལོགས་ཁར་ས་ཆ་ཨེ་ཀར་26་ལྷགཔ་ཅིག་ནང་རྐྱབ་པའི་སྒང་ར་འདུག། ཏེ་ལས་འགུལ་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ས་མཚམས་བརྒྱུད་དེ་སྦེ་ཚོང་འབྲེལ་གྱི་ཞབས་ཏོག་ཡར་དྲག་བཏང་ཚུགས་ནི་ཨིནམ་མ་ཚད་དཔལ་འབྱོར་གྱི་ཁེ་ཕན་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་གི་ལམ་འཛིན་སྐྱོང་འཐབ་ནི་གི་ལཱ་འགན་འབག་ནི་ནང་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། དེ་མེན་ཟེར་བ་ཅིན་ཏེ་ལམ་ཉམས་བཅོས་ཀྱི་འཆར་དངུལ་ཚུ་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་པས། གནད་དོན་དེ་འཕྲལ་ཁམས་ཅིག་ཁར་ཚོགས་མི་བསམ་གྲུབ་ལྗོངས་མཁར་རྫོང་ཁག་ཚོགས་འདུ་གི་ནང་ལུ་གྲོས་བསྡུར་ཚུ་འབད་ནུག། ཏེ་ད་རེས་རྫོང་ཁག་འདི་ནང་རྒེད་འོག་ཡིག་ཚང་ཚུ་ལུ་ལོ་ལྟར་བཞིན་དུ་ཏེ་ལམ་ཀི་ལོ་མི་ཊར་རེ་ཉམས་བཅོས་འབད་ནི་གི་དོན་ལས་དངུལ་ཀྲམ་333་བྱིན་དོ་ཡོདཔ་ཨིན་མས། རྫོང་ཁག་འདི་ནང་རྒེད་འོག་11་ཡོད་མི་གི་གྲས་ལས་མར་ཚ་ལ་དང་གསེར་ཐིག་རྒེད་འོག་ལྟེ་བའི་ལམ་ཚུ་རྩི་ནག་སྤོག་འགྱོ་སྟེ་ཧོ་ཀ་ཚུ་ཐོན་ཚར་ཏེ་ཡོདཔ་ལས་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་མ་དངུལ་དང་མི་སྟོབས་ལངམ་སྦེ་མེདཔ་ལས་རྒེད་འོག་ཡིག་ཚང་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སྦེ་འཛིན་སྐྱོང་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ད་ལྟོ་རྒེད་འོག་གིས་འབད་བའི་སྐབས་ལུ་དང་པ་མི་སྟོབས་ཀྱིས་མ་ལང་། གཉིས་པ་སོངམ་ད་ལུ་ཏེ་ང་བཅས་ར་བཟོ་རིག་མཁས་མཆོག་འདི་ནེམ་ཅིག་མེད་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་ཁ་གི་བཟོ་རིག་གིས་ལང་མ་ཚུགས། ཏེ་ད་ལྟོ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཡང་གནས་ཚད་ཡང་ཏེ་མི་རློབས་ཀྱིས་མ་ལང་པར་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི། ཨིན་རུང་ཏེ་ང་བཅས་ཀྱིས་མ་དངུལ་ར་གནང་པ་ཅིན་ང་བཅས་འབད་མ་ཚུགས་མི་རྐྱབ་ཟེར་མེན། ད་ལྟོ་གི་གནས་སྟངས་བཟུམ་ཅིག་ར་མ་འོངས་པ་ནང་ཨ་ནེ་སྦེ་ར་ཨིན་པ་ཅིན་ང་བཅས་མི་སེར་ཚུ་ལུ་ཧེང་སྐལ་སྟབས་མ་བདེཝ་སྟབས་བདེ་དོ་མེན་པར་ཞིན་ན་ཧེང་སྐལ་སྟབས་མ་བདེཝ་ཐོན་ནི་མས་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་ད་སེལ་ཐབས་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ལམ་སེལ་ལས་ཁུངས་ཀྱིས་ལོག་སྟེ་ར་སྔོན་མ་བཟུམ་སྦེ་ར་ལམ་སེལ་ལས་ཁུངས་ཀྱིས་ར་འགན་ཁུར་ཅིག་བསྣམས་ཞིན་ན་ལས་ལོག་སྟེ་ར་ཁོ་འདི་ཚུ་གིས་ར་འབག་ཆི་བ་ཅིན་ང་བཅས་ལུ་སྟབས་བདེ་དོ་འོང་ནི་མས་ཟེར་བའི་གི་ང་བཅས་ལུ་འདི་ར་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་ཟླ་12པའི་ནང་སྤྱི་ཚོགས་གསུམ་པའི་སྤྱི་ཚོགས་ལྷན་བཞུགས་ཚོགས་པའི་སྐབས་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཀྱི་ལཱ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་སྦེ་ཆ་འཇོག་གནང་སྟེ་ཡོདཔ་ཨིན། དེ་ཡང་སྤྱི་ཚོགས་ཀྱི་དམངས་རྩིས་ཚོགས་ཆུང་གིས་ས་གནས་གཞུང་ལུ་རྒེད་འོག་ལྟེ་བའི་ལམ་སེལ་ནི་དང་ཉམས་བཅོས་ཚུ་འབད་ནི་གི་དོན་ལས་ཁྱད་རིག་དང་མི་སྟོབས་ཀྱིས་ལྕོགས་གྲུབ་མིན་འདུག་ཟེར་བའི་རྒྱབ་སྣོན་ཕུལ་བའི་ཤུལ་ལུ་ཨིན་མས། དེ་དང་གཅིག་ཁར་གཞི་རྟེན་མཁས་མཆོག་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་གསུངས་མི་ནང་ལཱ་འགན་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི་གི་ཐད་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་བསམ་གྲུབ་ལྗོངས་མཁར་རྫོང་ཁག་ཚོགས་སྡེ་གིས་གནད་དོན་འདི་གི་ཐད་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དང་རྒེད་འོག་བདག་སྐྱོང་གི་བར་ན་ལཱ་ཚུ་གཅིག་ཁར་འབད་ཟེར་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། སྤ་རོ་ལུ་འགོ་འདྲེན་འཐབ་མི་ཏེ་སི་ཁྲོའི་སྔ་སྲོལ་གྱི་བང་རྒྱུག་གི་ལས་རིམ་ཐེངས་16པའི་ནང་ལུ་གྲལ་ཁར་གཏོགས་མི་གྱངས་ཁ་འདི་ན་ཧིང་དང་ཕྱདཔ་ད་དུས་ཅི་ཏེ་ལོག་ལྟབ་གསུམ་ལྟབ་ཀྱིས་ཡར་སེང་སོང་ནུག། ཏེ་དེ་ཡང་ན་ཧིང་བང་རྒྱུག་མི་200དེ་ཅིག་ལས་བརྒལ་མ་ཐོན་རུང་དུས་ཅི་700ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་དུས་ཅི་གི་འགྲན་བསྡུར་དེ་ཡང་ཏེ་ཕོ་སྐྱེས་ཚུ་གི་དོན་ལས་ཀི་ལོ་མི་ཊར་42དང་ཏེ་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལས་ཀི་ལོ་མི་ཊར་21འབད་མི་ཏེ་དེ་ལས་རྒས་ཤོས་ཚུ་གི་དོན་ལུ་ཀི་ལོ་མི་ཊར་10འབད་མི་དང་ན་གཞོན་ཚུ་གི་དོན་ལུ་ཀི་ལོ་མི་ཊར་5སྦེ་འགོ་འདྲེན་འཐབ་ནུག། བང་རྒྱུག་གི་ལས་རིམ་འདི་སྤ་རོ་ཁྲོམ་གྱི་སྦུག་ལས་འགོ་བཙུགས་ནུག། ཏེ་ཀི་ལོ་མི་ཊར་42འབད་མི་བང་རྒྱུག་གི་དབྱེ་ཁག་ནང་སྐྱེས་ལོ་28ལང་མི་ཟླ་བ་བཟང་པོ་གིས་ཨང་དང་པ་ཐོན་ཡོདཔ་ད་ཁོ་གིས་ལས་རིམ་འདི་དུས་ཡུན་ཆུ་ཚོད་3ལྷགཔ་ཅིག་ནང་མཇུག་བསྡུ་ཚུགས་ནུག། ཟླ་བ་ཁོ་ར་སྐུ་སྲུང་དམག་མི་ཅིག་ཨིནམ་ད་ཁོ་གིས་སྤྱི་ལོ་2018ལུ་ཡང་ཨང་དང་པ་ཐོན་ཡོདཔ་མ་ཚད་ན་ཧིང་ཨང་གཉིས་པ་ཐོན་ཡོདཔ་ཨིན། སི་ད་ཨ་རྟག་ར་རྒྱུག་སྟེ་འདི་འོང་ནི་མས་ལགས། ད་མ་བསམ་ཤེས་ཁག་པོ་ཅིག་འདི་མ་ཆགས་ཟེར་ནི་ལགས། ཨིན་རུང་ད་ཅི་ཡང་ཊེ་ནིང་ཅིག་ཡོདཔ་མེདཔ་གི་ཁྱད་པར་འོང་ནི་མས་ལགས། དེ་བཟུམ་སྦེ་ཀི་ལོ་མི་ཊར་21འབད་མི་ཨམ་སྲུའི་བང་རྒྱུག་གི་དབྱེ་ཁག་ནང་སྐྱེས་ལོ་23ལང་མི་ལྷ་མོ་གིས་ཨང་དང་པ་ཐོན་ཡོདཔ་ད་མོ་ར་བསྟན་སྲུང་དམག་སྡེ་ནང་ལས་ཨིན་མས། ཏེ་མོ་གིས་བང་རྒྱུག་གི་ལས་རིམ་འདི་དུས་ཡུན་ཆུ་ཚོད་1དང་སྐར་མ་40མ་ལངམ་ཅིག་ནང་མཇུག་བསྡུ་ནུག། ཁ་སྐྱེངས་འབད་འབདཝ་ལས་བྱང་སྟེ་ཏེ་ད་ལྟོ་བྱང་སྟེ་མི་ཤེས་ན་ཨང་དང་པ་ཐོབ་ཅི། ད་ནི་འབདཝ་ད་སེམས་མི་དགའ་ལགས། དེ་ལས་ཆ་ཏུས་ཀ་ཅིག་ཆ་ཏུས་སྦེ་སབ་སབ་སོ་སོ། དེ་ལས་རང་གི་ཨེགསི་པི་རི་ཡེནསི་ཨིམ་པུརུབ་བྱུང་། ཤུལ་ལས་ཨ་ནི་གོ་སྐབས་ལས་བྱང་ཏོག་ཏོ་ཐོན་ཏེ། གྲལ་ཁར་གཏོགས་མི་ག་ར་གིས་བང་རྒྱུག་གི་ལས་རིམ་འདི་ལེགས་ཤོམ་སྦེ་མཇུག་བསྡུ་ཚུགས་ནུག། ཏེ་འབྲུག་ལུས་རྩལ་ཚོགས་པ་གིས་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་མི་གསེར་ཁྲི་མངའ་གསོལ་གྱི་བང་རྒྱུག་ལས་རིམ་འདི་ཡང་འགོ་འདྲེན་འཐབ་མི་ཚུ་གི་ནང་འཁོད་འཕྲོད་བསྟེན་དང་སྡེ་ཚན་གྱི་ལཱ་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། དེ་དང་གཅིག་ཁར་ཚོགས་པ་འདི་གིས་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་གི་དོན་ལས་ཀི་ལོ་མི་ཊར་21འབད་མི་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ནི་གི་འོས་འབབ་ཚུ་བལྟ་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རིས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་ཝི་མེནསི་ནེ་ཤ་ནཱལ་ལིག་གི་གོ་སྐབས་རྩེད་འགྲན་གྱི་ནང་ལུ་ད་རིས་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་དང་བུམ་ཐང་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་གོལ་12དང་ཏེ་ཀླད་ཀོར་སྦེ་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་གིས་བུམ་ཐང་ཝི་མེནསི་ཨེཕ་སི་གི་ཏེ་སྡེ་ཚན་ལས་རྒྱལ་ཁ་ཐོབ་ནུག། ཏེ་སྡེ་ཚན་གཉིས་ཆ་ར་གིས་ད་ལྟོ་ཚུན་ཚོད་ཏེ་རྩེད་འགྲན་ཁག་གསུམ་གསུམ་འབད་ས་ལས་ཨོ་རྒྱན་ཨེ་ཀ་ཌེ་མི་ཝི་མེནསི་ཨེཕ་སི་གིས་ཏེ་རྩེད་འགྲན་གསུམ་ཆ་ར་ནང་ལས་རྒྱལ་ཁ་ཐོབ་ཡོད་རུང་བུམ་ཐང་ཝི་མེནསི་ཨེཕ་སི་གིས་ཏེ་ད་ལྟོ་ཚུན་ཚོད་ཚར་གཅིག་ཡང་རྒྱལ་མ་ཚུགསཔ་ཨིན་པས། ཏེ་ནངས་པ་ཕྱི་རུ་དགེ་ལེགས་ཕུག་ལུ་དགེ་ལེགས་ཕུག་ཝི་མེནསི་ཨེཕ་སི་དང་ཐིམ་ཕུག་ཝི་མེནསི་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་ཨིན་པས། འགྲན་བསྡུར་འདི་ནང་ལུ་ཏེ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་ཝི་མེནསི་ནེ་ཤ་ནཱལ་ལིག་གི་ཏེ་རྩེད་འགྲན་གྱི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་པས། རྒྱ་གར་གྱི་མངའ་སྡེ་ཨོ་ཌི་ཤ་ལུ་ཏེ་ཁ་ཙ་ཆུ་ཁམས་ཅིག་ཁར་ལུ་རེ་ལི་གསུམ་ཐུག་རྐྱེན་བྱུང་མི་གི་ནང་ལུ་ཉུང་ཤོས་ར་མི་260དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་900ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ནུག། ཏེ་ཐུག་རྐྱེན་འདི་ཡང་འགྲུལ་པ་འབག་མི་རེ་ལི་གཉིས་དང་དོས་འབག་མི་གི་རེ་ལི་གཅིག་གི་བར་ན་བྱུང་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ཐུག་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་འདུག་ཟེར་ཨིན་པས། ཏེ་རྒྱ་གར་ལུ་འཕྲལ་ཁམས་ཀྱི་ལོ་ཚུ་ནང་ལུ་དེ་བཟུམ་མའི་ཐུག་རྐྱེན་བྱུང་མི་འདི་རེ་ལི་གི་ཐུག་རྐྱེན་སྦོམ་ཤོས་ཅིག་ཨིན་མས། བི་བི་སི་གི་སྙན་ཞུ་དང་འཁྲིལཝ་ད་ཅེན་ནའི་ཁ་ཐུག་འགྱོ་མི་རེ་ལི་འདི་ལམ་སོ་སོ་ནང་ཚུད་པའི་ཤུལ་མ་གཞན་མི་རེ་ལི་དང་གཅིག་ཁར་ཐུག་རྐྱེན་བྱུང་ནུག་ཟེར་ཨིན་མས། ཏེ་རེ་ལི་གི་ཅ་ཆས་ལ་ལུ་ཅིག་ཕྱོགས་སོ་སོ་ནང་ལུ་ཚུད་ཡོདཔ་ལས་བེང་ག་ལུ་རུ་དང་ཧའོ་ར་བར་ན་རྒྱུན་འགྲུལ་འཐབ་མི་རེ་ལི་དང་གཅིག་ཁར་ཐུག་རྐྱེན་བྱུང་ཡོདཔ་ཨིན་མས། ཉམས་རྒུདཔ་ལེ་ཤ་ཅིག་ར་རེ་ལི་གི་ཅ་ཆས་ཚུ་གི་འོག་ལུ་ཚུད་དེ་ཡོདཔ་ད་ཁོང་ལ་ལུ་ཅིག་ས་བརྐོ་མི་འཕྲུལ་ཆས་དང་གཞན་མི་འཕྲུལ་ཆས་ཚུ་ལག་ལེན་འཐབ་སྟེ་སྲོག་སྐྱབས་འབད་ནུག། ཏེ་སྲོག་སྐྱབས་ཀྱི་ལཱ་ཚུ་ཡང་རྒྱ་གར་རེ་ལི་ལས་སྡེ་དང་ཨོ་ཌི་ཤ་དང་ཝེསཊ་བེང་གཱལ་མངའ་སྡེའི་གཞུང་ཚུ་གིས་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་མི་ཚུ་གིས་ཡང་རྒྱབ་སྐྱོར་འབད་ནུག། ཏེ་ཨེན་ཌི་ཊི་ཝི་དང་འཁྲིལཝ་ད་ད་རེས་རེ་ལི་གི་ཞབས་ཏོག་ཁག་50མ་ལངམ་ཅིག་ཆ་མེད་བཏང་ཡོདཔ་མ་ཚད་རེ་ལི་40དེ་ཅིག་ལམ་ཚུ་བསྒྱུར་བཅོས་འབད་དེ་རྒྱུན་འགྲུལ་འཐབ་བཅུག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་རེ་ལི་ལས་སྡེ་གིས་ཐུག་རྐྱེན་ནང་ཉམས་རྒུདཔ་བྱུང་མི་བཟའ་ཚང་ཚུ་ལུ་གུས་བཏུད་ཚུ་སྤྲོད་ཡོདཔ་མ་ཚད་བློན་ཆེན་གྱི་གུད་སྲུང་མ་དངུལ་ནང་ལས་ཡང་རྒྱབ་སྐྱོར་ཚུ་འབད་དེ་འདུག། ཏེ་ཨོ་ཌི་ཤ་མངའ་སྡེ་ནང་ད་རེས་མྱ་ངན་གྱི་ཉིནམ་སྦེ་གསལ་བསྒྲགས་འབད་མི་ལུ་བརྟེན་དུས་སྟོན་གྱི་ལས་རིམ་ཚུ་ཆ་མེད་བཏང་ནུག། དེ་དང་གཅིག་ཁར་བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་མི་སྡེ་བརྡ་བརྒྱུད་ཊུའི་ཊར་ནང་ཐུག་རྐྱེན་ནང་སྟབས་མ་བདེཝ་ཐོན་མི་གི་བཟའ་ཚང་ཚུ་ལུ་མྱ་ངན་གྱི་སེམས་གསོ་ཡོདཔ་སྦེ་བཀོད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དུས་ཅི་སྤྱི་ཟླ་3པའི་ནང་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཏེ་འབྲུག་ལུ་རབས་ཆད་ནི་གུ་ཐུག་སྟེ་ཡོད་མི་ཆུ་བྱ་ཕོ་ཁ་གི་གྱངས་ཁ་འདི་ལོ་27གུ་ལྷོད་དེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་གྱི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་རྒེད་འོག་ལྟེ་བའི་གི་ལམ་འཛིན་སྐྱོང་གི་ལཱ་འགན་ཚུ་འབག་ནི་ནང་ལཱ་ཚུ་མགྱོགས་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་པས། རྒྱ་གར་གྱི་མངའ་སྡེ་ཨོ་ཌི་ཤ་ལུ་ཏེ་ཁ་ཙ་རེ་ལི་གསུམ་ཐུག་རྐྱེན་བྱུང་མི་ནང་ལུ་ཉུང་ཤོས་ར་མི་260དེ་ཅིག་ལུ་ཤི་རྐྱེན་དང་ཏེ་900ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་གནག་རྫི་དང་གཞིས་རྩེ་ལྷོ་ཕྱོགས་ཀྱི་ས་གནས་ཚུ་ནང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་4པའི་ཚེས་15ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པོའི་གི་ཁར་ལུ་ཏེ་སྟོན་པའི་དུས་ཆེན་ལྔ་འཛོམས་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ཏེ་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་ཏེ་དེ་ལས་རྣམ་དཀར་དགེ་བའི་གི་ལཱ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་16གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་ཚུ་གསོལ་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་སོན་ཤིང་གི་ཏེ་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་སྨན་པ་གསལ་བསྒྲགས་དེ་ལས་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཁུ་རུ་ཐང་བཟོ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་སྦྱོང་བརྡར་གྱི་ཅ་ཆས་དང་ལག་ཆས་བཀྲམ་སྤེལ་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.ttikhuruthang.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་584514དང་58451249ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཨེསི་བྷུ་ཊཱན་ཊེ་ཝལ་གྱི་ཧེ་མའི་གནས་སྐོར་ལས་རིམ་འདི་ལེགས་ཤོམ་སྦེ་འགྱོཝ་བཞིན་དུ་ད་རུང་ར་སྤྱི་ཟླ་བདུན་པའི་སྤྱི་ཚེས་1ལས་ཉིན་གྲངས་10གྱི་རིང་འཐུས་དངུལ་ཀྲམ་75,000སྦེ་ལ་དྭགས་ཀྱི་གནས་སྐོར་ནུབ་ར་པེན་གོང་མཚོ་མོ་རི་བླ་མ་གཡུ་རུ་ལྷ་ཁང་ལ་སོགས་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་བཏུང་དང་སྡོད་གནས་གནམ་གྲུའི་ཤོག་འཛིན་དེ་ལས་འགྲོ་འགྲུལ་གྱི་ཉེན་འགྲུལ་ཚུ་ཡང་འགོ་འདྲེན་པའི་ཧོངས་ལས་འགོ་འདྲེན་འཐབ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་171811དང་17664864གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙིམ་འདི་མེ། མང་པོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ད་ཨ་མ་ཐོན་པ་ད་སྒུག་ཤིག། ད་ཨ་མ་སྐྱེན་ཅིག་གི་པ་ད་ཨ་མ་སྐྱེན་ཅིག་གི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོ་གི་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོ་གི་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གི་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གི་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ། སྤུས་ཚད་ཅན་གྱི་ཚོང་ལས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལས། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་བཙུགས་ནི་གི་དོན་ལུ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ནང་འཛུལ་མི་ཚུ་གི་གཉེན་སྒྲིག་ཆོས་རྒྱུགས་དང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཚར་ག་དེམ་ཅིག་བཀལ་རུང་བཀལ་ཆོགཔ་སྦེ་བཟོ་ནུག། རྒྱ་གར་རཱ་ཇ་སི་ཐཱན་མངའ་སྡེ་ནང་འགོ་འདྲེན་འཐབ་མི་ཨིན་ཌི་ཡཱན་ཀ་ར་ཊི་གི་འགྲན་བསྡུར་ནང་ལས་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་འགོ་བཙུགས་ནི་གི་དོན་ལུ་ཚོང་འབྲེལ་གྱི་འོས་འབབ་མིན་འདུག་ཟེར་ཨིན་མས། གནད་དོན་འདི་ཡང་བློན་ཆེན་གྱིས་སྒེར་སྡེའི་འཐུས་མི་ཚུ་དང་ཕྱད་པའི་སྐབས་འཐུས་མི་ལ་ལུ་ཅིག་གིས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་གི་འོས་འབབ་ག་དེ་སྦེ་ཡོད་ཟེར་དྲི་བ་ཞུ་བའི་ལན་ལུ་གསུངས་ནུག། ཏེ་ད་རེས་རྒྱལ་ཁབ་ནང་ལུ་རྒྱང་འཕྲིན་གྱི་ཞབས་ཏོག་བྱིན་མི་འབྲུག་བརྒྱུད་འཕྲིན་དང་བཀྲ་ཤིས་འགྲུལ་འཕྲིན་ལས་སྡེ་གཉིས་ལས་བརྒལ་མེདཔ་ལས་མི་ཚུ་གིས་བརྒྱུད་འཕྲིན་གྱི་ལས་སྡེ་གསུམ་པ་འདི་འོང་པ་ཅིན་ཞབས་ཏོག་གི་ཐད་ཁར་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། ཨིན་རུང་བློན་ཆེན་གྱིས་ད་རུང་ར་བརྒྱུད་འཕྲིན་གྱི་ལས་སྡེ་ཐེབས་གཅིག་བཙུགས་དགོ་པ་ཅིན་མཐུན་རྐྱེན་ཐེབས་བཙུགས་དགོ་ནི་ཨིནམ་མ་ཚད་ད་ལྟོ་ཡོད་པའི་བརྒྱུད་འཕྲིན་ལས་སྡེ་ཚུ་གུ་ལུ་ཡང་ཐོ་ཕོག་འོང་ཟེར་གསུངས་ཡི། ཐརཌ་པར་ཊི་འདི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་དགོ་པས་པ་ལགས། ཐརཌ་པར་ཊི་གིས་ཨིན་ཕ་ར་སི་ཊག་ཅར་ཨིན་ཝེསཊ་འབད་མི་འདི་མ་རྩ་གཞི་བཙུགས་འབད་ད་མི་འདི་ཀོན་སུ་མར་ཚུ་ལས་ར་སྤོ་དགོ་སྟེ། ག་ཏེ་ལས་སྤོ་ནི་འབད་མི་འདི་བརྒྱུད་པ་འདི་ཁོང་གིས་ཚོང་རྐྱབ་མི་བཏུབ། སོ་ཨ་ནི་བཟུམ་སྦེ་ཏེ་ང་བཅས་ཨ་ནི་བཟུམ་སྦེ་ཁ་སླབ་ལྟཝ་ད་ལུ་ཏེ་ད་ལྟོ་འདི་ཏེ་གནམ་མེད་ས་མེད་ཌིསི་ཊརབ་མ་འབད་གེ་ཟེར་ད་ལྟོ་ང་བཅས་ཨ་ནི་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ཀྱིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ནི་གི་དོན་ལས་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཏེ་གནད་དོན་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་ཤི་ཅིན་ཅན་གྱིས་བཤད་དེ་ཡོདཔ་ད་ཁོ་གིས་སླབ་མི་ནང་ཤུལ་མའི་ལོ་ཚུ་ནང་ཡུན་བརྟན་དཔལ་འབྱོར་གྱི་གོང་འཕེལ་ཚུ་འགྱོ་དགོཔ་ཁག་ཆེ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་ལོ་ལྔ་འཆར་གཞི་13པ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་གཙོ་འཛིན་འོགམ་འདི་ཡང་འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་བགོ་བཤའ་དང་མ་འོངས་པའི་ནང་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་གཞུང་དང་གཅིག་ཁར་གྲོས་བསྡུར་ཚུ་འབད་བར་རྒྱལ་ཁབ་ནང་འོང་ཡོདཔ་ཨིན། གཙོ་འཛིན་དེ་གིས་ད་རེས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་དམིགས་གཏད་འདི་སྒྲུབ་ནི་གི་དོན་ལས་རྒྱལ་ཁབ་ཀྱི་གློག་མེ་ལས་འགུལ་དང་ཉིན་དྲོད་ལས་བཏོན་པའི་གློག་མེ་དེ་ལས་རླུང་ལས་བཏོན་པའི་ནུས་ཤུགས་ཚུ་བརྩིས་ཏེ་རང་བཞིན་གྱི་རྡོ་གཏེར་ཚུ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། Will support, boost the རྡོ་གཏེར་འདི་ཚུ་གིས་དཔལ་འབྱོར་གོང་འཕེལ་བཏང་ནི་གིས་མ་དོ་བར་སོ་ནམ་དང་ཁྲོམ་ཚོགས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་འོང་། Agriculture, urban development, yeah, so will generate a lot of དེ་གིས་སྦེ་མི་སེར་དང་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ཚུགས། And also for the youth as well. ད་རུང་གཙོ་འཛིན་དེ་གིས་བཤད་མི་ནང་དཔལ་འབྱོར་གོང་འཕེལ་གྱི་ཚད་གཞི་དེ་ཡར་དྲག་བཏང་ནི་གི་དོན་ལས་མི་སྟོབས་གོང་འཕེལ་བཏང་ནི་ནང་ཡང་མ་རྩ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། We need to look at the, like, education. གོང་འཕེལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཤེས་རིག་དང་རིག་རྩལ་དེ་ལས་གསོ་བའི་ལམ་ལུགས་དང་མི་སྡེའི་ཉེན་སྲུང་ཚུ་ལུ་བལྟ་དགོཔ་འདི་ཁག་ཆེ། And also social protection, to be able to ཏེ་གོང་འཕེལ་འདི་ཡང་གཏན་གཏན་མེདཔ་སྦེ་མེན་པར་ཡུན་བརྟན་སྦེ་འགྱོ་དགོཔ་གལ་ཆེ། It's not like volatile the growth. It has to be sustainable. དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དང་མི་སྟོབས་གོང་འཕེལ་དེ་ལས་མི་སྡེ་གི་གྲལ་ཚུགས་ཚུ་ནང་ལུ་གཙོ་རིམ་བཟུང་དགོཔ་ཨིན། And social inclusive would be the key areas. ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་དུས་ཅི་4.7་སྦེ་ཕོ་ཚོད་བཀལ་ཏེ་འདུག། ཏེ་སང་ཕོད་བཟུམ་ཅིག་འབད་བ་ཅིན་4.6་ལུ་མར་ཕབ་འགྱོ་ནི་ཨིནམ་ད་2025་ལུ་ད་རུང་4.2་གུ་མར་ཕབ་འགྱོ་ནི་ཨིན་པས། ཏེ་འབྲུག་རྒྱལ་ཁབ་འདི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10་ཨིན་པའི་གི་རྒྱལ་ཁབ་ཅིག་ལུ་འགྱུར་བཅོས་འགྱོ་དགོ་པ་ཅིན་དུས་ཅི་ལས་འགོ་བཙུགས་གནམ་ལོ་2034་ཚུན་ཚོད་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་11.7་གུ་བཞག་དགོ་ནི་ཨིན་པས། ཏེ་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་10་གུ་ཡར་སེང་འབད་དགོ་པ་ཅིན་ད་ལས་ཕར་ལོ་11་གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་130་མ་ལངམ་ཅིག་གིས་ཡར་སེང་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་དཔལ་འབྱོར་གནས་སྟངས་འདི་ལོག་སྟེ་ར་སྒྲིང་སྒྲིང་བཟོ་ནི་དང་ཡར་དྲག་བཏང་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབྲུག་ལུ་སྐྱིན་འགྲུལ་ཡུ་ཨེསི་ཌོ་ལར་46་ལྷགཔ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། དེ་ཡང་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་གི་རྩིས་ཨིན་མས། ཏེ་སྐྱིན་འགྲུལ་གྱི་གན་ཡིག་གུ་ལུ་མཚན་རྟགས་དེ་ཡང་གཞུང་འབྲེལ་དུ་སྤྱི་ཟླ་ལྔ་པའི་སྤྱི་ཚེས་30་གི་ཚེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་གནས་སྡུད་སྐུ་ཚབ་གཙོ་འཛིན་ཏོ་མོ་ཡུ་ཀི་ཡ་མ་དཱ་གི་བར་ན་བཀོད་ནུག། སྐྱིན་འགྲུལ་འདི་ལས་བརྟེན་རྒྱལ་ཁབ་ཀྱི་དངུལ་འབྲེལ་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་རང་བཞིན་སླར་འབྱུང་ཐོན་སྐྱེད་ཚུ་ལུ་གཙོ་བོ་བཏོན་ཏེ་སླར་འབྱུང་ནུས་ཤུགས་གོང་འཕེལ་བཏང་ནི་དེ་ལས་རང་མགོ་རང་འདྲོངས་དང་དཔལ་འབྱོར་གནས་སྟངས་འདི་རྩ་བརྟན་བཟོ་ཚུགས་པའི་རེ་བ་འདུག། We have been discussed with RGOB about the prior actions to རྒྱལ་ཁབ་ཀྱི་གོང་འཕེལ་ཚུ་ཡུན་བརྟན་སྦེ་འགྱོ་བཅུག་ནི་གི་དོན་ལས་ང་བཅས་ཀྱིས་འབྲུག་གཞུང་དང་གཅིག་ཁར་སྲིད་བྱུས་དང་གཙོ་རིམ་གྱི་དང་ལེན་ཚུ་ནང་གྲོས་བསྡུར་འབད་དེ་ར་ཡོད། ཏེ་སོ་ནམ་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་གིས་རྩིས་ཏེ་ལས་སྡེ་མ་འདྲཝ་ཚུ་གི་ཐད་ཁར་ལཱ་ཚུ་འབད་དགོཔ་འདུག། ང་བཅས་ཀྱིས་སྐྱིན་འགྲུལ་བྱིན་མི་འདི་ཡང་གཙོ་རིམ་གྱི་དང་ལེན་ཚུ་ནང་ལག་ལེན་འཐབ་ནི་གི་དོན་ལུ་ཨིན། ང་བཅས་ཀྱིས་མ་འོངས་པའི་ནང་འབྲུག་གཞུང་གི་ཁ་ཐུག་ལས་གཙོ་རིམ་གྱི་དང་ལེན་ཚུ་ནང་གྲུབ་འབྲས་ཚུ་ལེགས་ཤོམ་སྦེ་བཏོན་ཏེ་ཡོདཔ་མེདཔ་ཚུ་དབྱེ་ཞིབ་འབད་འོང་། And afterwards that those policy actions are going to be effective. རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་དངུལ་ཀྲམ་ཐེར་འབུམ་50་ལྷགཔ་ཅིག་ཡོད་མི་ཚུ་སྐྱིན་འགྲུལ་དང་འགན་འཛིན་སྦེ་བྱིན་ནི། དེ་ལས་དངུལ་ཁང་ཚུ་ནང་བཙུགས་ཡོད་མི་དང་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་མ་རྩ་གཞི་བཙུགས་འབད་ནུག། ཏེ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ལས་སྡེ་གི་མ་དངུལ་90%་ལྷགཔ་ཅིག་མ་རྩ་གཞི་བཙུགས་འབད་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ལངམ་སྦེ་མེད་ནི་འདི་དཀའ་ངལ་ཡོདཔ་སྦེ་བཤད་ཅི། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཞི་གཡོགཔ་དང་དྲག་ཁག་གསུམ་གྱི་དམག་མི་དེ་ལས་གཞུང་གི་དབང་བའི་ལས་སྡེ་དེ་ལས་ལས་འཛིན་ནང་ལཱ་འབད་མི་ཚུ་གིས་གོང་ཞུ་དང་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་མིའི་ལས་སྡེ་ཁག་ཆེ་ཤོས་ཅིག་ཨིན་མས། ད་རུང་ལས་སྡེ་དེ་གིས་སྒེར་གྱི་ལས་སྡེ་དག་པ་ཅིག་གི་འཚོ་རྟེན་མ་དངུལ་ཚུ་འཛིན་སྐྱོང་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ལས་སྡེ་དེ་ནང་འོང་མི་མ་དངུལ་ཚུ་ཡུན་བརྟན་སྦེ་བཞག་ནི་དང་འོང་འབབ་བཟོ་ནི་གི་དོན་ལས་ས་གོ་ཁག་ཚུ་ནང་ལས་ཕར་མ་རྩ་གཞི་བཙུགས་འབད་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2022སྤྱི་ཟླ་དྲུག་པ་ཚུན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དངུལ་ཀྲམ་ཐེར་འབུམ་20ལྷགཔ་ཅིག་དངུལ་ཁང་ཚུ་ནང་ལས་ཕར་བཙུགས་ཡོདཔ་མ་ཚད་དངུལ་ཀྲམ་ཐེར་འབུམ་18དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལུ་སྐྱིན་འགྲུལ་བྱིན་ནུག། ད་རུང་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་འགན་འཛིན་ཉོ་སྟེ་འབྲུག་གི་བགོ་བཤའ་ཚོང་འབྲེལ་ནང་ལུ་ཐོ་བཀོད་འབད་མི་ལས་སྡེ་15ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་བགོ་བཤའ་གི་མ་རྩ་གཞི་བཙུགས་འབད་དེ་འདུག། ཨིན་རུང་ལས་སྡེའི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་རྒྱལ་ཁབ་ནང་མ་རྩ་གཞི་བཙུགས་འབད་སའི་ས་གོ་ཡར་དྲག་འགྱོ་བའི་རེ་བ་བསྐྱེདཔ་ཨིན་མས། Whatever fund in the form of contribution we add. ང་བཅས་ལུ་ལྷོད་མི་མ་དངུལ་ཚུ་ནང་ལས་བརྒྱ་ཆ་90དེ་ཅིག་ང་བཅས་ཀྱིས་མ་རྩ་གཞི་བཙུགས་འབད་དོ། ང་བཅས་ཀྱིས་མ་དངུལ་དུམ་གྲ་རེ་བཞག་མི་ཚུ་ཡང་ཉིན་ལྟར་གྱི་ཕར་ཚུར་སྤྲོད་དགོཔ་ཡོད་མི་ཚུ་གི་དོན་ལུ་ཨིན། ཏེ་མ་དངུལ་ཚུ་གཡོག་མ་བཀོལ་བར་དེ་སྦེ་ར་བཞག་པ་ཅིན་དེ་གི་ཤུལ་ལས་མ་དངུལ་ཚུ་ལང་མ་ཚུགས་པའི་དཀའ་ངལ་ཐོན་འོང་། Limited investment annually idle བཞག་པ་ཅིན་then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྤྱི་ལོ་2021དང་2022ཀྱི་འོང་འབབ་དེ་དེ་གི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་650དེ་ཅིག་གིས་མར་ཕབ་སོང་ནུག། དེ་ལུ་ལས་སྡེ་གིས་བཀོད་མི་ནང་དེ་སྦེ་འོང་འབབ་མར་ཕབ་འགྱོ་དགོ་མི་དེ་ཡང་ནད་ཡམས་ལུ་བརྟེན་དཔལ་འབྱོར་ལུ་ཐོ་ཕོག་མི་དང་མ་རྩ་གཞི་བཙུགས་འབད་མི་ལས་སྡེ་ཚུ་གིས་བགོ་བཤའི་ཁེ་སང་གསལ་བསྒྲགས་འབད་མ་བཏུབ་ནི་དེ་གིས་ཨིནམ་སྦེ་བཤད་ཅི། ཏེ་ན་ཧིང་སྤྱི་ཟླ་བདུན་པ་དང་12པའི་བར་ན་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་ལས་མ་དངུལ་ས་ཡ་900ལྷགཔ་ཅིག་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལཱ་གཡོག་ལྷན་ཁག་གིས་སྒེར་གྱི་ལས་སྡེ་ག་ར་ལུ་གནང་བ་ཡོད་པའི་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་ཨིན་ཅི་མིན་ཅི་དགོངས་ཞུའི་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་འཛུལ་དགོཔ་སྦེ་བཟོ་ནུག། ཨིན་རུང་ན་ཧིང་སྒེར་སྡེ་ནང་ལཱ་འབད་མི་ལ་ལུ་ཅིག་གིས་ཁོང་རའི་ལཱ་འབད་སའི་ལས་སྡེ་གིས་ལས་འཆར་འདི་གི་གྲངས་སུ་འཛུལ་མ་བཏུབ་པའི་སྐོར་ལས་ཉོག་བཤད་བཀོད་ནུག། དེ་ཡང་སྒེར་གྱི་ལས་སྡེ་འདི་ཚུ་གིས་འཚོ་རྟེན་མ་དངུལ་གྱི་དོན་ལུ་ལཱ་འབད་མི་ཚུ་གི་ཟླ་རིམ་གྱི་དངུལ་ཕོགས་ནང་ལས་ཏི་རུ་བརྒྱ་ཆ་5བཏོག་སྟེ་ཡོད་རུང་འཚོ་རྟེན་མ་དངུལ་གྱི་ལས་འཆར་ནང་ལུ་མ་བཙུགས་པས་ཟེར་ཨིན་མས། དེ་གིས་སྦེ་ཧེ་མའི་ལོ་ལྔ་ནང་དབང་འཛིན་ཚུ་གིས་དེ་བཟུམ་གྱི་ལས་འཆར་དང་འབྲེལ་བའི་ཉོག་བཤད་བཀོད་མི་110ཐོན་ས་ལས་གནད་དོན་ཁག་39འདི་ཁྲིམས་ཀྱི་འདུན་ས་ལུ་བཏང་ཡོདཔ་ཨིན་མས། ལཱ་གཡོག་ལྷན་ཁག་གིས་ལཱ་གི་གནས་སྟངས་ཀྱི་སྒྲིག་གཞི་2022ཅན་མའི་ལེའུ་11པའི་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཚོད་ལྟ་གི་དུས་ཚོད་ཚང་བའི་ཤུལ་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་ཨིན་ཅི་མིན་ཅི་འཛུལ་དགོཔ་སྦེ་ཨིན་མས། ད་རུང་དོན་ཚན་དེ་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཟླ་རིམ་དངུལ་ཕོགས་ལས་ཉུང་ཤོས་བརྒྱ་ཆ་55ལཱ་འབད་མི་གི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་ལུ་བཙུགས་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་ཡང་ལཱ་འབད་མི་ཚུ་དགོངས་ཞུ་འབད་བའི་སྐབས་འཚོ་རྟེན་མ་དངུལ་གྱི་ཐོབ་ལམ་ཡོདཔ་ལས་ལཱ་གཡོག་ནང་ལུ་ར་བཞག་ནི་གི་ཐབས་ལམ་ཅིག་ཨིན་མས། ཏེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་སྒེར་གྱི་ལས་སྡེ་ཚུ་གི་འཚོ་རྟེན་མ་དངུལ་གྱི་ལས་འཆར་འདི་སྤྱི་ལོ་2010ལུ་འགོ་བཙུགས་ནུག། དེ་བཟུམ་སྦེ་སྤྱི་ལོ་2021ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒེར་གྱི་ལས་སྡེ་ཚུ་གི་དོན་ལུ་འཚོ་རྟེན་མ་དངུལ་གྱི་ལས་འཆར་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་སྒེར་གྱི་འཚོ་རྟེན་མ་དངུལ་གྱི་ལས་འཆར་འགོ་བཙུགས་པའི་ཤུལ་ལུ་དེ་གིས་ལཱ་གཡོག་བྱིན་མི་ལས་སྡེ་དང་ལཱ་འབད་མི་ཚུ་ལུ་ཁེ་ཕན་བྱུང་སྟེ་འདུག། ཨིན་རུང་ལཱ་འབད་མི་ལ་ལུ་ཅིག་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ཁོང་རའི་འཚོ་རྟེན་མ་དངུལ་ཚུ་ཐོབ་མ་ཚུགས་པར་ཡོདཔ་ཨིན་མས། དངུལ་ཕོགས་ནང་ལས་འཚོ་རྟེན་མ་དངུལ་གྱི་དོན་ལུ་ཏི་རུ་དུམ་གྲ་རེ་བཏོག་མི་འདི་ལེགས་ཤོམ་ཨིན་རུང་འཛིན་སྐྱོང་པ་ཚུ་གིས་དངུལ་ཕོགས་ནང་ལས་བཏོག་འབག་མི་དྭངས་གསལ་ཅིག་མིན་འདུག། ངེའི་ཆ་རོགས་ཀྱིས་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ལས་སྡེ་འཛིན་སྐྱོང་པ་ལུ་འཚོ་རྟེན་མ་དངུལ་གྱི་ཐོབ་ཐང་གི་སྐོར་ལས་སླབ་པའི་སྐབས་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་མ་བཙུགས་ཟེར་སླབ་ནུག། ཨིན་རུང་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཙུགས་དོ་ཟེར་ར་སླབ་ནུག། དེ་སྒང་ལས་དངུལ་ཕོགས་ནང་ལས་འཚོ་རྟེན་མ་དངུལ་ཨིན་ཟེར་བཏོག་མི་འདི་ཁུངས་ག་ནི་ཡང་མིན་འདུག། དེ་བཟུམ་སྦེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལུ་ཡང་སྒེར་གྱི་ལས་སྡེ་ནང་ལཱ་འབད་མི་དག་པ་ཅིག་ལས་ཉོག་བཤད་བཀོད་མི་ཐོན་ནུག། ཏེ་འབྲུག་ཉེན་བཅོལ་ཚད་འཛིན་གྱིས་འཛིན་སྐྱོང་པ་དང་འཁྲིལཝ་ད་ཁོང་གིས་འཚོ་རྟེན་མ་དངུལ་གྱི་ཐོབ་ལམ་འདི་ལཱ་གཡོག་བྱིན་མི་ལས་སྡེ་ལུ་བྱིན་ཚར་བའི་ཤུལ་ལུ་ཐོབ་ལམ་འདི་ལཱ་གཡོག་ནང་ལས་དགོངས་ཞུ་འབད་མི་འདི་ལུ་ཐོབ་སྟེ་ཡོདཔ་མེདཔ་བལྟ་ནི་འདི་ཁོང་ལུ་དབང་ཚད་མེད་ཟེར་ཨིན་མས། ཁ་ཐུག་ལས་འདི་རུང་ཁོང་གི་ལེ་ཊར་འདི་ར་ཡིག་ཆ་འདི་ནི་ང་བཅས་ཨིམ་པོ་ལོ་ཡར་ལུ་ཀམ་པ་ནི་ལུ་སྤྲོད་ད་ཟེར་ཡིག་ཆ་སྦེ་ང་བཅས་ཁོང་ལུ་སྤྲོདཔ་འདུག། ད་ཨིམ་པོ་ལོ་ཡར་ལུ་འདི་མ་སྤྲོད་ཨ་ནི་གམ་ཚུ་ཡང་ཅིན་ཁོང་ར་གི་ཨེཌ་ཝཱནསི་ཅིག་ཡང་ཡོདཔ་འོང་། ཡང་ཅིན་ཨེཌ་ཇསཊ་མེནཊ་ཅིག་འོང་། ཨ་ནི་ཨེཌ་ཇསཊ་མེནཊ་པུ་ར་འབད་ཚར་ཞིནམ་ལས་རྐྱངམ་ཅིག་སྤྲོད་དོ་མེན་ན་ཟེར་འདི་ང་བཅས་ཁ་ཐུག་ལས་ཨ་ནི་ཞུ་ནི་ལགས། གམ་དུ་ང་བཅས་པེ་ཝནསི་པེ་འབད་ཞིནམ་ལས་ད་ག་ཅི་པེ་མི་མ་སྤྲོད་མ་ཟེར་སླབ་ནི་གི་ཏེ་ང་བཅས་ལུ་དབང་ཚད་མིན་འདུག་ཟེར་ཞུ་ནི། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་གི་ལས་མི་ཉེན་སྲུང་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་གཡོག་བྱིན་མི་དང་ལཱ་འབད་མི་ཚུ་གི་ཟླ་རིམ་གྱི་འཚོ་རྟེན་མ་དངུལ་འདི་བཙུགས་མ་ཚུགས་པ་ཅིན་ཞིབ་དཔྱད་ཚུ་འབད་དོ་ཟེར་ཨིན་མས། དེ་ལས་ཞིབ་དཔྱད་འབད་བའི་ཤུལ་ལུ་ལཱ་བྱིན་མི་ལས་སྡེ་དེ་ལུ་ཞབས་ཏོག་ཡར་དྲག་གཏང་དགོ་པའི་སྐོར་ལས་གསལ་བསྒྲགས་འབད་དོ་ཡོདཔ་མ་ཚད་ལཱ་གཡོག་བྱིན་མི་ལས་སྡེ་གིས་ཟླ་རིམ་གྱི་འཚོ་རྟེན་མ་དངུལ་དེ་མ་བཙུགས་པ་ཅིན་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་སྒེར་གྱི་ལས་སྡེ་ཚུ་གིས་སླབ་མི་ནང་ལཱ་འབད་མི་ཚུ་གིས་ཁོང་རའི་ཁག་འབག་གི་གནས་ཡུན་མ་ཚངམ་ལས་དགོངསམ་ཞུ་འགྱོ་དོ་ཡོདཔ་ལས་ཁོང་ལས་གནང་བ་མེད་པར་དགོངས་ཞུའི་ཐོབ་ལམ་ལེན་ནི་དེ་ལཱ་ཁག་འདུག་ཟེར་ཨིན་མས། ད་རུང་ཁོང་ལས་སྡེ་ཚུ་གིས་སླབ་མི་ནང་ལཱ་གི་གནས་སྟངས་སྒྲིག་གཞི་ནང་ལུ་དོན་ཚན་མང་ཤོས་ཅིག་ར་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་སྦེ་འདུག་ཟེར་ཨིན་མས། དེ་འབདཝ་ལས་ལཱ་འབད་མི་ཚུ་དགོངས་ཞུ་འབད་འགྱོ་བའི་སྒང་ལས་ལཱ་གཡོག་བྱིན་མི་གི་ཧོངས་ལས་འཚོ་རྟེན་མ་དངུལ་སྦེ་སྤྲོད་མི་མ་དངུལ་ཚུ་ལོག་ལེན་ནི་གི་གནད་དོན་ཚུ་ཚུད་དེ་མིན་འདུག་ཟེར་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཚུ་ནང་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་འཚོ་རྟེན་མ་དངུལ་གྱི་འཐུས་མི་1300་དེ་ཅིག་དང་འབྲུག་ཉེན་བཅོལ་ཚད་འཛིན་ནང་ལུ་འཐུས་མི་460་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་བ་ལྷན་ཚོགས་ཀྱིས་སྤྱི་ཟླ་ལྔ་པའི་སྤྱི་ཚེས་31་གི་ཚེ་ཞི་གཡོགཔ་ནང་འཛུལ་མི་ཚུ་གིས་སྙན་ཞུའི་ཆོས་རྒྱུགས་དང་ཞི་བ་ལྷན་ཚོགས་ཀྱི་ཆོས་རྒྱུགས་གཉིས་ཆ་ར་ཚར་ག་དེམ་ཅིག་བཀལ་རུང་བཀལ་ཆོགཔ་སྦེ་གསལ་བསྒྲགས་འབད་དེ་འདུག། ཨིན་རུང་ཞི་གཡོགཔ་ནང་མ་འཛུལ་མི་ཚུ་ཨིན་པ་ཅིན་སྐྱེས་ལོ་18་ལས་35་ཚུན་དང་ཧེ་མ་ལས་ར་ཞི་གཡོགཔ་ནང་ཨིན་པ་ཅིན་སྐྱེས་ལོ་45་ཚུན་དགོ་ནི་ཨིན་མས། ཏེ་གཏན་འཇགས་ཀྱི་ཞི་གཡོགཔ་ཚུ་ཨིན་པ་ཅིན་ཁོང་རའི་གནས་རིམ་ཚུ་ཨ་རྟག་ག་ཨིནམ་སྦེ་བཞག་ནི་ཨིན་མས། དེ་ལས་ཞི་བ་ལྷན་ཚོགས་ཀྱི་ཆོས་རྒྱུགས་བརྒྱུད་དེ་གདམ་ཁ་གྲུབ་མི་ཁག་འབག་གི་མི་ངོམ་ཚུ་གི་ཐད་ཁར་ཁོང་རའི་གནས་རིམ་འདི་ཨ་རྟག་ག་ཨིནམ་སྦེ་བཞག་ནི་དང་ཡང་ཅིན་ཁོང་ར་གོ་གནས་ག་ཅི་གདམ་ཁ་རྐྱབ་དོ་ག་དང་འཁྲིལ་ཏེ་འཛུལ་ཞུགས་ཀྱི་གནས་རིམ་ནང་བཙུགས་ནི་ཨིན་མས། ན་ཧིང་སྤྱི་ཟླ་11་པ་འགོ་ཆ་ཅིག་ཁ་ལས་ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་འགོ་བཙུགས་མི་དེ་གིས་འཛམ་གླིང་ནང་འཁོད་ལུ་ལཱ་འབད་ཐངས་ལུ་འགྱུར་བཅོས་འབད་དོ་ཡོདཔ་ཨིན་མས། ཏེ་ཅེཊ་ཇི་པི་ཊི་ཟེར་མི་དེ་བཅོས་མའི་རིག་པ་ཨིནམ་ད་དེ་ཡང་ཨོ་པཱན་ཨེ་ཨའི་ཟེར་མི་ལས་སྡེ་གིས་བཟོ་བཟོཝ་ཨིན་མས། ཨེ་ཨའི་ཅེཊ་བོཊ་དེ་གིས་འབྲི་རྩོམ་དང་སྙན་རྩོམ་དེ་ལས་སྲུང་ཚུ་འབྲི་ཚུགསཔ་མ་ཚད་བློ་རིག་ནང་ཀོ་ཌིང་གི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། ད་ལྟོ་གི་སྙན་ཞུ་དེ་ནང་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་ཅེཊ་ཇི་པི་ཊི་དེ་གིས་རྒྱལ་ཁབ་ནང་ཤེས་ཡོན་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་འབད་དོ་ཡོདཔ་ཨིན་ན་དང་དེ་གིས་ཤེས་རིག་གི་མ་འོངས་གནས་སྟངས་ག་དེ་སྦེ་བཟོ་ནི་ཨིན་ན་གི་སྐོར་ལས་བསྡུ་ལེན་འབད་ཡོདཔ་ཨིན། འཛམ་གླིང་ནང་གི་སློབ་ཁང་མང་ཤོས་ཅིག་ནང་བཟུམ་སྦེ་འབྲུག་ལུ་ཡང་སོ་ནམ་ཆོས་རྒྱུགས་བཟུང་མི་སློབ་དཔོན་ཚུ་གི་དོན་ལུ་ཨེ་ཨའི་ཅེཊ་བོཊ་འདི་ལག་ཆ་མེད་ཐབས་མེདཔ་ཅིག་ལུ་གྱུར་ཡོདཔ་ད་ཁོ་གིས་ལཱ་ཁག་མ་འདྲཝ་ཚུ་ནང་ཅེཊ་ཇི་པི་ཊི་གི་ལས་རིམ་ཚུ་ལག་ལེན་འཐབ་ཨིན་མས། ChatGPT has been part of my ཅེཊ་ཇི་པི་ཊི་འདི་ང་རའི་ཁྱད་རིག་དང་སྒེར་གྱི་ལཱ་ག་ཅི་ནང་ལུ་ཡང་ལག་ལེན་འཐབ་དོ། སློབ་ཚན་གྱི་འཆར་གཞི་བརྩམ་ནི་དང་དབྱེ་ཞིབ་ཀྱི་ཁྱད་ཚད་བཟོ་ནི་དེ་ལས་གསལ་ཞུ་གི་ལཱ་ཚུ་ནང་ལུ་ཅེཊ་ཇི་པི་ཊི་ལག་ལེན་འཐབ་ཨིན། ད་རུང་ང་ར་གིས་བྲིས་ཏེ་ཡོད་མི་ཡི་གུ་ཚུ་བསྐྱར་ཞིབ་འབད་ནི་དང་ཆོས་རྒྱུགས་ཀྱི་དྲི་བ་བཟོ་ནི་དེ་གིས་མ་ཚད་ཀོ་ཌིང་གི་དོན་ལུ་ཡང་ལག་ལེན་འཐབ་ཨིན། Worksheet and sometime I also use it to learn coding. སློབ་ཕྲུག་ཚུ་གིས་འབད་རུང་ཅེཊ་ཇི་པི་ཊི་འདི་ཁོང་རའི་ཤེས་ཡོན་ལྷབ་སྦྱང་གི་ཆ་ཤས་ཅིག་སྦེ་བཙུགས་ཏེ་ཕན་ཐོགས་དོ་ཡོདཔ་ཨིན་མས། When it first came out, it actually amazed me. ཅེཊ་ཇི་པི་ཊི་འདི་འགོ་དང་པ་ཐོན་པའི་སྐབས་ང་ཧ་ལས་ཅི། དེ་ལས་རིམ་ལུགས་འདི་ལག་ལེན་འཐབ་པའི་སྐབས་འདི་ནང་ལུ་ཁྱད་ཆོས་དང་ཁེ་ཕན་ལེ་ཤ་ཡོདཔ་ལས་ཡ་མཚན་ཆེ་ཏོག་ཏོ་སྦེ་མཐོང་ཡི། དེ་གིས་ཨིང་ལིཤ་ཡང་རྫོང་ཁའི་ནང་སྐད་སྒྱུར་འབད་ཚུགསཔ་ལས་ཧེང་སྐལ་ར་ཧ་ལས་ཅི། Was the biggest shock to me. I mainly use ChatGPT for academic purposes ལགས། ང་གིས་ཅེཊ་ཇི་པི་ཊི་འདི་ཞིབ་འཚོལ་དང་སྦྱོང་ལཱ་ཚུ་འབད་བའི་སྐབས་ཡང་དྲི་བ་ཚུ་གི་ལན་རྐྱབ་པའི་སྐབས་ལག་ལེན་འཐབ་དོ། དེ་གིས་མ་ཚད་ལས་འགུལ་དང་ལས་རིམ་གཞན་ཚུ་ནང་ཡང་གཡོག་རྒྱུགཔ་ཨིན། Co-curricular projects and activities, I use ChatGPT for such purposes ལགས། ཨེ་ཨའི་ཅེཊ་བོཊ་ཚུ་གིས་ཤེས་རིག་གི་ལམ་ལུགས་ནང་ཁེ་ཕན་སྦོམ་སྦེ་འབྱུང་ནི་ཨིན་རུང་སློབ་དཔོན་དང་སློབ་ཕྲུག་ཚུ་གིས་འབད་བ་ཅིན་དེ་བཟུམ་མའི་འཕྲུལ་རིག་དང་རིམ་ལུགས་ཚུ་ལུ་བརྟེན་ཏེ་ར་སྡོད་པ་ཅིན་ལང་ཤོར་ཐོན་ནི་མས་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གོ་སྐབས་ལེན་སྦེ་ལག་ལེན་འཐབ་དགོ་ཟེར་མནོཝ་མས་ལགས། ད་ལག་ལེན་འཐབ་ད་ལུ་ལག་ལེན་འཐབ་ཤེས་དགོཔ་བཟོ་ནི་འདི་ང་བཅས་ཕམ་དང་སློབ་དཔོན་ཚུ་གི་འགན་ཁུར་ཕོགཔ་མས་ཟེར་ཞུ་དོ་ལགས། ཏེ་ཨ་ནི་སློབ་ཕྲུག་འདི་ཚུ་གིས་ཁོང་གིས་ཁོང་ལག་པར་ཐོབ་ཅི་ར་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པ་ཅིན་ད་ང་བཅས་སློབ་ཕྲུག་དང་ཨ་ལུ་དང་ཕམ་སློབ་དཔོན་ག་ར་གིས་འཛོལ་བ་འདུག་ཟེར་མནོཝ་མས་ལགས། ཁོང་ར་ཨེ་ཨའི་འདི་ལུ་འཛོལ་བ་མེན་པར་ང་བཅས་ལུ་འཛོལ་བ་ཡོད་ཟེར་མནོཝ་མས། Some of the downsides that I see ཅེཊ་བོཊ་ཚུ་ལག་ལེན་འཐབ་ད་ལུ་རྐྱེན་ཟེར་རུང་སློབ་ཕྲུག་དང་རིམ་ལུགས་ལག་ལེན་འཐབ་མི་ཚུ་འཕྲུལ་རིག་འདི་ལུ་བརྟེན་ལང་ཤོར་ཐོན་ནི་ཉེན་ཁ་འདུག། Dependent on these ལགས། ཤེས་རིག་བློན་པོ་ཇེ་པི་རའི་གིས་ཅེཊ་ཇི་པི་ཊི་བཟུམ་མའི་ཡོངས་འབྲེལ་གྱི་རིམ་ལུགས་ཚུ་ཤེས་རིག་གི་ལམ་ལུགས་ནང་ཕན་སྦོམ་སྦེ་ར་ཐོགས་ནི་ཨིན་རུང་དེ་ཚུ་དྲན་པ་བསྟེན་ཏེ་འགན་ཁུར་ཅན་ཅིག་སྦེ་ལག་ལེན་འཐབ་དགོཔ་ཁག་ཆེ་བས་ཟེར་གསུངས་ཡི། ChatGPT has liberated our children in understanding. ཅེཊ་ཇི་པི་ཊི་གིས་ང་བཅས་ཀྱི་ཨ་ལོ་ཚུ་གི་རྒྱུད་ལུ་ཧ་གོ་ནི་དང་ལྷབ་སྦྱང་ཚུ་འབད་ནི་ཕན་ཐོགས་ཏེ་ཡོད། ཨིན་རུང་གཙོ་མི་གཙོ་ལག་ལེན་འཐབ་མི་འདི་ར་ཨིན། དཔེར་ན་རིམ་ལུགས་འདི་གནོད་པའི་ལཱ་ཅིག་གི་དོན་ལུ་ལག་ལེན་འཐབ་པ་ཅིན་དེ་གི་ལམ་སྟོན་དང་གྲུབ་འབྲས་ཚུ་ཡང་ལོག་པ་ཅིག་ལས་བརྒལ་མི་བྱིན། དེ་བཟུམ་སྦེ་ལཱ་བཟངམ་ཅིག་གི་དོན་ལས་ལག་ལེན་འཐབ་པ་ཅིན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་། But if somebody is using for positive purpose, certainly it will give a positive result. སློབ་གྲྭའི་ཤེས་ཡོན་ལས་ཁུངས་ཀྱིས་AI་ཟེར་བཅོས་མའི་རིག་པ་འདི་སློབ་སྟོན་དང་ལྷབ་སྦྱང་གི་གྲངས་སུ་བཙུགས་ནིའི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་ལས་ཁུངས་འདི་དང་འཁྲིལ་བ་ཅིན་ཁོང་གི་ཧོངས་ལས་སློབ་དཔོན་ཚུ་ལུ་རིམ་ལུགས་འདི་ཚུ་དབྱེ་ཞིབ་དང་སློབ་སྟོན་གྱི་གཞི་བཀོད་ཚུ་ནང་ལག་ལེན་འཐབ་དགོཔ་སྦེ་སླབ་དོ་ཟེར་ཨིན་མས། ཅེཊ་བོཊ་གི་ཐོ་བཀོད་2023་ཅན་མ་དང་འཁྲིལ་བ་ཅིན་འཛམ་གླིང་ནང་མི་ཐེར་འབུམ་ཕྱེད་དང་གཉིས་དེ་ཅིག་གིས་ཅེཊ་ཇི་པི་ཊི་འདི་ལག་ལེན་འཐབ་དོ་ཡོདཔ་སྦེ་ཨིན་མས། ཅེཊ་ཇི་པི་ཊི་བཟུམ་མའི་བཅོས་མའི་རིག་པ་ཚུ་ཤེས་རིག་གི་ལམ་ལུགས་ནང་ཁྱད་ཆོས་གཙོ་བོ་ཅིག་ལུ་འགྱུར་དོ་ཡོདཔ་ལས་དེ་གིས་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ལུ་བསྒྱུར་བཅོས་འབད་ཚུགས་པའི་ནུས་པ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཟླ་ལྔ་པའི་སྤྱི་ཚེས་28་ཀྱི་ཚེ་འཛམ་གླིང་མཐའ་དབུས་མེད་པ་ཟླ་ཁྲག་མཆོད་རྟེན་གྱི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ད་ཉིནམ་དེ་ཡང་ཟླ་ཁྲག་མཆོད་རྟེན་འདི་གཙང་སྦྲ་དང་ལྡནམ་སྦེ་འཛིན་སྐྱོང་འཐབ་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་བརྩི་སྲུང་འབད་དོ་ཡོདཔ་ཨིན། ཏེ་འབྲུག་ལུ་ཡང་ཉིནམ་བརྩི་སྲུང་གི་ལས་རིམ་ཅིག་སྦེ་རེཌ་ཌོཊ་བྷུ་ཊཱན་གྱིས་འབྲེལ་ཡོད་ལས་སྡེ་མ་འདྲཝ་ཚུ་དང་མཉམ་འབྲེལ་འབད་དེ་ཟླ་ཁྲག་མཆོད་རྟེན་ཡར་དྲག་གཏང་ནི་དང་འཛིན་སྐྱོང་འཐབ་ནི་གི་དོན་ལས་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགས་པའི་གཙང་སྦྲ་དང་ལྡན་པའི་ཆབ་གསང་བརྒྱད་སྒོ་འབྱེད་འབད་ནུག། དེ་བཟུམ་སྦེ་སྤུ་ན་ཁ་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་དུས་ཅི་ཟླ་ཁྲག་མཆོད་རྟེན་གྱི་ཉིནམ་དང་འབྲེལ་དབང་པོ་སྐྱོན་ཅན་དང་མཐུན་པའི་ཆབ་གསང་ཅིག་ཡང་སྒོ་འབྱེད་འབད་དེ་འདུག། རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་བརྒྱད་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་སྟེ་ཡོད་མི་ཚུ་གི་གྲས་ལས་གཅིག་ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་འདི་ཨིན་མས། ཏེ་ཆབ་གསང་དེ་ཡང་བུཚ་དང་བུམོ་ཚུ་གི་དོན་ལས་སོ་སོ་སྦེ་ར་ཡོདཔ་མ་ཚད་དེ་ནང་གཙང་རས་བཀོ་ནི་དང་གཙང་རས་བཞག་སའི་སྒྲོམ་དེ་ལས་གླང་ལེབ་ཚུ་ཡོད་པའི་ཁར་མི་ལམ་དེ་ཡང་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་37་ཡོད་ས་ལས་སློབ་གྲྭ་བདུན་ནང་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་ནི་ནང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། དེ་ཡང་ཆབ་གསང་རེ་རྐྱབ་པའི་སྐབས་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་གནས་ཡོདཔ་ཨིན་མས། ཏེ་དུས་སྟོན་དེ་ནང་རེཌ་ཌོཊ་བྷུ་ཊཱན་གྱིས་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཟླ་ཁྲག་འཕྲོད་བསྟེན་གྱི་ཅ་ཆས་ཚུ་བྱིན་ཡོདཔ་མ་ཚད་ཁུ་རུ་ཐང་འབྲིང་རིམ་སློབ་གྲྭ་བར་མའི་ཆབ་གསང་དེ་རྒྱལ་ཁབ་ནང་ཟླ་ཁྲག་འཕྲོད་བསྟེན་དང་མཐུན་པའི་ཆབ་གསང་འགོ་དང་པ་ཨིནམ་སྦེ་གསལ་བསྒྲགས་འབད་ནུག། ད་ལྟོ་ཚུན་ཚོད་འབད་བ་ཅིན་ང་བཅས་ཆབ་གསང་ཨ་ནི་མ་རྐྱབ་ད་ལུ་ང་བཅས་ཀྱིས་ཡང་ག་ར་གི་དོན་ལུ་ཆབ་གསང་ནང་ལུ་འབདཝ་ད་ལུ་ང་བཅས་སྟབས་མ་བདེཝ་གནམ་མེད་ས་མེད་ཡོད་ལགས། ད་ང་བཅས་ཆབ་གསང་གསརཔ་ཐོབ་ཨ་ནི་འབདཝ་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ར་ངོ་མ་ཚ་བ་སྦེ་ང་བཅས་ར་དབང་པོ་སྐྱོན་ཅན་ཚུ་གཅིག་གྱུར་ཆ་རོགས་འབད་ནི་གི། ཆ་རོགས་ཚུ་གིས་སླབ་ནི་ལགས། ཁམས་མ་ཁྱོད་ན་མ་ཤོར། ང་བཅས་མེན་སི་ཊུ་རེ་ཤཱན་འོངམ་ད་ལུ་དུམ་ན་མེད། ཁྱོད་མི་ཨ་ནི་རོགས་ཁྱོད་ཤིཝ་ད་ལུ་དུམ་ན་མེད་མེན་ལགས། ཨ་ནི་བཟུམ་སྦེ་ན་མེད་ཁྱོད་ངའི་རྩ་བར་མ་ཤོར་ཟེར་སླབ་ནི་ལགས། ད་རོགས་ད་འོངམ་ད་ལུ་ཆ་རོགས་འབད་དགོ། དཔེ་རང་ལུ་ཡོད་མི་དཔེ་དེ་རོགས་ལུ་བྱིན། རང་འོངམ་ད་ཡང་རོགས་ཀྱིས་ཆ་རོགས་འབད། ང་བཅས་ཀྱིས་རོགས་ལུ་འོངམ་ད་ཡང་ཆ་རོགས་འབད་བ་ཅིན་ཏེ་ཨ་ནི་འབད་བ་ཅིན་འཆམ་ནི་མས་ལགས། ད་ཟླ་ཁྲག་འོང་མི་གི་སྐབས་ལུ་ཏེ་དེ་བཟུམ་མའི་གི་རོགས་དབང་པོ་ལུ་སྐྱོན་ཞུགས་ཏེ་གི་ཡོད་མི་དེ་ཚུ་ལུ་ང་བཅས་ཀྱིས་དམའ་ཕབ་རྐྱབ་ནི་མེན་པར་ཞིན་ན་ཏེ་ཧེ་མ་ལས་ར་ཁོང་ར་གིས་འབད་མ་ཚུགས་པར་ཁོང་ར་གི་སེམས་ཀྱིས་བདའ་མ་བཟུང་པར་སྡོད་པའི་གི་སྐབས་ལུ་ཏེ་ང་བཅས་ཀྱི་རྒྱབ་སྐྱོར་འདི་ག་དེ་དྲག་དྲག་ཕོ་སྐྱེས་ཟེར་མི་ཨམ་སྲུ་ཟེར་མི་ག་ར་གིས་རྒྱབ་སྐྱོར་འདི་ལེགས་ཤོམ་སྦེ་ར་ཕུལ་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་བསོད་ནམས་བཟང་མོ་འདི་དབང་པོ་ལུ་ཐོ་ཕོག་ཡོད་མི་མོ་རའི་ནུམོ་འདི་བདག་འཛིན་འཐབ་མི་ཅིག་ཨིནམ་ད་མོ་གིས་སླབ་མིའི་ནང་མི་སྡེའི་ཁ་ཐུག་ལས་ཟླ་ཁྲག་འཕྲོད་བསྟེན་ལུ་ཞེན་དོ་མ་བལྟ་བར་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ཟླ་ཁྲག་འདི་ནམ་འོང་ན་ནམ་མི་ཤེས་སྨོ་ལགས། ཨ་ནི་འོང་པའི་སྐབས་སུ་ད་ཁོ་གི་གོ་ལ་ནང་སྡོད་ནི་འདུག་ལགས། འདི་ཚུ་དབང་པོ་སྐྱོན་ཅན་ཡོད་མི་ཚུ་གིས་སྐྱོན་ཤེས་རྐྱབ་ག། ད་ལམ་ཁ་ལས་ཕར་འགྱོཝ་ད་ཆ་རོགས་འབད་མི་གིས་ཚང་མ་དོ་ཁོང་སྐྱོན་ཤེས་རྐྱབ། ཨ་ནི་འབད་བའི་སྒང་ལས་ཏེ་དབང་པོ་སྐྱོན་ཅན་ཐོབ་པ་མི་འདི་ཚུ་གིས་ལོག་ཤུལ་ལས་ད་ཁོང་ཟླ་ཁྲག་ཐོབ་འོང་པའི་དུས་ཚོད་ཁར་ཁོང་གི་སློབ་གྲྭ་ནང་འགྱོ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ལས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཟེར་ཞུ་རུང་ཧ་མ་གོ། བུཚ་ཚུ་གིས་གཙོ་རང་ད་ཧ་མ་གོ་འབད་ནི་གི་སྤྱན་རས་ད་ཨ་ནི་བཟུམ་སྦེ་འབད་འབད་གི་ང་བཅས་ལུ་ཨ་ནི་བཟུམ་སྦེ་མ་པ་ཏེ་རེ་རེ་བཞིན་དུ་ཏེ་ང་བཅས་ལུ་འདི་མ་ལྷོད། ཏེ་ཨིན་དེ་འབད་ཟེར་ཞུ་རུང་ད་འདི་ང་བཅས་ལུ་ ད་ཧ་ཡང་དགོ་པས། ད་ཐ་ན་རྒྱང་བསྒྲགས་ཁྲི་ཁང་ལོ་ཏེ་ང་བཅས་ལཱ་མ་འདྲཝ་ཚུ་གིས་ཏེ་ང་བཅས་ར་གིས་རབ་རུབ་སྦེ་ད་ཕར་ཏེ་ད་སྤེལ་ཕུལ་ནི་འདི་གིས་ད་ཨ་ལུ་ཚུ་ཡང་ཤེས་པས། ཐ་ན་ཏེ་ཕམ་ཚུ་ཡང་ཤེས་པས། སློབ་དཔོན་ཚུ་གིས་འབད་ཚེ་ཅིག་རུང་ཁོང་ཧིང་སངས་ས་ཤེས་པས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་བཀོད་མི་ནང་གྲོང་གསེབ་ནང་སྡོད་མི་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་ལུ་གཙང་སྦྲ་གི་ཐོན་སྐྱེད་ཚུ་བརྩིས་ཏེ་ཆུ་དང་ཆབ་གསང་མེད་མི་འདི་ཚ་གྱང་ཆེ་བའི་གནད་དོན་སྦོམ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་རེཌ་ཌོཊ་བྷུ་ཊཱན་གྱི་སྐྱབས་འཛིན་ཨིན་མི་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གསུངས་མི་ནང་སློབ་གྲྭ་དང་དགེ་འདུན་སློབ་གྲྭ་ཚུ་ནང་ལས་ཕར་གཙང་སྦྲ་འཕྲོད་བསྟེན་གྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་རུང་ད་ལས་ཕར་མཐུན་རྐྱེན་དེ་ཚུ་དབང་པོ་ལུ་ཐོ་ཕོག་མི་ཨམ་སྲུ་དང་བུམོ་ཚུ་གི་དོན་ལས་ཡང་གཙོ་རིམ་སྒྲིག་དགོཔ་ཁག་ཆེ་ཟེར་ཨིན་མས། ཏེ་རེཌ་ཌོཊ་བྷུ་ཊཱན་ཟེར་མི་ལས་རིམ་དེ་ཡང་སྤྱི་ལོ་2014ལུ་འགོ་བཙུགས་ཡོདཔ་ད་དེ་ཡང་རྒྱལ་ཁབ་ནང་གི་ཨམ་སྲུ་དང་བུམོ་ཚུ་ལུ་དྭ་ཕྲུག་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ནི་དང་དྭ་ཕྲུག་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སེམས་ཁམས་མཁས་མཆོག་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་སེམས་ཁམས་མཁས་མཆོག་གསུམ་ལས་བརྒལ་མེདཔ་ད་ཁོང་གསུམ་ཆ་ར་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཕྱག་ཞུ་དོ་ཡོདཔ་ཨིན་མས། དེ་གིས་སྦེ་གཞན་མི་རྫོང་ཁག་ཚུ་ནང་གི་མི་སེར་ཚུ་སེམས་ཁམས་མཁས་མཆོག་གི་ཞབས་ཏོག་ཚུ་ལེན་པར་ལཱ་ཁག་སྦེ་ཐིམ་ཕུག་ལུ་འོང་དགོ་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་སྡུག་ལས་འགོ་བཙུགས་ཏེ་སེམས་ཁམས་དང་འབྲེལ་བའི་ནད་གཞི་ཐོབ་མི་3000ལྷགཔ་ཅིག་ཞབས་ཏོག་ཚུ་ལེན་པར་འོང་ནུག། ཏེ་སྨན་ཁང་དེ་ནང་སེམས་ཁམས་མཁས་མཆོག་སྦེ་ཕྱག་ཞུ་མི་ཅིག་ཨིན་མི་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་གནད་དོན་འདི་ཡར་སེང་འགྱོ་སྟེ་ར་ཡོད་ཟེར་བཤད་ཅི། ད་རེས་ལུང་ཕྱོགས་སྨན་ཁང་དང་རྫོང་ཁག་གི་སྨན་ཁང་ཚུ་ནང་སེམས་ཁམས་མཁས་མཆོག་ཚུ་མེད་མི་ལུ་བརྟེན་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་ཚུ་གིས་ཉིནམ་གཅིག་ནང་ནདཔ་30ལྷགཔ་རེ་བལྟ་དགོཔ་ཐོན་ཏེ་འདུག། དེ་གིས་སྦེ་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཏེ་སེམས་ཁམས་མཁས་མཆོག་ཚུ་དང་འཁྲིལཝ་ད་ད་རེས་གཞན་མི་རྫོང་ཁག་ཚུ་ལུ་གསོ་བའི་ཞབས་ཏོག་མང་ཤོས་ཅིག་ར་བརྒྱུད་འཕྲིན་བརྒྱུད་དེ་སྦེ་བྱིན་དོ་ཟེར་བཤད་ཅི། We get all the patients from periphery, from ནཱ་ལུ་ནདཔ་ཚུ་ཤིང་མཁར་ལའུ་རི་ལས་ཡང་ལྷོད་ནི་འདུག། ཏེ་ནདཔ་ལེ་ཤ་སྦེ་འོང་བའི་སྒང་ལས་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་བྱིན་ནི་ནང་ཐོ་ཕོགཔ་མས། མ་གཞི་སེམས་ཁམས་མཁས་མཆོག་ཚུ་གིས་ཉིནམ་གཅིག་ནང་ནདཔ་མཐོ་ཤོས་ར་10དེ་ཅིག་བལྟ་དགོཔ་ཨིན། ཏེ་ལོ་དག་པ་ཅིག་གི་ཧེ་མ་ཚད་རྩིས་བཏོན་མི་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་རྐྱངམ་གཅིག་ནང་ར་སེམས་ཁམས་མཁས་མཆོག་ལྔ་དང་བདུན་གྱི་བར་ན་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་ཉུང་ཤོས་ར་གསུམ་དེ་ཅིག་དགོཔ་ཨིན། Every regional referral hospital should have minimum of three psychiatrists. ཏེ་ནདཔ་དང་ནད་གཡོགཔ་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་པའི་སྒང་ལས་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན་མས། अब मेरो नानी ངེའི་ཨ་ལུ་འདི་ན་སྟེ་ལོ་གསུམ་ལང་དོ། ང་གིས་ངེའི་ཨ་ལུ་འདི་དགེ་ལེགས་ཕུག་སྨན་ཁང་ནང་བསྐྱལ་ཡོད་རུང་སྨན་ཁང་འདི་ནང་སེམས་ཁམས་མཁས་མཆོག་ཅིག་མེདཔ་ལས་གསོ་བའི་ལཱ་འབད་མི་ཚུ་གིས་ཐིམ་ཕུག་ལུ་འབག་ཟེར་སླབ་སྟེ། ཨིན་རུང་ཏི་རུ་ལངམ་སྦེ་མེདཔ་ལས་ཐིམ་ཕུག་ལུ་འབག་མ་ཚུགས། ཏེ་ཨ་ལུ་འདི་སྨན་བཅོས་འབད་ནི་གི་དོན་ལུ་ནོར་ཚུ་བཙོང་དགོཔ་ཐོན། ཏེ་དགེ་ལེགས་ཕུག་ལུ་སེམས་ཁམས་མཁས་མཆོག་ཅིག་ཡོད་པ་ཅིན་འགྲོ་སོང་གི་ཐད་ཁར་ཁེ་ཕན་སྦོམ་སྦེ་ར་བྱུང་བྱུངམ་འོང་། थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। ནཱ་ལུ་སེམས་ཁམས་ཀྱི་ཞབས་ཏོག་ལེན་པར་བསམ་རྩེ་ལས་འོང་ཡི། ཏེ་ས་ཐག་རིང་ས་ལས་འགོ་དང་པ་ཐོན་པའི་སྒང་ལས་སྟབས་མ་བདེཝ་ལེ་ཤ་ཐོནམ་མས། ཏེ་ལམ་ཐག་རིང་བའི་སྟབས་ཀྱིས་ནཱ་ལུ་ཞབས་ཏོག་ཚུ་ལེན་པར་གཞན་མི་ཚུ་ཡང་འོང་མ་ཚུགས་ཚུགསཔ་འོང་། དེ་གིས་སྦེ་ང་བཅས་ཀྱི་རྫོང་ཁག་ནང་སེམས་ཁམས་མཁས་མཆོག་ཅིག་ཡོད་པ་ཅིན་ཕན་ཐོགས་ནི་མས། ठुलो डाक्टर दियो भने राम्रो हुन्छ होला। ཏེ་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལཝ་ད་ན་ཧིང་སེམས་ཁམས་འཕྲོད་བསྟེན་གྱི་གནད་དོན་མཐོ་ཤོས་ར་ཆང་དང་སྨྱོ་རྫས་ཚུ་སྤྱོད་མི་ལུ་བརྟེན་སེམས་ཁམས་ལུ་སྟབས་མ་བདེཝ་ཐོན་མི་དང་དེ་གི་འོག་ལས་ར་སེམས་སྡུག་དང་ཚ་གྱང་ཕོག་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ལོ་ལྟར་གསོ་བའི་སྙན་ཞུ་དང་འཁྲིལ་རུང་ཡང་ཧེ་མའི་ལོ་ལྔ་གི་ནང་འཁོད་སེམས་ཁམས་ཀྱི་ནད་གཞི་ཐོབ་མི་དེ་ཡར་སེང་འགྱོ་སྟེ་ར་ཡོད་ཟེར་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མགྱོགས་པ་ར་སེམས་ཁམས་མཁས་མཆོག་ཅིག་ལྷོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱ་གར་རཱ་ཇི་སི་ཐཱན་མངའ་སྡེ་གི་ཁྲོམ་ཚོགས་ཇའི་པུར་ལུ་སྦེ་འགོ་འདྲེན་འཐབ་མི་ཨིན་ཌི་ཡན་ཀ་ར་ཊེ་གི་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཨང་གསུམ་པ་ཐོན་ནུག། ཏེ་བདུན་ཕྲག་ངལ་འཚོའི་སྐབས་འགོ་འདྲེན་འཐབ་མི་འགྲན་བསྡུར་དེ་ནང་འབྲུག་པའི་ཀ་ར་ཊེ་རྐྱབ་མི་དགུ་གིས་གྲལ་ཁར་གཏོགས་ས་ལས་ལུས་རྩལཔ་བདུན་གྱིས་རྟགས་མ་ཚུ་ཐོབ་ཡོདཔ་ཨིན་མས། སྐྱེས་ལོ་22ལང་མི་ཁྲིམས་སྲུང་འགག་པ་ཅིག་ཨིན་མི་པ་སངས་སྟོབས་སྐྱིད་ཀྱིས་ལྗིད་ཚད་ཀེ་ཇི་81ཡན་ཆད་ཀྱི་དབྱེ་ཁག་ནང་ལས་གསེར་གྱི་རྟགས་མ་ཐོབ་ནུག། རྒྱལ་གཞུང་བསྟན་སྲུང་དམག་སྡེ་ནང་ཕྱག་ཞུ་མི་སྐྱེས་ལོ་25ལང་མི་པདྨ་རྡོ་རྗེ་གིས་ལྗིད་ཚད་ཀེ་ཇི་60མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སློབ་རིམ་12པ་མཐར་འཁྱོལ་མི་སྐྱེས་ལོ་20ལང་མི་བདེ་སྐྱིད་ལྷ་འཛོམས་ཀྱིས་ ལྗིད་ཚད་ཀེ་ཇི་60་མན་ཆད་དང་སྐྱེས་ལོ་18་ལང་མི་བསོད་ནམས་སངས་རྒྱས་ཆོས་སྒྲོན་གྱིས་ལྗིད་ཚད་ཀེ་ཇི་55་མན་ཆད་ཀྱི་དབྱེ་ཁག་ནང་ལས་དངུལ་གྱི་རྟགས་མ་རེ་ཐོབ་ནུག། ཁྲིམས་སྲུང་འགག་པ་ཅིག་ཨིན་མི་སྐྱེས་ལོ་25་ལང་མི་པ་སངས་དབང་ཕྱུག་གིས་ལྗིད་ཚད་ཀེ་ཇི་81་མན་ཆད་ཀྱི་དབྱེ་ཁག་དང་བསྟན་སྲུང་དམག་མི་ཅིག་ཨིན་མི་སྐྱེས་ལོ་22་ལང་མི་རིན་ཆེན་རྒྱ་མཚོ་གིས་ལྗིད་ཚད་ཀེ་ཇི་60་མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་རེ་ཐོབ་ཡོདཔ་ཨིན་མས། དེ་ལས་སློབ་རིམ་12པ་མཐར་འཁྱོལ་མི་སྐྱེས་ལོ་21་ལང་མི་ཀརྨ་རྟ་མགྲིན་དཔལམོ་གིས་ལྗིད་ཚད་ཀེ་ཇི་60་མན་ཆད་ཀྱི་དབྱེ་ཁག་ནང་ལས་ལི་གི་རྟགས་མ་ཐོབ་ནུག། ཏེ་ལོ་ལྟར་གྱི་འགྲན་བསྡུར་འདི་ནང་འབྲུག་དང་རྒྱ་གར་དེ་ལས་བེང་ལ་དེཤ་དང་བལ་པོ་དེ་བཟུམ་སྦེ་མ་ལེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་150་གིས་གྲལ་ཁར་གཏོགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། རང་ཟླ་4པའི་ཚེས་15་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་གྲྭའི་འགོ་འདྲེན་ཐོག་ལུ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་500་ལྷག་ཙམ་གྱིས་སྟོན་པའི་དུས་ཆེན་ལྔ་འཛོམས་འདི་བརྩི་སྲུང་ཞུ་ནི་དང་སྟོན་པའི་མཐའ་འཁོར་ལུ་མཆོད་རྫས་ཚུ་ཕུལ་ཏེ་གནས་བརྟན་16་གི་གསུང་ཆོས་དང་གཟུངས་སྔགས་ཚུ་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཕྱག་དང་སྐོར་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་གིས་དགོས་འདོད་རྒྱ་ཆེཝ་སྦེ་ར་བསྐྱལ་འོང་མི་ལུ་བརྟེན་ཧེ་མ་ལས་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་ཚུ་དམིགས་བསལ་གྱི་གོང་ཚད་119,997་སྦེ་བཙོང་དོ་ཡོད་མི་འདི་མཁོ་མངགས་ཀྱི་དོན་ལུ་སྤྱི་ཟླ་6པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་སྣུམ་འཁོར་ཡོདཔ་ཅིག་གྱངས་ཁ་30་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བུམ་ཐང་དཀོན་མཆོག་གསུམ་ལྷ་ཁང་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་4་ལས་28་ཚུན་གཏེར་ཆེན་པདྨ་གླིང་པའི་གཏེར་མ་མཇལ་ཁ་གནང་ནི་ཟེར་ཨིན་མས། ཝའེ། ཨ་ནི་བཟུམ་ས་གོ་ཅིག་ནང་ལུ་འབོ་བཞག་སྦེ་ཀོ་ལེ་ཐོན་ནི་མིན་འདུག་པ་ཨིན་ཏེ། ཝའེ་ནཱ་ཡེ་ནཱ་ནཱ། ག་ཧེ་མོང་གུ་ཅིག་ཅིག་ག་ཁྱོད་ཅམ་ཅིག་གུ་ཅིག་གམ་ཅིག་གོ་གམ་ཅིག་གོ་པེ་ཀེཊ། གསུམ་ཡ། པེ་ཀེཊ་གཅིག་ཐོབ་ནི་ར་ལཱ་ཁག་བཏང་མས་ཟེར་ཏེ་ནོ། གསུམ་གྱི་ཏི་རུ་སྤྲོད་པ་ཏེ་ཏི་རུ་ཏེ་ཏི་རུ་ཏི་རུ། ཏི་རུ་བཙུགས་ཡི་ཟེར་ང་ཡི་ཅིག་ལུ་བཙུགས་ཡི། ཅིག་ཅིག་བཙུགས་ཡི། ང་ཡི་ཏི་རུ་ཐམ་སྦེ་བཙུགས་ཡི། ཨིན་པས་ཨིན་པས། ཊེ་རེནསི་ཕར་འབད་བཞག་ཤིག། ཏི་རུ་འབག་གེ་ཨིན་མས་བྲོ། ག་ནི་བ་སྤུས་ཚད་ཡོད་མི་ཟས་བཅུད་ལྡན་མི་འབྲུག་ཤར་ཕྱོགས་ལུ་མི་ཨ་མ་ཁ་རང་གི་བྲོ་འདི་ནཱ་བུ་ལུ་ཕུལ་དོ། ཨ་མ་ཁ་རང་སོ་ནམ་ཚོང་ལས་འདི་ཧོམ་རོང་མོ་ཤི་ལུ་ཆགས་ཡོདཔ་ཨིན། དེ་ཚུན་གྱི་བར་ན་རྫོང་ཁག་16་ལུ་བཀྲམ་སྤེལ་འབད་བའི་བསྒང་ཡོདཔ་ཨིན། ཨ་མ་ཁ་རང་། The taste of Bhutanese. བཞེས་འདོད་ཡོད་པ་ཅིན་གཤམ་འཁོད་ལུ་བཀོད་ཡོད་པའི་འབྲེལ་འཕྲིན་ཨང་ནང་འབྲེལ་བ་མཛད་གནང་། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་བཙུན་མ་ལྷ་ཁང་དང་རྒྱལ་གདོང་སྨན་ཁང་གི་དོན་ལུ་ནདཔ་གི་བཞེས་སྒོ་བཀྲམ་སྤེལ་དང་བཞེས་སྒོ་སྐྱེལ་འདྲེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7་ལས་22་ཚུན་ཉིནམ་16་གི་རིང་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ད་ཉིན་གྲངས་གསུམ་གྱི་རིང་ཀཏ་མན་ཌུ་ལུ་ལྟ་སྐོར་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་6པའི་སྤྱི་ཚེས་15་གི་ནང་འཁོད་ཐོ་བཀོད་འབད་ནི་དང་ ལ་དྭགས་ཀྱི་གནས་སྐོར་ཨིན་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760135དང་7760135དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་ལས་ཐིམ་ཕུག་འཇམ་རྗེ་ཚུན་གྱི་གློག་ཐག་KV་221འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་5གི་དྲོ་པ་ཆུ་ཚོད་8:30ལས་ཕྱི་རུ་ཆུ་ཚོད་6ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་སྤ་རོ་རྫོང་ཁག་རྡོ་དཀར་རྒེད་འོག་གི་ས་གནས་ཨི་སུ་ཁ་དེ་ལས་དགོན་ས་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་ཁོང་གི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་ལས་རིམ་བཟོ་མི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་10གཟའ་ཉིམ་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཕྱིར་སེལ་གྲུབ་མི་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོདཔ་ད་ཕྱིར་སེལ་གྲུབ་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines, country's white-bellied heron count reaches 27. Samdrup Jongkhar local leaders call for quicker takeover of Gewog Central roads. And at least 288 killed in Odisha train crash in India. And now the details. The number of the critically endangered white-bellied herons in the country has bounced back to 27 after 2 years. This is according to the annual population survey 2023 conducted in March this year. Out of the 27 herons, three are juveniles. The number of white-bellied herons had gone down to 22 in 2021 from 27 in 2020. There were 24 as of last year. More than 100 surveyors were deployed across basins of major rivers and other tributaries in the country to conduct the survey. The white-bellied herons are listed as critically endangered since 2008 because of their extremely small and rapidly declining population. There is an estimated population of less than 250 white-bellied herons globally. Bhutan is among the only three countries in the world that host the endangered bird species. Business entities in the country trading with Thailand can now lodge their complaints with the Competition and Consumer Affairs Authority, formerly known as the Office of Consumer Protection, in case of any disputes with their counterparts. The authority signed a Memorandum of Understanding, MOU, with Thailand's Office of Consumer Protection Board in Bangkok on Wednesday. With the signing, consumer grievance redressal is expected to become better. In addition to promoting consumer protection, the MOU will facilitate technical cooperation, information sharing, and knowledge exchange between the two organizations. Thailand is among the top trading partners of Bhutan, with goods worth around 272 million imported last year. The farmers of Bartsam Gewog in Trashigang started growing quinoa over the years because of its good price, but marketing the product has become a challenge for them. In the past, the Food Corporation of Bhutan has been purchasing it, but this year the harvest is still laying in the village unsold. The farmers of Bartsam Gewog harvested quinoa about 5 months ago, and even today, sacks of quinoa remain piled up in their homes. More than 100 farmers grow quinoa in the Gewog. In the last 2 years, they produced more than 20 metric tons of quinoa a year. Most of them sold their yield to the Food Corporation of Bhutan at 90 to 100 ngultrum per kilogram. In a year, farmers earned about 10,000 to 50,000 ngultrum. They said quinoa fetch better price compared to other crops, but the lack of a proper market is a challenge. I had to sow the seeds twice this year, as the first round didn't germinate. Later it was better. I had a tough time with weeding. I've worked hard as I thought the government agencies would collect it, but this year I'm not sure whether they will buy it or not. We can earn more by selling quinoa compared to maize, and the work is much easier compared to growing potato. Without a proper market, I'm not interested, and I cultivated maize this year. This year I kept some quinoa for seed, but without a proper market, I'm in dilemma. My friends are also in confusion as we lack a market. I'm thinking of growing it if there are customers, as we can earn better. But without customers, we become demoralized. According to the Chief Executive Officer of the Food Corporation of Bhutan, Dorji Tashi, there are limited marketing opportunities for quinoa. The CEO added that in the last 4 years, the corporation bought 70 metric tons of quinoa from eastern districts. But he said they were able to sell only 9 metric tons in the domestic market and export 40 metric tons. However, the CEO said they are exploring market opportunities. The Department of Agricultural Marketing and Cooperatives Director Kinley Tsering said they are working closely with FCB and the private sector to find a market. The director added that a private firm called Farm to Market, based in Samtse, will soon buy 6 metric tons of quinoa from Bartsam. The Department of Agricultural Marketing and Cooperative will also support a one-time transportation from Bartsam to Samtse. Quinoa was brought in the country in 2015 from the South American country of Peru. For Sonam Dargay, Singye Dema, BBS News. The construction of the dry port at Gelephu is on track. Construction work started last year and is expected to be ready by the end of next year. The dry port will have warehouses, load transshipment area, cold storage, dedicated driver dormitory and customs office. The project is carried out in two packages. For now, the first package, which involves site development works, construction of drainage system, boundary wall, entry-exit gates, roads and parking areas, is ongoing. The deadline for the work in the first package is April next year. Based on the current progress, the project manager says they expect to complete the work ahead of the schedule. Physically, we have completed around 60% of the work la. It will be completed ahead of schedule la, as per the progress at site la. But simultaneously, we have started with the package two la, work package two la, which consists of construction of warehouses la. There will be three warehouses for export and import. The estimated cost of the project is 880 million ngultrum, which is funded by the Indian government. It is being constructed on over 26 acres of land near the Gelephu domestic airport. The facility is expected to facilitate cross-border trade through improved cargo handling services and bring economic benefits. For Kamon in Gelephu, this is Kipchu for BBS News. Local leaders in Samdrup Jongkhar want the Department of Surface Transport to speed up the works to take over the management of the Gewog Center GC roads. If not, they want the road maintenance budget increased. The issue was raised during the recent Samdrup Jongkhar Dzongkhag Tshogdu. Currently, Gewog offices in the district are provided 33,000 ngultrum for the upkeep of 1 kilometer of road annually. From 11 gewogs in the district, GC roads of Martsala and Serthi gewogs are at their worst condition. The roads are riddled with potholes and the blacktop has worn off. Without adequate financial and human resources, the gewog offices are finding it difficult to keep the roads in good condition. ད་ལྟོ་རྒེད་འོག་གི་འབད་བའི་སྐབས་ལུ་དང་པ་མི་སྟོབས་ཀྱིས་མ་ལང་། གཉིས་པ་ཟེར་གཉིས་པ་སོང་Gewog offices do not have enough manpower and technical expertise. It's not only the gewogs that are facing a shortage of manpower, but the entire country. However, if we are provided with enough budget, we will somehow manage to maintain the roads. ཨིན་རུང་ཏེ་ང་བཅས་ཀྱིས་མ་དངུལ་ར་གནང་པ་ཅིན་ང་བཅས་འབད་མ་ཚུགས་མི་བྱ་ཟེར་མེན། ད་ལྟོ་གི་གནས་སྟངས་བཟུམ་ཅིག་ར་མ་འོངས་པ་ནང་ཨ་ནེ་སྦེ་ར་ཨིན་པ་ཅིན་ང་བཅས། If the situation stays like this, the roads will keep giving problems to the people. So we think that it will be better if the management of GC roads is taken care of by the Department of Surface Transport, as in the past. ཁོ་ཚུ་གིས་ར་འབག་ཆི་བ་ཅིན་ང་བཅས་ལུ་སྟབས་བདེ་དོ་འོང་ནི་མས་ཟེར་བའི་གི་ང་བཅས་ལུ་དེ་ར་ཨིན་ཟེར་ཞུ་ནི་ལགས། The joint sitting of the third parliament in December last year endorsed the transfer of construction and maintenance of GC roads to the Department of Surface Transport. This is after the Public Accounts Committee of the Parliament recommended the local government lacked the technical competence and resources to construct and maintain GC roads. Meanwhile, Infrastructure and Transport Minister Dorji Tshering said the ministry is currently working on the takeover. While in Samdrup Jongkhar, the Dzongkhag Tshogdu asked the officials of the Department of Surface Transport and the Gewog administrations to work together and follow up on the issue. For Kinley Wangchuk in Samdrup Jongkhar, Devika Pradhan for BBS News. The number of participants in the 16th edition of the Coronation Marathon conducted in Paro has tripled compared to last year. This year, more than 700 runners took part in the event, while last year saw only 200 participants. The event featured five different races, including a full marathon of 42 kilometers for men. The marathon started from the core town. 28-year-old Dawa Zangpo from the Royal Bodyguard completed the full marathon, which is 42 kilometers, in a little over 3 hours. He was the winner of the marathon in 2018 and the runner-up last year. Since I always run, I did not face any difficulty. It is mainly because of training. Meanwhile, 23-year-old Lhamo from Royal Bhutan Army retained her title by completing the 21-kilometer race in women's category in close to 1 hour and 40 minutes. I'm glad that I won this year's marathon. More than that, I met many new friends. I will continue to take part in such marathons in the future. All the participants completed the race. The Coronation Marathon, an annual event on the Bhutan Amateur Athletics Federation's calendar, aims to encourage a healthy lifestyle and foster values of teamwork and integrity among the participants. The federation is exploring the possibility of organizing a half marathon, which is 21 kilometers for South Asian countries. For Namgay Wangchuk in Paro, this is Kipchu for BBS News. Sports. In the Women's National League qualifiers played at the RTC football ground in Thimphu today, Ugyen Academy Women's FC in blue thrashed Bumthang Women's FC 12-0. The next match will be played between Gelephu Women's FC and Thimphu Women's FC at Gelephu tomorrow. Six out of the eight teams taking part in the qualifying round will go through to the Women's National League. At least 288 people were killed and around 900 injured when three trains collided in the Indian state of Odisha yesterday evening. The crash involved a goods train and two passenger trains. Local media say signaling failure was the cause of the catastrophic collision, according to preliminary probe. Prime Minister Narendra Modi visited accident survivors this evening. Meanwhile, Prime Minister Dr. Lotay Tshering offered condolences to the Indian Prime Minister on behalf of the people of Bhutan. According to the BBC, the Coromandel Express, which was moving towards Chennai, came out of the track and hit the wagon of the goods train. Some of its carriages landed on the opposite track, where they were hit by the Bengaluru-Howrah Superfast Express. Many of the victims were buried inside overturned carriages. Some were rescued using cranes, bulldozers, and gas cutters. The rescue operation were carried out by the Indian Railways, the state governments of Odisha and West Bengal. Local civilians also helped the passengers with water and retrieved their luggage. According to the NDTV, almost 50 trains scheduled were cancelled, and about 40 trains changed their routes today. The railways announced compensation for the family of the deceased and the injured, as well as ex gratia from India's Prime Minister's Relief Fund. Odisha declared a day of mourning and cancelled all state celebrations today. Meanwhile, Prime Minister Dr. Lotay Tshering expressed his distress over the incident and extended his condolences to the bereaved families in a Twitter post this morning. Sangay Dema, BBS News. Now, a reminder of the headlines. Country's white-bellied heron count reaches 27. Samdrup Jongkhar local leaders call for quicker takeover of Gewog Center roads. And at least 288 killed in Odisha train crash in India. Now, in the weather forecast from the National Centre for Hydrology and Meteorology, partly to mostly cloudy with light rain towards evening and night hours is expected over the country in the next 3 days. Thunderstorms with lightning are likely in the southern region on Monday and Tuesday. And that's all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Coinciding with the auspicious Dechen Ngazom Lord Buddha's Parinirvana, the Neten Chudu Thondrel and other sacred treasures will be opened for public veneration at Tashichhodzong on 15th day of the fourth month of the Bhutanese calendar from 7 a.m. onwards. Therefore, all devotees are cordially invited to come and receive the blessings. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Bhutan Isuzu Motors informs its valued customers that the earliest special price offer for Isuzu D-Max S Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tsimalhaka and Gedu Hospital. For more details, please log on to www.chukha.gov.bt. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes: Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. No market for third telecom operator for now, according to the Prime Minister. Candidates can now sit for civil service preliminary and main examinations multiple times. And Bhutan comes third in Indian Martial Arts Sansthan Karate Championship, winning seven medals, including a gold. Now the details. The possibility of having a third telecommunications company in the country is not possible. According to the Prime Minister, there isn't room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country, with only Bhutan Telecom and TashiCell providing telecommunication services in the country. Many believe the arrival of a third company would foster healthy competition and lead to improved services. རའི་ཝལ་ཀམ་པི་ཊི་ཤན་ད་རུང་གསརཔ་ཅིག་ཨ་ནི་བཟུམ་སྦེ་འོངམ་ཅིན་ད་དེ་གི་ཐབས་ཤེས་ཅིག་བཏོན་ད་ཌེ་ཊ་གི། If there is a third telecom operator, TashiCell and bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་ཌེ་ཊ་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱི་ཨ་ནི་འབྲུག་ཊེལ་ཀོམ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ལས་ཀི་ལཱསི་ཚུ་ཊེཀ་འབད་འོང་། ཌེ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ཕིལ་འབད་ལགས། But the wait for the arrival of a new telecom operator looks likely to continue for now. Prime Minister Dr. Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructures. Addressing queries, the Prime Minister said adding another telco would not have much benefit to the public. ཐརཌ་པར་ཊི་ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལས། There is no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tsering Dicki for BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they would like to seek the opportunities in their home country, yeah, and make the contribution as well. So this is something I think it's not only the short-term thing. According to the ADB, the immigration trend is a symptom of a stagnant economy, which is a sign that it is essential to create employment opportunities that live up to the aspirations of the Bhutanese youth. Sherab Dorji, BBS News. In a significant move to aid Bhutan's economic recovery and promote growth, the Japan International Cooperation Agency, JICA, has agreed to give a loan of more than 46 million US dollars, or around 3.5 billion ngultrum, to Bhutan. The loan agreement was formally signed recently between Finance Minister Namgyal Tsering and JICA Chief Representative Tomoyuki Yamada. The Official Development Assistance, or ODA loan, is expected to help strengthen the country's fiscal policy, promote green growth with a focus on renewable natural resources, enhance self-reliance, and stabilize the economic situation. So we have been discussed with RGOB about the prior actions to be taken as in policy actions in order to build country more sustainable manner. And actually, we have a variety of sectors to work in, including agriculture, digital sector, as well as infrastructure sectors. So those are prior actions are the conditions of our disbursement. So in coming near future, we are going to see the prior actions are completed by the government of Bhutan. And afterwards, those policy actions are going to be effective. With a fund size of over 50 billion ngultrum, the National Pension and Provident Fund has invested in assets like loans and bonds, term deposits with banks, and real estate, among others. According to the Chief Executive Officer of the NPPF, the organization has invested over 90% of its total fund size. However, the CEO says diversifying NPPF's investment is a challenge given limited investment avenues in the country. The National Pension and Provident Fund is a major non-banking financial institution that manages pension and provident fund schemes of civil servants, employees of state-owned enterprises, corporations, and the armed forces. The NPPF also manage the provident funds of several private companies. The accumulated funds are invested in various assets to increase revenue and ensure the sustainability of the fund. As of June 2022, the NPPF has invested over 20 billion ngultrum in term deposits with banks. A further 18 billion ngultrum is invested in corporate and member loans. The NPPF has also bought over 2 billion ngultrums worth of bonds and has invested almost 2.5 billion ngultrum as equities in 15 companies listed on the Bhutan Stock Index. The NPPF CEO is hopeful that investment avenues in the country will broaden. Whatever fund in the form of contribution we add, the investment ratio vis-a-vis fund འབད་བ་ཅིན not less than 90%. We are fully utilizing whatever we get. We keep a very minimum for the day-to-day transaction གི་ལགས། So otherwise, if we keep it idle, limited investment anyways idle བཞག་པ་ཅིན, then it will affect the return. So that's where the funding deficit གི་བློ་འདི་ཚུ་ཐོནམ་མས་པ་ལགས། The NPPF's income for the 2021 to 2022 financial year dropped by over 650 million ngultrum compared to the previous year. According to the NPPF, the decrease was due to poor economic performance owing to the COVID-19 pandemic and non-declaration of dividends by companies the NPPF has invested in equities. The NPPF received more than 900 million ngultrum in Provident Fund contributions from its members between July and December of last year. Kinzang Lhaden, BBS News. Despite the erstwhile Labour Ministry making it mandatory for all private companies to join the Provident Fund or PF scheme with an authorized financial institution last year, some private employees allege their employers of not having joined the scheme. This is in spite of their companies deducting 5% of their salary for supposed contributions to the scheme. In the last 5 years, authorities registered 110 cases related to non-payment of post-retirement benefits, from which 39 had to be forwarded to the court. Chapter 11 of the Regulation on Working Conditions 2022 states that both the employer and employee should mandatorily participate in a provident fund scheme on completion of the probation period. It also states that the employer and the employee both shall contribute a minimum of 5% of an employee's monthly salary to the staff's PF account. It is a way to retain employees while they earn benefits upon retirement. The Bhutan Insurance Limited, BIL, and the Royal Insurance Corporation of Bhutan, RICB, started the Provident Fund scheme for the private sector in 2010. Later, in 2021, the National Pension and Provident Fund, NPPF, also started the scheme for the private sector. With the introduction of the Private Provident Fund, the employers and the employees were generally benefited. However, some employees were not given the Provident Fund benefits when they left their jobs. Salary basis ཁར་བཏོག་ཅི་དང་མི་སེ་ལ་རི་ཉུང་པོ་ཅིག། Well, it is good that they contributed the deduction to the Provident Fund. The manager deduct it from the salary, but there is no transparency. I heard the PF contribution is deducted from our salary, but when one of my friend left the job and asked for her PF benefit, the manager said he didn't deposit the amount. However, the manager would keep telling us that he's deducting the amount and depositing it to our PF account. The meager amount we get as salary is also lost without any tangible benefit. The RICB and BIL have received several complaints regarding the issue from several private employees. According to a manager with the BIL, once they give the PF benefits to the employers, it is out of their jurisdiction to ask the companies if the amount is handed over to the employee concerned. From our side, we don't delay when releasing the PF benefits. As long as the required documents are complete, we give it to them at the earliest. When we give the refund to the employers, we do not know if they give it to the employees or not. If the employees do not get the refund, It could be because they took an advance or there are some bills to be settled with the company. However, the Labour Protection Division under the Ministry of Industry, Commerce and Employment said that they inspect when employers and employees fail to deposit the monthly PF contributions. After the inspection, the division provides improvement notices to employers if they are found not depositing the monthly contribution. Non-deposit of the Provident Fund contributions by the employees is also liable for penalty. However, employees can complain to the division if the employers do not deposit the contribution. On the other hand, private companies say that when their staff abscond their jobs before their contracts end, it becomes difficult for them to claim the staff's provident fund without their consent. They say the regulation on working conditions mostly favors the employees and there are no provisions where the employer can claim the amount deposited when a staff absconds. Currently, there are around 1,300 active Provident Fund members from the private sector with the NPPF and around 460 with the Bhutan Insurance Limited. Sonam Yuden, BBS News. The Royal Civil Service Commission has announced that candidates can now sit for the civil service preliminary and main examinations multiple times. This is according to a notification the Commission issued on Wednesday. However, candidates must be between 18 to 35 years of age for pre-service candidates to be eligible for the exams. Similarly, in-service candidates should not be older than 45 years. For in-service regular candidates, their position level and seniority will be safeguarded. On the other hand, in-service contract candidates selected through the BCSC will either retain their current position level or be appointed to the entry position level, depending on which option is higher if selected within the same superstructure. The introduction of the ChatGPT around November last year was a game changer around the globe. ChatGPT is an artificial intelligence, AI chatbot technology founded by the company OpenAI, which can write essays, scripts, and poems, and solve computer coding in a human-like way. It can even have conversations and admit mistakes. In this story, our reporter Sonam Yuden explores how ChatGPT is revolutionizing the way students and teachers learn and teach in the country and shaping the future of education. Like most classrooms around the world, AI chatbots have become invaluable tools for teachers like Sonam Chonjor, who incorporates ChatGPT into various aspects of his work. ChatGPT has been part of my professional as well as personal work. I use ChatGPT in lesson planning, in making assessment criteria, in developing presentation outline. I also use it for reviewing personal write-up, developing test questions and worksheet, and sometimes I also use it to learn coding. Students too are benefiting from the integration of ChatGPT in their academic pursuit. When it first came out, it actually amazed me. So when I decided to try it, I was actually flabbergasted by all its properties and advantages. It could answer any question that we wanted, and it could also translate English to Dzongkha, which was the biggest shock to me. I mainly use ChatGPT for academic purposes la, whenever I'm doing research or project works and answering questions such as CBQ, and even when I'm learning programming and working on other co-curricular projects and activities, I use ChatGPT for such purposes la. While the advantages of AI chatbots in the education system are clear, teachers and students alike express concerns about over-reliance and dependency on these technologies. So we need to know how to live with it. Anything more is dangerous. Similar, this AI thing, which is here, it's good that it has come up and then our students are well aware because we can take the most out of it. So what we have to teach in the school, or we need to understand, let our students or children at home know is that how to use it. Some of the downsides that I see while using such chatbots would be that children and even students, adults, whoever use these, will become extremely dependent on these la. Meanwhile, Education Minister J.B. Rai emphasized that AI, including ChatGPT, is a blessing for the education system. However, he stressed the importance of responsible use. ChatGPT has liberated our children in understanding, in learning capability, and also trying to find alternative solutions and views to the same problem. But as I said, now how one use, that's very important. Now, if someone is using for a negative purpose, then it will give a negative guidance, negative result. But if somebody is using for positive purpose, certainly it will give a positive result. The Department of School Education is working towards incorporating AI in the teaching and learning process. According to the department, they have been encouraging teachers to use it for assessment teaching strategies. According to Chatbot Statistic 2023, roughly 1.5 billion people are using ChatGPT across the world. As AI chatbots like ChatGPT are becoming an integral part of education, they hold immense potential to transform teaching and learning. Striking the right balance will shape the future of education. Sonam Yuden for BBS News. 28th May is observed as Menstrual Hygiene Day, an annual awareness day to highlight the importance of good menstrual hygiene management at a global level. Here in the country, in a significant step towards promoting inclusivity and menstrual hygiene management, Red Dot Bhutan, in collaboration with various partners, celebrated the inauguration of eight inclusive water, sanitation and hygiene facilities in the country. At Khurutham Middle Secondary School in Punakha, an inclusive toilet was unveiled, marking this year's Menstrual Hygiene Day. Khuruthang Middle Secondary School is among the eight special education needs SEN schools across the country that has constructed toilets designed to cater to the specific needs of students with disabilities. The inclusive toilet has two separate washrooms for both boys and girls, equipped with essential amenities such as pad disposal bins, soap, sanitary pad boxes, and a user-friendly footpath. Out of 37 SEN schools in the country, seven SEN schools have been facilitated with inclusive toilets with funding from UNICEF. Each inclusive toilet costs around 2.5 million ngultrum. During the event, Red Dot Bhutan also distributed menstrual hygiene kits to students with disabilities and labeled Khuruthang Middle Secondary School's inclusive toilet as the first menstrual hygiene-friendly toilet in the country. We faced numerous challenges while using the general toilets, but now we are overjoyed to have our own dedicated toilet. As students with disabilities, we can support each other without feeling ashamed. Some students ask us to stay away from them, complaining about unpleasant smells during menstruation. They say we smell bad and avoid coming near us. It would be better if we could help each other instead of being avoided. Instead of discriminating against students with disabilities, especially during menstruation, when they are already facing challenges, it is crucial for everyone to provide help and support. Among the attendees was Sonam Zangmo, a caregiver to her younger sister with disabilities. She emphasized the importance of breaking the barriers and normalizing menstruation as a part of everyday life. When menstruation happens unexpectedly, people discriminate and make fun of girls with disabilities for bloodstains on their clothes. Instead of helping, they criticize them. This leads girls with disabilities to avoid going to school during their periods. During the menstruation, some girls choose to stay at home and do not go to school. ད་ཧེ་མ་འབདཝ་ད་ཏེ་ཨ་ཙི་རེ་ང་བཅས་ཏེ་ཐ་ན་ཏེ་ཨ་ལུ་ཚུ་གིས་འབད་དེ་འབད་ཞུ་རུང་ཧ་མ་གོ་བུཚ་ཅིག་གིས་བཙོ་རུང་ད་ཧ་མ་གོ་འབད་ནི་གི། While there might have been some issues in the past regarding the discrimination of girls with disabilities during menstruation due to lack of awareness, we have not received any recent complaints. thanks to advocacy programs. Through various media platforms, people are now more informed and understanding. According to the Health Ministry, access to water and toilet, including sanitary products, is a major concern for rural women and girls with disabilities. Meanwhile, in a statement released to mark the day, the patron of Red Dot Bhutan, Her Royal Highness Princess Euphelma Choden Wangchuck said, while Bhutan has made commendable progress in enhancing sanitation in schools and monastic institutions, it is important to push further and make these facilities accessible to girls and women living with disabilities. The Red Dot Bhutan campaign was initiated in 2014 to raise awareness of issues relating to menstrual hygiene and address challenges related to menstruation faced by girls and women in the country. For Changa Dorji in Punakha, Sonam Pem for BBS News. The country is facing an acute shortage of psychiatrists. Today, there are only three psychiatrists and all of them are stationed at the National Referral Hospital in Thimphu. As a result, patients from other districts are experiencing difficulties in accessing mental health services as they have to travel all the way to Thimphu. The National Referral Hospital witnessed over 3,000 cases of mental health issues last year alone, ranging from mental and behavioral disorders caused by alcohol to depression and anxiety. Dr. Dambar Kumar Nirola, a psychiatrist at the National Referral Hospital, says that the number of cases continues to rise. With no psychiatrists available in regional and district hospitals, the doctors at the National Referral Hospital are burdened with attending to more than 30 patients per day. The situation hampers the provision of quality medical services. Psychiatrists reveal that most cases from other districts are currently being consulted over the phone. We get all the patients from periphery, from as far as Shingkhar Lauri or Merak Sakten and all. We land up seeing a long queue of patients, sometimes to the extent of about 30 to 40 patients in a day. Now, ideally, a psychiatrist should be able to see only about maximum 10 patients. From the projection that we made few years ago, we still need about five to maybe seven psychiatrists in JD alone. And then every regional referral hospital should have minimum of three psychiatrists. When patients and attendants from the districts have to visit the National Referral Hospital, it comes at a huge cost. अब मेरो नानी My child has been sick for 3 years. I took her to Gelephu Hospital, but there was no psychiatrist available. The health staff advised me to go to Thimphu, but financial constraints prevented me from bringing her here. To cover the treatment expenses, I had to sell my cattle. If there was a psychiatrist in Gelephu, it would have reduced our financial burden. यता थिम्पू आउन त निकै हामी खर्च हुने रहेछ। म चाहिँ साम्चीबाट हो। We came from Samtse to access psychiatric services, facing numerous difficulties. There may be others who are unable to visit the hospital due to the distance. It would be beneficial if at least one psychiatrist was available in our district. ठुलो डाक्टर दियो भने राम्रो हुन्छ होला। According to the hospital's records, the highest number of mental health cases last year involved mental and behavioral disorders caused by alcohol and substance abuse, followed by anxiety and depression. The annual health bulletin also reveals increase in the number of mental health cases over the past 5 years. According to the Health Ministry, a new psychiatrist will join the National Referral Hospital soon. For Ugyen Dorji, Tashi Yangden, BBS News. Bhutan has come third in the Indian Martial Arts Sansthan Karate Championship held at Jaipur in Rajasthan. Nine Bhutanese karate athletes took part in the championship, which was played last weekend. Seven members won medals, including a gold, three silver, and three bronze medals. 22-year-old Pasang Tobgay, a police by profession, secured gold in the 81 kg plus category. 25-year-old Pema Dorji, who works in the RBA, won a silver medal in the under 60 kg category. Similarly, 20-year-old Deki Lhazom and 18-year-old Sonam Sangay Choden, both high school graduates, picked up silvers in the under 60 kg and under 55 kg categories, respectively. 25-year-old Pasang Wangchu, a police personnel, secured a bronze medal in the under 81 kg category. Rinchen Jamtsho, who is 22 years of age and is working as an army, also won bronze in the under 60 kgs. And 21-year-old Karma Tandin Pem, who is a high school graduate, won bronze in the women's under 60 class. 150 athletes from Bhutan, India, Bangladesh, Malaysia and Nepal took part in the annual championship. For Karma Samten Wangda, Tashi Yangden, BBS News. That's all for this week. Thank you for watching. Coinciding with the auspicious Dechen Ngazom Lord Buddha's Parinirvana, the Neten Chudu Thondrel and other sacred treasures will be opened for public veneration at Tashi Chezong on 15th day of the fourth month of the Bhutanese calendar from 7 a.m. onwards. Therefore, all devotees are cordially invited to come and receive the blessings. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Bhutan Isuzu Motors informs its valued customers that the earliest special price offer for Isuzu D-Max S Cab High-Ride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tsimalhaka and Gedu Hospital. For more details, please log on to www.chukha.gov.bt. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. In the headlines, country's white-bellied heron count reaches 27. Samdrup Jongkhar local leaders call for quicker takeover of Gewog Central roads. And at least 288 killed in Odisha train crash in India. And now the details. The number of the critically endangered white-bellied herons in the country has bounced back to 27 after 2 years. This is according to the annual population survey 2023 conducted in March this year. Out of the 27 herons, three are juveniles. The number of white-bellied herons had gone down to 22 in 2021 from 27 in 2020. There were 24 as of last year. More than 100 surveyors were deployed across basins of major rivers and other tributaries in the country to conduct the survey. The white-bellied herons are listed as critically endangered since 2008 because of their extremely small and rapidly declining population. There is an estimated population of less than 250 white-bellied herons globally. Bhutan is among the only three countries in the world that host the endangered bird species. Business entities in the country trading with Thailand can now lodge their complaints with the Competition and Consumer Affairs Authority, formerly known as the Office of Consumer Protection, in case of any disputes with their counterparts. The authority signed a Memorandum of Understanding, MOU, with Thailand's Office of Consumer Protection Board in Bangkok on Wednesday. With the signing, consumer grievance redressal is expected to become better. In addition to promoting consumer protection, the MOU will facilitate technical cooperation, information sharing, and knowledge exchange between the two organizations. Thailand is among the top trading partners of Bhutan, with goods worth around 272 million imported last year. The farmers of Bartsham Gewog in Trashigang started growing quinoa over the years because of its good price, but marketing the product has become a challenge for them. In the past, the Food Corporation of Bhutan has been purchasing it, but this year the harvest is still laying in the village unsold. The farmers of Bartsham Gewog harvested quinoa about 5 months ago, and even today, sacks of quinoa remain piled up in their homes. More than 100 farmers grow quinoa in the Gewog. In the last 2 years, they produced more than 20 metric tons of quinoa a year. Most of them sold their yield to the Food Corporation of Bhutan at 90 to 100 ngultrum per kilogram. In a year, farmers earned about 10,000 to 50,000 ngultrum. They said quinoa fetch better price compared to other crops, but the lack of a proper market is a challenge. I had to sow the seeds twice this year, as the first round didn't germinate. Later it was better. I had a tough time with weeding. I've worked hard as I thought the government agencies would collect it. But this year I'm not sure whether they will buy it or not. We can earn more by selling quinoa compared to maize, and the work is much easier compared to growing potato. Without a proper market, I'm not interested, and I cultivated maize this year. This year I kept some quinoa for seed, but without a proper market, I'm in dilemma. My friends are also in confusion as we lack a market. I'm thinking of growing it if there are customers, as we can earn better. But without customers, we become demoralized. According to the Chief Executive Officer of the Food Corporation of Bhutan, Dorjee Tashi, there are limited marketing opportunities for quinoa. The CEO added that in the last 4 years, the corporation bought 70 metric tons of quinoa from eastern districts. But he said they were able to sell only 9 metric tons in the domestic market and export 40 metric tons. However, the CEO said they are exploring market opportunities. The Department of Agricultural Marketing and Cooperatives Director Kinley Tshering said they are working closely with FCB and the private sector to find a market. The director added that a private firm called Farm to Market, based in Samtse, will soon buy 6 metric tons of quinoa from Bartsham. The Department of Agricultural Marketing and Cooperative will also support a one-time transportation from Barsam to Samtse. Quinoa was brought in the country in 2015 from the South American country of Peru. For Sonam Dargay, Singye Dema, BBS News. The construction of the dry port at Gelephu is on track. Construction work started last year and is expected to be ready by the end of next year. The dry port will have warehouses, load transshipment area, cold storage, dedicated driver dormitory and customs office. The project is carried out in two packages. For now, the first package, which involves site development works, construction of drainage system, boundary wall, entry-exit gates, roads and parking areas, is ongoing. The deadline for the work in the first package is April next year. Based on the current progress, the project manager says they expect to complete the work ahead of the schedule. Physically, we have completed around 60% of the work la. It will be completed ahead of schedule la, as per the progress at site la. But simultaneously, we have started with the package two la, work package two la, which consists of construction of warehouses la. There will be three warehouses for export and import. The estimated cost of the project is 880 million ngultrum, which is funded by the Indian government. It is being constructed on over 26 acres of land near the Gelephu domestic airport. The facility is expected to facilitate cross-border trade through improved cargo handling services and bring economic benefits. For Kamon in Gelephu, this is Kipchu for BBS News. Local leaders in Samdrup Jongkhar want the Department of Surface Transport to speed up the works to take over the management of the Gewog Center GC roads. If not, they want the road maintenance budget increased. The issue was raised during the recent Samdrup Jongkhar Dzongkhag Tshogdu. Currently, Gewog offices in the district are provided 33,000 ngultrum for the upkeep of 1 kilometer of road annually. From 11 Gewogs in the district, GC roads of Martsala and Serthi Gewogs are at their worst condition. The roads are riddled with potholes and the blacktop has worn off. Without adequate financial and human resources, the Gewog offices are finding it difficult to keep the roads in good condition. ད་ལྟོ་རྒེད་འོག་གི་འབད་བའི་སྐབས་ལུ་དང་པ་མི་སྟོབས་ཀྱིས་མ་ལང་། གཉིས་པ་ཟེར་གཉིས་པ་སོངམ་ད། Gewog offices do not have enough manpower and technical expertise. It's not only the Gewogs that are facing a shortage of manpower, but the entire country. However, if we are provided with enough budget, we will somehow manage to maintain the roads. ཨིན་རུང་ཏེ་ང་བཅས་ཀྱིས་མ་དངུལ་ར་གནང་པ་ཅིན་ང་བཅས་འབད་མ་ཚུགས་མི་བྱ་ཟེར་མེན། ད་ལྟོ་གི་གནས་སྟངས་བཟུམ་ཅིག་ར་མ་འོངས་པ་ནང་ཨ་ནེ་སྦེ་ར་ཨིན་པ་ཅིན་ང་བཅས། If the situation stays like this, the roads will keep giving problems to the people. So we think that it will be better if the management of GC roads is taken care of by the Department of Surface Transport, as in the past. ཁོ་ཚུ་གིས་ར་འབད་ཆི་བ་ཅིན་ང་བཅས་ལུ་སྟབས་བདེ་དོ་འོང་ནི་མས་ཟེར་བའི་གི་ང་བཅས་ལུ་དེ་ར་ཨིན་ཟེར་ཞུ་ནི་ལགས། The joint sitting of the Third Parliament in December last year endorsed the transfer of construction and maintenance of GC roads to the Department of Surface Transport. This is after the Public Accounts Committee of the Parliament recommended the local government lacked the technical competence and resources to construct and maintain GC roads. Meanwhile, Infrastructure and Transport Minister Dorji Tshering said the ministry is currently working on the takeover. While in Samdrup Jongkhar, the Dzongkhag Tshogdu asked the officials of the Department of Surface Transport and the Gewog administrations to work together and follow up on the issue. For Kinley Wangchuk in Samdrup Jongkhar, Devika Pradhan for BBS News. The number of participants in the 16th edition of the Coronation Marathon conducted in Paro has tripled compared to last year. This year, more than 700 runners took part in the event, while last year saw only 200 participants. The event featured five different races, including a full marathon of 42 kilometers for men. The marathon started from the core town. 28-year-old Dawa Zangpo from the Royal Bodyguard completed the full marathon, which is 42 kilometers, in a little over 3 hours. He was the winner of the marathon in 2018 and the runner-up last year. Since I always run, I did not face any difficulty. It is mainly because of training. Meanwhile, 23-year-old Lhamo from Royal Bhutan Army retained her title by completing the 21-kilometer race in women's category in close to 1 hour and 40 minutes. I'm glad that I won this year's marathon. More than that, I met many new friends. I will continue to take part in such marathons in the future. All the participants completed the race. The Coronation Marathon, an annual event on the Bhutan Amateur Athletics Federation's calendar, aims to encourage a healthy lifestyle and foster values of teamwork and integrity among the participants. The federation is exploring the possibility of organizing a half marathon, which is 21 kilometers, for South Asian countries. For Namgay Wangchuk in Paro, this is Kipchu for BBS News. Sports. In the Women's National League qualifiers played at the RTC football ground in Thimphu today, Ugyen Academy Women's FC in blue thrashed Bumthang Women's FC 12-0. The next match will be played between Gelephu Women's FC and Thimphu Women's FC at Gelephu tomorrow. Six out of the eight teams taking part in the qualifying round will go through to the Women's National League. At least 288 people were killed and around 900 injured when three trains collided in the Indian state of Odisha yesterday evening. The crash involved a goods train and two passenger trains. Local media say signaling failure was the cause of the catastrophic collision, according to preliminary probe. Prime Minister Narendra Modi visited accident survivors this evening. Meanwhile, Prime Minister Dr. Lotay Tshering offered condolences to the Indian Prime Minister on behalf of the people of Bhutan. According to the BBC, the Coromandel Express, which was moving towards Chennai, came out of the track and hit the wagon of the goods train. Some of its carriages landed on the opposite track, where they were hit by the Bengaluru-Howrah Superfast Express. Many of the victims were buried inside overturned carriages. Some were rescued using cranes, bulldozers, and gas cutters. The rescue operation were carried out by the Indian Railways, the state governments of Odisha and West Bengal. Local civilians also helped the passengers with water and retrieved their luggage. According to the NDTV, almost 50 trains scheduled were cancelled, and about 40 trains changed their routes today. The railways announced compensation for the family of the deceased and the injured, as well as ex gratia from India's Prime Minister's Relief Fund. Odisha declared a day of mourning and cancelled all state celebrations today. Meanwhile, Prime Minister Dr. Lotay Tshering expressed his distress over the incident and extended his condolences to the bereaved families in a Twitter post this morning. Sangay Dema, BBS News. Now, a reminder of the headlines. Country's white-bellied heron count reaches 27. Samdrup Jongkhar local leaders call for quicker takeover of Gewog Center roads. And at least 288 killed in Odisha train crash in India. Now, in the weather forecast from the National Centre for Hydrology and Meteorology, partly to mostly cloudy with light rain towards evening and night hours is expected over the country in the next 3 days. Thunderstorms with lightning are likely in the southern region on Monday and Tuesday. And that's all from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Coinciding with the auspicious Dechen Ngazom Lord Buddha's Parinirvana, the Neten Chudru Thondrel and other sacred treasures will be opened for public veneration at Tashichhodzong on 15th day of the fourth month of the Bhutanese calendar from 7 a.m. onwards. Therefore, all devotees are cordially invited to come and receive the blessings. The Paro College of Education invites sealed bids from the eligible Bhutanese bidders for the supply of office stationery and ICT equipment, hardware and electrical items, groceries, meat and vegetable items for student mess. The tender documents must be submitted within 16th of June 2023 before 12 noon, and it will be opened on the same day at 3 p.m. For clarification, please contact the store in charge at 08272263 during the office hours. The Technical Training Institute in Khuruthang invites sealed tender from the eligible suppliers for the supply of training materials and tools and equipment items for the financial year 2023 to 2024. Tender documents can be downloaded from www.ttikhuruthang.bt. The tender documents must be submitted within 5th of July 2023 before 11 a.m. and it will be opened on the same day at 11:30 a.m. For details, please call 584514 or 584124. The Bhutan Broadcasting Service would like to inform that the written test for the post of TV producer Dzongkha will be held on 10th of June 2023, Saturday. Name list of the shortlisted candidates are uploaded in our website, and the shortlisted applicants are requested to report to BBS head office, Chubachu, at 9 a.m. The Bhutan Power Corporation Limited notifies that due to stringing works of new 220 kV Chukha-Jamji transmission line at Dawakha in Paro, there will be power supply interruption at Isukha and Gensakha area under Dogar Gewog, Paro Dzongkhag on 5th of June 2023 from 8:30 a.m. to 6 p.m. However, BPC will try to normalize the supply at the earliest possible. They regret for inconvenience caused. The Bhutan Isuzu Motors informs its valued customers that the earliest special price offer for Isuzu D-Max S Cab Hayride at Ngultrum 1,197,916 has been extended till 30th of June on popular demand. However, limited stock of around 30 units is left, and those interested may wish to prepone their purchase lest stock runs out. For bookings, please call 17884057 or 17980569 or email at bhutanisuzu@gmail.com. The Dzongkhag administration in Chukha invites bids from eligible Bhutanese suppliers for the supply of patient diet and catering service at Tsima Lhakhang and Gedu Hospital. For more details, please log on to www.chukha.gov.bt. With the auspicious fourth month of Bhutanese calendar, the treasures of Terchen Pema Lingpa will be opened for public veneration from 4th till 28th of June 2023 at Khenchusum Lhakhang in Bumthang. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes: Number 1, improved playful interactions between primary caregivers and their children. Number 2, improved practice among the workforce to promote playful interactions between primary caregivers and their children. And number 3, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhaden. Our top stories this week. No market for third telecom operator for now, according to the Prime Minister. Candidates can now sit for civil service preliminary and main examinations multiple times. And Bhutan comes third in Indian Martial Arts Sansthan Karate Championship, winning seven medals, including a gold. Now the details. The possibility of having a third telecommunications company in the country is not possible. According to the Prime Minister, there isn't room for another telecom operator in the Bhutanese market right now. The Prime Minister shared this during a recent meeting with some members of the private sector in the capital. Mobile and internet connectivity continues to be a headache for Bhutanese citizens across the country, with only Bhutan Telecom and TashiCell providing telecommunication services in the country. Many believe the arrival of a third company would foster healthy competition and lead to improved services. རའི་ཝལ་ཀམ་པི་ཊི་ཤཱན་ད་རུང་གསརཔ་ཅིག་ཨ་ནི་བཟུམ་སྦེ་འོང་པ་ཅིན་ད་འདི་གིས་ཐབས་ཤེས་ཅིག་བཏོན་ད་དྲག་དྲག་གི། If there is a third telecom operator, TashiCell and Bmobile will have competitions. That might help decrease the data charge since the telecom operators will have to compete for customers. ཐབས་ཤེས་ཅིག་བཏོན་སྦེ་ད་ཨ་ཙི་ཡུན་རིངམོ་སྦེ་ད་ཌ་ཊ་འདི་ཨ་ཙི་མི་ནི་མམ་ལེསི་ཨ་ནི་གཏོང་ནི་སྦེ་བཞག་ནི་ཟེར་ད། ང་བཅས་ཀྱིས་ཨ་ནི་འབྲུག་རྒྱལ་ཁབ་ནང་འབད་བ་ཅིན་ལགས། Being a student, I need data for online classes and assignments. The 99 data isn't sufficient for me at all. I think the government should do something about it. ཡུསི་འབད་དོ་ལགས། ང་བཅས་ཨོན་ལའིན་ཚུ་ནང་ལས་ཨ་ནི་ཀི་ལཱསི་ཚུ་ཊེཀ་འབད་འོང་། ཌ་ཊ་གི་ཨ་ཙི་ཙི་རེཊ་འདི་ཚུ་ཧའི། I don't know why the data charges are so high. Right now, my child is not even in school, and still my expenses on mobile data is high. I can't imagine the data expenses when my child starts going to school. ཨ་ཙི་ཧའི་ར་འགྱོ་འགྱོཝ་བཟུམ་སྦེ་ར་ཕིལ་འབད་ཡི་ལགས། But the wait for the arrival of a new telecom operator looks likely to continue for now. Prime Minister Doctor Lotay Tshering says accommodating another telecom company would require additional infrastructure while straining the existing ones and disrupt the current balance achieved by the existing operators. Third party འདི་གིས། When we discussed about whether we should entertain a third telecom operator, everyone, experts, bureaucrats, and the cabinet agreed that opening up a third telecom operator could be disruptive. We discussed that if one of the existing operator does not get the license and a new operator does, the costs would go up. Everyone raised concerns about what would happen to the existing infrastructures. Addressing queries, the Prime Minister said adding another telco would not have much benefit to the public. ཐརཌ་པར་ཊི་ཅིག་ཡོད་པ་ཅིན་ཀོན་ཌི་ཤཱན་ཅིག་ལས། There is no room for a third telecom operator for 681,000 Bhutanese. To divide the profit margin of the current market among three operators would not benefit the public much. གནམ་མེད་ས་མེད་ཅིག་ཨ་ནི་མིན་ནུག་ལགས། As of December of 2021, there were more than 750,000 internet users and almost 780,000 mobile users in the country. For Karma Samten Wangda, Tsering Deki for BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they will.